སོ་ནམ་ཅིག་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་ཐིམ་ཕུག་འབྲུག་གི་རྒྱང་བསྒྲགས་ཞུ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་དང་པ་ར་ད་ལྟོ་རྒྱས་པའི་བརྟན་བཞུགས་འདི་ཕུལ་ཡི་ལགས། འཕྲོ་མཐུད་དེ་གི་སྦེ་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་ཕུལ། དེ་ལས་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཏེ་ད་རུང་ཡང་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ལགས། དང་པ་ར་གནས་ཚུལ་ཞུ་གེ་ལགས། གནས་ཚུལ་ཞུ་གེ། ཨེལ་ནི་ནོ་ཟེར་མི་འདི་རྒྱ་མཚོ་དྲོད་བཏང་མི་གི་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིནམ་ད་ཏེ་དེ་ལས་བརྟེན་ཏེ་སྦེ་འཛམ་གླིང་རྒྱལ་ཁབ་ཚུ་ནང་གི་གནམ་གཤིས་འགྱུར་དོ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་འབྲུག་གཞུང་གིས་འབད་རུང་རྒྱལ་ཡོངས་ཀྱི་གནས་ཚད་ཁར་ལུ་གནམ་གཤིས་སྔོན་འགོག་གི་ཐབས་ལམ་ཚུ་སྟོན་པའི་བསྒང་ར་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་ཨེལ་ནི་ནོ་ཟེར་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིན་མི་རྒྱ་མཚོའི་ཁ་འདི་དྲོད་བཏང་མི་ལས་བརྟེན་འཛམ་གླིང་གི་རྒྱལ་ཁབ་ཁག་ཚུ་ནང་སྤྱི་ཟླ་11པ་དང་12པའི་ནང་གནོད་སྐྱོན་གྱི་བྱེམ་ཕོག་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འབྲུག་ལུ་འབད་བ་ཅིན་དེ་ལས་བརྟེན་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་ནི་དེ་བཟུམ་སྦེ་ར་ཐོན་ཤུགས་མར་ཕབ་འགྱོ་ནི་དང་ཆུའི་རྐ་འདི་ཚུ་སྐམ་འགྱོ་ནི་དེ་ལས་ནགས་ཚལ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་ཡོདཔ་སྦེ་ཨིན་མས། དེ་འབད་ནི་དེ་གིས་སོ་ནམ་གྱི་ལས་སྡེ་འདི་ཐོ་སྦོམ་སྦེ་ར་ཕོག་ནི་བཟུམ་ཅིག་ཡོདཔ་ལས་སོ་ནམ་ལས་ཁུངས་ཀྱིས་ཆུ་བསག་ནི་དང་གནམ་གཤིས་བཟོད་བསྲན་གྱི་ཐབས་ལམ་ཚུ་བསྟེན་དགོ་པའི་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་བློན་ཆེན་གྱིས་དབུ་གཙོས་ཏེ་ལྷན་ཁག་དང་ལས་སྡེ་ཚུ་ནང་ལས་འཐུས་མི་ཚུ་བརྩིས་ཏེ་སུ་པར་ཨེལ་ནི་ནོ་ལས་བྱེད་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག། གཅིག་འདི་ཞིང་ཆུ་གི་དཀའ་ངལ་ཐོན་ནི་ཨིན་པས། གཅིག་འདི་འཐུང་ཆུ་གི་དཀའ་ངལ་ཡང་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ཏེ་དང་པ་ཞིང་ཆུ་གི་རྐ་འདི་ཚུ་ག་དེ་སྦེ་འབད་ནི་ཨིན་ན། དེ་ལས་ང་བཅས་ར་གི་འཐུང་ཆུ་གི་འབདཝ་ད་ལུ་ད་འབྲེལ་བ་ཡོད་པའི་གི་འབདཝ་ད་ལུ་ཏེ་ད་མ་གཞི་རྟེན་མཁོ་ཆས་ཀྱི་ཏེ་དེ་ནང་གི་ནང་ལུ་འགན་ཁུར་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞི་རྟེན་མཁོ་ཆས་ཀྱི་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་རྫོང་ཁག་20ནང་ལུ་ཏེ་ད་དཔེ་འབད་བ་ཅིན་ང་བཅས་ཀྱི་འཐུང་ཆུ་བཀྲམ་སྤེལ་འབད་ནི་གི་དོན་ལུ་ཏེ་ཨ་ནི་ཆུ་འདི་ཚུ་ཏེ་སྣུམ་འཁོར་ནང་བཙུགས་ཏེ་སྦེ་ག་དེ་སྦེ་བསྐྱལ་ཐབས་ཡོད་ག། ལགས། ཆུ་འབག་ནི་གི་སྣུམ་འཁོར་ག་དེམ་ཅིག་ཡོད་ག། དེ་ལས་ད་ང་བཅས་ར་གི་ད་སིན་ཊེགསི་ཟེར་སླབ་མི་ཨ་ནི་འདི་ཚུ་ཉོ་དགོ་པ་ཅིན་ག་དེམ་ཅིག་འགྱོ་ནི་ཨིན་ན་ཟེར། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་གནས་སྟངས་ཚུ་གི་ཐད་ཁར་དུས་རྒྱུན་ལྟ་རྟོག་འབད་དོ་ཡོདཔ་ད་གཞུང་འབྲེལ་གྱི་དུས་མཐུན་སྙན་ཞུ་ཚུ་ཡང་གསལ་སྟོན་འབད་དེ་ར་བཞག་ནི་ཨིནམ་ལས་མི་མང་གི་ཁ་ཐུག་ལས་ར་འབད་རུང་གཞུང་འབྲེལ་གྱི་སྙན་ཞུ་དང་གསལ་བསྒྲགས་ཚུ་ལུ་ཆ་གནས་མཛད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁེག་ཚུ་འདི་ཨ་ཙི་ཅིག་ཧ་ལམ་སྔོན་མ་567ཡོད་པའི་གི་ནང་ལས་ད་ལྟོ་གི་620དེ་ཅིག་ཡར་སོང་ནུག་ལགས། ཨ་ནི་འབདཝ་ད་ལུ་ད་ལྟོ་འདི་ང་བཅས་ཀྱི་ཏེ་རྐྱེན་ངན་སྦོམ་འབྱུང་སྲིད་མི་འདི་གི་ཐོར་ཐོར་མི་ར་ཨིན་པས། ཨིན་རུང་ར་ང་བཅས་ཀྱི་མཚོ་འདི་ལེ་ཤ་ཡོད་པའི་སྒང་ལས་ཏེ་དྲོད་ཚད་ཀྱི་ཡར་ཙམ་འགྱོ་བ་ཅིན་ཏེ་ཆུ་རུད་འདྲཝ་ཏེ་གློབ་སོགས་ག་ཏེ་ལས་ཐོན་འོང་ཨ་ཙི་ཅིག་སླབ་མི་ཤེས་པས། ཏེ་གཞུང་གིས་བཀོད་མི་ནང་གནད་དོན་འདི་དང་འབྲེལ་བའི་རྐྱེན་འདི་ཚུ་མར་ཕབ་འབད་ནི་དང་གྲ་སྒྲིག་གི་ཐབས་ལམ་ཚུ་བཏོན་ནིའི་དོན་ལས་ལྷན་ཁག་དང་འབྲེལ་ཡོད་ལས་སྡེ་ག་ར་མཉམ་འབྲེལ་གྱི་ཐོག་ལས་ལཱ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་མ་ཚ་ལ་རྒེད་འོག་གཡང་རྩེ་སྤམ་གྱི་མི་སེར་ཚུ་གནམ་ས་ཁམས་རྡོ་ཁམས་ཀྱི་དུས་ཚོད་ཁར་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པར་ཚ་གྱང་ལངམ་ལངམ་ས་ར་སྡོད་དགོཔ་ཐོན་ནུག། ཨིན་རུང་ད་རེས་མཐའ་ཟུར་གྱི་གཡུས་ཚན་འདི་ནང་ལུ་འཐུང་ཆུ་གི་ལས་འགུལ་གསརཔ་ཅིག་མཇུག་བསྡུ་སྟེ་ཡོདཔ་ལས་བརྟེན་ད་ལས་ཕར་འཐུང་ཆུ་མ་ཆད་པར་ཐོབ་ཚུགས་ནི་མས་ཟེར་ཨིན་མས། གཡང་རྩེ་སྤམ་གྱི་ཁྱིམ་གུང་པ་10དེ་ཅིག་སྤྱི་ལོ་2004ལས་འཐུང་ཆུ་མཚོ་གླིང་ཁ་མི་སྡེ་ལྷ་ཁང་གི་ཆུའི་རྐ་ནང་ལས་བགོ་བཤའ་རྐྱབ་སྟེ་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལེ་ཤ་ཅིག་གི་རིང་གནམ་སྐམ་པའི་དུས་ཚོད་ཁར་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་ཡོདཔ་སྦེ་བཤད་ཅི། ཏེ་དཀའ་ངལ་སེལ་ནི་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་བློ་གཏད་ཚུགས་པའི་འཐུང་ཆུ་གསརཔ་ཅིག་བཏོན་ཡོདཔ་ཨིན་མས། ཧེ་མ་ང་བཅས་ལུ་འཐུང་ཆུ་ལངམ་སྦེ་མེད། ཨིན་རུང་ད་རེས་རྒེད་འོག་གིས་འཐུང་ཆུ་གསརཔ་ཅིག་བཏོན་མི་དེ་གིས་སོ་ནམ་ཞིང་ལཱ་འབད་ནི་ལུ་ཡང་ཕན་ཐོགས་ཚུགས་ནི་མས། ཧེ་མའི་འཐུང་ཆུ་འདི་ལང་མ་ཚུགསཔ་ལས་ང་བཅས་ཀྱིས་གཞུང་ལུ་འཐུང་ཆུ་གསརཔ་ཅིག་བཏོན་དགོ་པའི་ཞུ་བ་ཕུལ་ཡི། ཏེ་གཞུང་གི་ཁ་ཐུག་ལས་ཡང་ རྒྱབ་སྐྱོར་མ་བཏུབ་བཏུབ་སྦེ་མཛད་དེ་ད་ལས་ཕར་འཐུང་ཆུ་གསརཔ་བཏོན་མི་འདི་གིས་ང་བཅས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། འཐུང་ཆུ་གསརཔ་བཏོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ང་བཅས་ཚུ་འཐུང་ཆུ་ལངམ་སྦེ་མེད་པར་ཡུན་རིངམོ་སྦེ་ར་སྡོད་དགོཔ་ཐོན་ཡི། ད་འཐུང་ཆུ་གསརཔ་ལྷོད་དེ་གནམ་མེད་ས་མེད་སེམས་དགའ་ཡི། ཏེ་འཐུང་ཆུའི་ལས་འགུལ་འདི་ནང་ཆུ་དུང་ཀི་ལོ་མི་ཊར་3་དེ་ཅིག་དང་ཆུ་ལི་ཊར་6000་ཤོང་པའི་ཆུ་མཛོད་ཅིག་བཙུགས་ཡོདཔ་ད་དེ་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་གསུམ་འགྲོ་སོང་བཏང་ནུག། འཐུང་ཆུའི་ལས་འགུལ་འདི་ཡང་ཟླཝ་གཉིས་ནང་མཇུག་བསྡུ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དང་གཙང་སྦྲ་འཕྲོད་བསྟེན་གྱི་སྙན་ཞུ་2025ཅན་མ་དང་འཁྲིལ་བ་ཅིན་འཐུང་ཆུ་འདི་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་ཚག་བདུན་ཙམ་ཅིག་མ་གཏོགས་ཧ་ལམ་ག་ར་ལུ་ཁྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཟའ་ཕུརཔ་གི་ཚེ་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་དར་དཀར་ན་ལས་སྐྱེས་ལོ་28ལང་མི་ཕོ་རྒས་གཅིག་གིས་སྐྱེས་ལོ་14ལང་མི་བུམོ་གཅིག་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་9དང་ཟླཝ་3བཀལ་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་ཕོ་རྒས་དེ་གིས་ཉམས་རྒུདཔ་དེ་ལུ་ཟླཝ་3གྱི་ནང་འཁོད་རྒུད་འཐུས་དངུལ་ཀྲམ་67500སྤྲོད་དགོ་པའི་གི་འཁྲུན་ཆོད་ཡང་གནང་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་བྱ་ངན་དེ་སྤྱི་ལོ་2023ལུ་རྩི་རང་མཚོ་གླིང་ཁ་རྒེད་འོག་ནང་ལུ་བྱུང་ནུག་ཟེར་ཨིནམ་ད་ཉེས་ཅན་ཕོ་རྒས་དེ་ཉམས་རྒུདཔ་དེ་གི་སྤུན་ཆ་ཨིནམ་སྦེ་བཀོད་ནུག། བྱ་ངན་དེ་བྱུང་ཚར་བའི་གི་ཤུལ་ལུ་ཉེས་ཅན་ཕོ་རྒས་དེ་ན་ཧིང་སྤྱི་ཟླ་9པའི་གི་ནང་ལུ་བཟུང་ཡོདཔ་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐྱེས་ལོ་12ཡན་ཆད་ལུ་དབང་བཙོང་འདོད་སྤྱོད་འབད་བ་ཅིན་ཏེ་བཙོན་ཁྲིམས་ལོ་9དང་15གི་བར་ན་ལུ་ཕོག་ནི་ཨིནམ་སྦེ་བཀོད་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་ཡང་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་6པའི་གི་ཚེས་5གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རི་ནི་རྩི་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ལྷ་སྲུང་གསོལ་ནི་དང་དེ་བཟུམ་སྦེ་གཉེན་རྐྱབ་ནི་དགའ་སྟོན་རྟེན་འབྲེལ་འབད་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་6པའི་གི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རི་ནི་རྩི་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནམ་ཕོགཔ་ལས་བརྟེན་སྒྲིབ་བཅོས་མཛད་དགོཔ་འདི་ཁག་ཆེ་བའི་གི་ཁར་ཁང་བཟང་རབ་གནས་འབད་ནི་དང་ལྷ་སྲུང་གསོལ་ནི་དར་འཕྱར་ནི་དང་མནའམ་གཏོང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་ཚུ་གཟིགས་གནང་ལགས། སྐུ་གཟུགས་བཟང་པོ་ལགས། འབྲུག་གི་བཙག་འཐུའི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་བ་ཅིན་ས་གནས་གཞུང་གི་བཙག་འཐུ་ནང་ཁྲོམ་དཔོན་གྱི་གོ་གནས་མ་བརྩི་བར་གཞན་གོ་གནས་ཚུའི་དོན་ལུ་དོ་འགྲན་འབད་མི་འདེམས་ངོ་ཚུ་གི་ཤེས་ཚད་འདི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་འདི་དགོཔ་སྦེ་ཨིནམ་ལས་ད་ལྟོ་ཚུན་ཚོད་འབད་རུང་དེ་ལུ་ར་གནས་ཏེ་ཆོས་འབྱོར་ཚུ་ཡང་འགོ་འདྲེན་འཐབ་ལག་ཁྱེར་ཚུ་ཡང་གནང་སྟེ་ཡོད། ཨིན་རུང་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་དུས་ཀྱི་འགྱུར་བ་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཧེ་མ་ལས་ལྷག་པའི་འགན་ཁུར་ཡོད་པའི་ཁར་ཉིན་ལྟར་གྱི་ལཱ་མང་ཤོས་ཅིག་བརྡ་དོན་བརྒྱུད་འབྲེལ་ལག་ལེན་ཐོག་འབད་དགོ་པའི་དུས་ཚོད་ལུ་ལྷོདཔ་ལས་འགོ་ཁྲིདཔ་ཚུ་ལུ་ལཱ་འགན་དང་བསྟུན་པའི་རིག་རྩལ་ཚུ་ཡང་དགོཔ་ཁག་ཆེ་བའི་དུས་ཚོད་ལུ་ལྷོད་ཅི། དེ་འབདཝ་ལས་ད་ལས་ཕར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་འབྱོར་འདི་ཡང་དུམ་གྲ་ཅིག་འགྱུར་བ་འབད་དེ་གནས་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན། གནས་རིམ་དང་པ་འབད་བ་ཅིན་རྒཔོ་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཀྱི་དོན་ལས་ཨིན་ཞུ་ནི། ཏེ་གནས་རིམ་གཉིས་པ་འབད་བ་ཅིན་སྤྱི་འོག་དང་ཁྲོམ་སྡེ་ཚོགས་པ་ཚུ་གི་དོན་ལས་ཨིན་ཞུ་ནི་ལགས། ཏེ་གནས་རིམ་ཁག་གཉིས་སྦེ་བཟོ་དགོ་མི་དོན་དག་གཙོ་བོ་ར་ལཱ་འབད་རུང་འགན་ཁུར་འབད་རུང་ཏེ་མི་འདྲ་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ཏེ་ཆོས་འབྱོར་འདི་གནས་རིམ་གཉིས་སྦེ་བཟོ་མི་དོན་དག་གཙོ་བོ་ར་འདི་ཨིན་ཞུ་ནི། ཧེ་མ་ལས་ལག་ཁྱེར་ཡོད་མི་འབད་བ་ཅིན་ཚོགས་པ་གི་གོ་གནས་ནང་དོ་འགྲན་འབད་དགོ་པ་ཅིན་ཆོས་རྒྱུགས་གསརཔ་ཕུལ་མི་དགོ་ཞུ་ནི། གལ་སྲིད་རྒཔོ་དམངས་མི་ཏེ་ཁྲོམ་སྡེ་ངོ་ཚབ་ཀྱི་གོ་གནས་ནང་དོ་འགྲན་འབད་ནི་གི་དང་འདོད་ཡོད་པ་ཅིན་ཏེ་ཆོས་རྒྱུགས་འདི་ངེས་པར་དུ་ཕུལ་དགོ་ཞུ་ནི་ལགས། ཁ་ཙ་དབྱིན་ཟླ་བདུན་པའི་གི་ཚེས་17གི་ཚེ་ལུ་ང་བཅས་ནཱ་ལྷན་ཚོགས་ཀྱི་ནང་ལས་ནངས་པ་གནངས་ཚེ་གི་མཆོང་རྒྱུག་གི་དོན་ལུ་ཐོ་བཀོད་འབད་དགོཔ་གི་སྐོར་ལས་ཏེ་ང་བཅས་ནཱ་ལས་གསལ་བསྒྲགས་ཅིག་ཕུལ་ཏེ་ཡོད་ལགས། ཏེ་ཨ་ནི་གསལ་བསྒྲགས་དང་གཅིག་ཁར་འཁྲིལཝ་ད་ལུ་ཏེ་ཐོ་བཀོད་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་བཙག་འཐུ་གི་ཡོངས་འབྲེལ་འཆར་སྒོ་ནང་ལུ་ཏེ་FLT སིསི་ཊེམ་ཟེར་ཅིག་ཡོད་ལགས། ད་ཨ་ནི་ནང་ལུ་སྟབས་བདེ་ཏོག་ཏོ་སྦེ་ཐོ་བཀོད་འབད་ཚུགསཔ་ཟེར་ཞུ་ནི་ཨིན་ལགས། ཏེ་མཆོང་རྒྱུག་ས་གོ་འདི་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལུ་ཏེ་རྒྱལ་ཡོངས་ཚོགས་འདུ་གི་འདེམས་ཁོངས་47ག་ར་ནང་ལུ་ཏེ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ཨིན་ལགས། ད་མཆོང་རྒྱུག་འདི་ནམ་སྨོ་ཟེར་བ་ཅིན་ཏེ་དབྱིན་ཟླ་དགུ་པའི་གི་ཚེས་1ལས་ཚེས་4ཚུན་ཚོད་ཨ་ནི་སྦེ་བཀོད་དེ་ཡོད་ལགས། ཐོ་བཀོད་ཀྱི་གོ་སྐབས་འདི་ནམ་ལུ་མཇུག་བསྡུཝ་སྨོ་ཟེར་བ་ཅིན་ཏེ་དབྱིན་ཟླ་བརྒྱད་པའི་གི་ཚེས་10འགོ་བདའ་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཡུན་མ་རིངམ་ཏེ་ད་རེས་ནངས་པ་ར་ཐོ་བཀོད་མཛད་གནང་ཟེར་ཞུ་གེ་ལགས། མཆོང་རྒྱུག་གི་བཀོད་རིས་བསྒྱུར་བཅོས་འབད་དགོ་པའི་གི་དམིགས་ཡུལ་གཙོ་བོ་ར་ས་གནས་ཁག་མི་སྡེ་འགོ་ཁྲིདཔ་ཚུ་གིས་མི་སེར་གྱི་ངོ་ཚབ་རྐྱངམ་ཅིག་འབད་ནི་མེན་པར་འཕྲལ་ཕུགས་གཉིས་ཀྱི་མཐའ་དོན་ཚུ་གཟིགས་ཏེ་ཕན་ནུས་ཅན་དང་དེང་སང་གི་དུས་དང་མཐུན་པའི་ཞབས་ཏོག་སྤྲོད་ཚུགས་པའི་ཁེ་ཕན་ལུ་དམིགས་ཏེ་ཨིནམ་ལས་དང་འདོད་ཅན་གྱི་འདེམས་ངོ་ཚུ་ཡང་མཆོང་རྒྱུག་ཕུལ་ནིའི་དོན་ལུ་གྲ་སྒྲིག་ཚུགསཔ་སྦེ་གདོང་ཁར་ཡང་ག་དེ་མང་མང་ཐོན་འོང་མནོ་བའི་རེ་བ་བསྐྱེད་དོ། དེ་འབདཝ་ལས་འགྱུར་བ་འདི་གིས་མི་སྡེ་ནང་ལུ་སྔར་ལས་ལྷག་པའི་ཕན་ཐོགས་འོང་མནོ་བའི་རེ་བ་དང་སྨོན་ལམ་ཡོད། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་178པའི་དགོངས་དོན་དང་འཁྲིལ་རྒྱལ་ཁབ་ནང་གི་རྒེད་འོག་ག་ར་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་1ལུ་འབྲི་རྒྱུགས་འགོ་འདྲེན་འཐབ་ནི་དང་སྤྱི་ཟླ་དགུ་པའི་སྤྱི་ཚེས་2ལས་4ཚུན་འབད་བ་ཅིན་ངག་ཐོག་ཆོས་རྒྱུགས་འགོ་འདྲེན་འཐབ་ནི་ཟེར་ཨིན་མས། ཆོས་རྒྱུགས་འདི་གི་དོན་ལུ་ཐོ་བཀོད་འདི་སྤྱི་ཟླ་བརྒྱད་པའི་སྤྱི་ཚེས་10ཕྱི་རུ་ཆུ་ཚོད་5ཚུན་འབད་ཚུགས་ནི་ཨིན་མས། དེ་འབདཝ་ལས་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་མ་བརྩི་བར་གཞན་རྫོང་ཁག་21གི་རྒེད་འོག་ཚུ་དང་རྫོང་ཁག་ཁྲོམ་སྡེའི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་སྤྱི་ལོ་2027 ས་གནས་གཞུང་གི་བཙག་འཐུའི་ནང་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་དང་རྒེད་འོག་དང་ཁྲོམ་སྡེ་ཚོགས་པའི་གོ་གནས་ལུ་དོ་འགྲན་འབད་ནི་གི་དང་འདོད་ཡོད་མི་ཚུ་གིས་ཆོས་རྒྱུགས་ཀྱི་དོན་ལུ་སྤྱི་ཟླ་བརྒྱད་པའི་སྤྱི་ཚེས་10ཕྱི་རུ་ཆུ་ཚོད་5གི་ནང་འཁོད་https://tinyurl.com/flt-registration-lg2026འབྲེལ་མཐུད་དེ་ལག་ལེན་འཐབ་སྟེ་ཐོ་བཀོད་མཛད་གནང་ཟེར་ཨིན་མས། མ་གཞི་ཐོ་བཀོད་བྱ་རིམ་གྱི་དོན་ལུ་ཆོས་རྒྱུགས་ཕུལ་སའི་ས་ཁོངས་ཀྱི་ཟིན་ཐོ་ཅིག་ཡང་ཕུལ་ཡོད་རུང་ས་ཁོངས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་10གི་ཤུལ་ལས་རྐྱངམ་ཅིག་གཏན་འཁེལ་བཟོ་ནི་ཨིན་མས། ཐོ་བཀོད་འབད་མི་ཚུ་གིས་མཐའ་དཔྱད་ཀྱི་ཐོ་ཡིག་འདི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་བཙུགས་བཞག་ནི་ཟེར་ཨིནམ་ད་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཚུ་ནང་ལས་ཡང་དོན་གཅོད་ཀྱི་དོན་ལུ་གཟིགས་ཚུགས་ཟེར་ཨིན་མས། ཧེ་མ་ལས་ལྷན་ཚོགས་ལས་ཐོབ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་ཡོད་མི་ཚུ་གིས་གལ་སྲིད་ཚོགས་པའི་གོ་གནས་རྐྱངམ་ཅིག་ལུ་དོ་འགྲན་འབད་ནི་གི་དང་འདོད་ཡོད་པ་ཅིན་ལོག་ཆོས་རྒྱུགས་ཕུལ་མ་དགོཔ་ད་ལྷན་ཚོགས་ཀྱིས་ཧེ་མའི་ལག་ཁྱེར་ལུ་གཞི་བཞག་སྟེ་གནས་རིམ་གཉིས་པའི་ལག་ཁྱེར་འདི་སྤྱི་ཟླ་དགུ་པའི་སྤྱི་ཚེས་16གི་ཤུལ་ལས་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཁག་ལས་གནང་ནི་ཟེར་ཨིན་མས། སྤྱི་ལོ་2027 ས་གནས་གཞུང་གི་བཙག་འཐུའི་སྐབས་གདམ་ངོའི་ཡིག་ཆ་བཙུགས་ནི་ལུ་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལས་གནས་རིམ་དང་པ་དང་སྤྱི་འོག་དང་ཁྲོམ་སྡེ་ཚོགས་པའི་དོན་ལས་གནས་རིམ་གཉིས་པའི་ལག་ཁྱེར་ཚུ་ངེས་པར་དུ་དགོ་ཟེར་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རིའི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་འཇུག་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནོར་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཉེ་ན་གི། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ཨིན། ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཡར་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། ལགས། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངས་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནཱ་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་གནས་བཟུམ་སྦེ་མཇལཝ་པས་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་སྦེ་གཅིག་ཁར་ཡར་ནི་གི་ནོ་ཨིན། ཤེས་ཐོབ་སྦེ་སྦེ། སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་མི་མགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ ནཱ་ང་བཅས་མི་སེར་ཁ་ཅིག་གིས་འབད་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་འབད་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་སྟེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས་དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནངས་པ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུ་བཟུམ་སྦེ་ཕུལ་སྦེ་སྦེ། ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་དེ་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་མཇུག་གི་ནང་རུལ་གི་རུལ་གི་གཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཕ་ཡིན་སོ་མས། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གིས་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་ར་འདི་ང་བཅས་དྲུག་ཚེས་10་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་ཡི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ ང་བཅས་གཞུང་དྲང་སྲོང་གི་མཚན་ཉིད་སློབ་དཔོན་གྱིས་འབད་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་འབྲུགཔ་ཚད་གཞི་དང་འབྲེལ་ཏེ་གིས་འབད་ཡར་ལུ་བསྐྱལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་དྲང་སྲོང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangthor Pelri in the next life. Thank you. We hope so. Nice to see you. We hope so. Nice to see you. And thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟང་ཆེ། གཞན་ཚུལ་ལ་ནི། ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་ད་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ཨིན་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀོ་ཧོ་ཀོ་འཐེན་འཐེནམ་ཚུ་རྡོ་དང་ ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་ཏེ། ཏེ་ཨ་ནི་མ་ལ་ཡ་གི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་ཏེ་ཨ་ནེམ་སྦེ། ད་ལྟ་མ་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས་སོ། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས་སོ། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་28དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས་སོ། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས་སོ། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་བཤགས་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་བཤགས། ལགས་སོ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས་སོ། ད་ཨ་ནཱ་ལུ་ཚུར་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་འདུག་ཟེར་དེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གི་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གི་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གི་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་བྱ་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་སྦྲ་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཕུ་སྟོན་གཤོག་པ། གཤོག་ཚང་མས་གཤོག་གཤོག་ཚང་མས། ཨ་ནི་ཨ་ནི། སློབ་དཔོན་ད་ནཱ་ ཨ་ནི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ནུག་པས། ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་ནང་མ་ཅིག་ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་གོ་རི་གོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་གོ་ར་གོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་གོ་རི་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་གྱི་ཞིང་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོ་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་དགོ་པས། སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ད་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་རྡོ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངས་མི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་110,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལམ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769905དང་18342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་འདི་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་ད་ར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཤོས་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་བཅད་ཁྲའི་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་ བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་བདུན། རྒྱ་མཚོའི་ཚ་དྲོད་ཡར་སེང་འགྱོ་བའི་ལུ་བརྟེན་ཏེ་འབྲུག་རྒྱལ་ཁབ་ནང་ཡང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་གིས་དར་དཀར་ན་ལས་སྐྱེས་ལོ་28ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་9ལྷགཔ་ཅིག་བཀལ་ནུག། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་ཏེ་སྦེ་ཞུ་གེ། ཨེལ་ནི་ནོ་ཟེར་མི་གི་ཏེ་རྒྱ་མཚོའི་ཚ་དྲོད་ཡར་སེང་འགྱོ་མི་འདི་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིནམ་ད་འདི་ལས་བརྟེན་ཏེ་སྦེ་འཛམ་གླིང་རྒྱལ་ཁབ་ཚུ་ནང་གི་གནམ་གཤིས་འགྱུར་དོ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་འབྲུག་རྒྱལ་ཁབ་ནང་ཡང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་འབྲུག་གཞུང་གིས་འབད་རུང་རྒྱལ་ཡོངས་ཀྱི་གནས་ཚད་ཁར་གནམ་གཤིས་སྔོན་འགོག་གི་ཐབས་ལམ་ཚུ་སྟོན་པའི་སྒང་ར་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་ཨེལ་ནི་ནོ་ཟེར་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིན་མི་རྒྱ་མཚོའི་ཁ་འདི་འདྲེས་བཏང་མི་ལས་བརྟེན་འཛམ་གླིང་གི་རྒྱལ་ཁབ་ཁག་ཚུ་ནང་སྤྱི་ཟླ་11པ་དང་12པའི་ནང་གནོད་སྐྱོན་གྱི་བྱེམ་ཕོག་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འབྲུག་ལུ་འབད་བ་ཅིན་དེ་ལས་བརྟེན་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་ནི་དེ་བཟུམ་སྦེ་ར་ཐོན་ཤུགས་མར་ཕབ་འགྱོ་ནི་དང་ཆུའི་རྐ་འདི་ཚུ་སྐམ་འགྱོ་ནི་དེ་ལས་ནགས་ཚལ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་ཡོདཔ་ཨིན་མས། དེ་འབད་ནི་དེ་གིས་སོ་ནམ་གྱི་ལས་སྡེ་འདི་ཐོ་སྦོམ་སྦེ་ར་ཕོག་ནི་བཟུམ་ཅིག་ཡོདཔ་ལས་སོ་ནམ་ལས་ཁུངས་ཀྱིས་ཆུ་བསག་ནི་དང་གནམ་གཤིས་བཟོད་བསྲན་གྱི་ཐབས་ལམ་ཚུ་བཏོན་དགོ་པའི་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་བློན་ཆེན་གྱིས་དབུ་གཙོས་ཏེ་ལྷན་ཁག་དང་ལས་སྡེ་ཚུ་ནང་ལས་འཐུས་མི་ཚུ་བརྩིས་ཏེ་སུ་པར་ཨེལ་ནི་ནོ་ལས་བྱེད་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག། གཅིག་འདི་ཞིང་ཆུ་གི་དཀའ་ངལ་ཐོན་ནི་ཨིན་པས། གཅིག་འདི་འཐུང་ཆུ་གི་དཀའ་ངལ་ལས་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ཏེ་དང་པ་ཞིང་ཆུ་གི་རྐ་འདི་ཚུ་ག་དེ་སྦེ་འབད་ནི་ཨིན་ན། དེ་ལས་ང་བཅས་ར་གི་འཐུང་ཆུ་གི་འབདཝ་ད་ལུ་ད་འབྲེལ་བ་ཡོད་པའི་གི་འབདཝ་ད་ལུ་ཏེ་ད་མར་གཞི་རྟེན་མཁོ་ཆས་ཀྱི་ཏེ་འདི་ནང་གི་ནང་ལུ་འགན་ཁུར་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞི་རྟེན་མཁོ་ཆས་ཀྱི་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་རྫོང་ཁག་20ནང་ལུ་ཏེ་ད་དཔེ་འབད་བ་ཅིན་ང་བཅས་ཀྱི་འཐུང་ཆུ་བཀྲམ་སྤེལ་འབད་ནི་གི་དོན་ལུ་ཏེ་ཨ་ནི་ཆུ་འདི་ཚུ་ཏེ་སྣུམ་འཁོར་ནང་བཙུགས་ཏེ་སྦེ་ག་དེ་སྦེ་བསྐྱལ་ཐབས་ཡོད་ག། ལགས། ཆུ་འབག་ནི་གི་སྣུམ་འཁོར་ག་དེམ་ཅིག་ཡོད་ག། དེ་ལས་ད་ང་བཅས་ར་གི་ད་སིན་ཊེགསི་ཟེར་སླབ་མི་ཨ་ནི་འདི་ཚུ་ཉོ་དགོ་པ་ཅིན་ག་དེམ་ཅིག་འགྱོ་ནི་ཨིན་ན་ཟེར། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་གནས་སྟངས་ཚུ་གི་ཐད་ཁར་དུས་རྒྱུན་ལྟ་རྟོག་འབད་དོ་ཡོདཔ་ད་གཞུང་འབྲེལ་གྱི་དུས་མཐུན་སྙན་ཞུ་ཚུ་ཡང་གསལ་སྟོན་འབད་དེ་ར་བཞག་ནི་ཨིནམ་ལས་མི་མང་གི་ཁ་ཐུག་ལས་ར་འབད་རུང་གཞུང་འབྲེལ་གྱི་སྙན་ཞུ་དང་གསལ་བསྒྲགས་ཚུ་ལུ་ཆ་གནས་མཛད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁེག་ཚུ་འདི་ཨ་ཙི་ཅིག་ཧ་ལམ་སྔོན་མ་567ཡོད་པའི་གི་ནང་ལས་ད་ལྟོ་གི་620དེ་ཅིག་ཡར་སོང་ནུག་ལགས། ཨ་ནི་འབདཝ་ད་ལུ་ད་ལྟོ་འདི་ང་བཅས་ཀྱི་ཏེ་རྐྱེན་ངན་སྦོམ་འབྱུང་སྲིད་མི་འདི་གིས་ཐོར་ཐོར་མི་ར་ཨིན་པས། ཨིན་རུང་ར་ང་བཅས་ཀྱི་མཚོ་འདི་ལེ་ཤ་ཡོད་པའི་སྒང་ལས་ཏེ་འདྲེ་ཚིག་གི་ཡར་ཙམ་འགྱོ་བ་ཅིན་ཏེ་ཆུ་རུད་འདྲཝ་ཏེ་གློབ་ཟེར་ག་ཏེ་ལས་ཐོན་འོང་ཨ་ཙི་ཅིག་སླབ་མི་ཤེས་པས། ཏེ་གཞུང་གིས་བཀོད་མི་ནང་གནད་དོན་འདི་དང་འབྲེལ་བའི་རྐྱེན་འདི་ཚུ་མར་ཕབ་འབད་ནི་དང་གྲ་སྒྲིག་གི་ཐབས་ལམ་ཚུ་བཏོན་ནིའི་དོན་ལས་ལྷན་ཁག་དང་འབྲེལ་ཡོད་ལས་སྡེ་ག་ར་མཉམ་འབྲེལ་གྱི་ཐོག་ལས་ལཱ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་སྦེ་ལོ་40འཁོར་མི་དང་བསྟུན་ད་ལྟོ་ཚུན་འབྲུག་ལུ་གསོ་བ་དང་ཤེས་རིག་དེ་ལས་རྐྱེན་ངན་འཛིན་སྐྱོང་དང་འཕྲུལ་རིག་གི་ཞབས་ཏོག་ཚུ་གོང་འཕེལ་བཏང་ཚུགས་ཏེ་ཡོདཔ་ཨིན། ཏེ་གཟའ་པ་སངས་ཀྱི་ཚེ་ཐིམ་ཕུག་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་དཔལ་འབྱོར་མཉམ་འབྲེལ་གྱི་ཞལ་འཛོམས་ཐེངས་21པ་ཚོགས་ས་ལུ་འགོ་དཔོན་ཚུ་འཛོམས་ཏེ་སྦེ་ད་ལས་ཕར་གྱི་གོང་འཕེལ་ལས་འགུལ་ཚུ་གུ་ལུ་གྲོས་བསྟུན་ཚུ་འབད་ཡོདཔ་ཨིན་མས། ལོ་40དེ་ཅིག་གི་རིང་ཇ་པཱན་གྱིས་འབྲུག་ལུ་གོང་འཕེལ་གྱི་ལས་འགུལ་ཚུ་ནང་མཉམ་འབྲེལ་འབད་དེ་མི་སེར་ཚུ་ལུ་ཕན་ཐོགས་པའི་གྲོགས་རམ་ལེ་ཤ་ཅིག་ར་འབད་ཡོདཔ་ཨིན། ཏེ་གཟའ་པ་སངས་ཀྱི་ཚེ་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་མཉམ་འབྲེལ་གྱི་ཞལ་འཛོམས་ཐེངས་21པ་ཚོགསཔ་དང་འབྲེལ་ད་ལྟོ་ཚུན་ཚོད་མཉམ་འབྲེལ་འབད་ཡོད་པའི་ལས་འགུལ་ཚུ་བསྐྱར་ཞིབ་འབད་ནུག། དེ་དང་གཅིག་ཁར་མ་འོངས་པའི་ནང་ཡང་མཉམ་འབྲེལ་གྱི་ལས་འགུལ་གསརཔ་ཚུ་གི་སྐོར་ལས་ཡང་གྲོས་བསྡུར་འབད་ནུག། ཞལ་འཛོམས་དེ་སྤྱི་ལོ་2006ལས་འགོ་བཙུགས་ལོ་ལྟར་བཞིན་དུ་ར་ཚོགས་དོ་ཡོདཔ་ད་དེ་ནང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཧེང་སྐལ་ར་རྩ་བརྟན་བཟོ་ཚུགས་པའི་གྲོས་བསྟུན་ཚུ་འབདཝ་ཨིན་མས། ཏེ་ཇ་པཱན་གྱིས་ད་ལྟོ་ཚུན་ཚོད་འབྲུག་ལུ་གསོ་བ་དང་ཤེས་རིག་གློག་མེ་ལས་འགུལ་དང་སོ་ནམ་དེ་ལས་རྐྱེན་ངན་འཛིན་སྐྱོང་དང་ལྕོགས་གྲུབ་གོང་འཕེལ་གྱི་ལས་འགུལ་ཚུ་ནང་རྒྱབ་སྐྱོར་སྦོམ་སྦེ་ར་འབད་ཡོདཔ་ཨིན། དེ་ཚུ་གི་གྲས་ལས་འཕྲལ་ཁམས་ཅིག་ཁར་རྒྱབ་སྐྱོར་ཅིག་འབྲུག་ལུ་མི་མང་གི་གསོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་གྱི་ཐང་གོངམ་ལུ་རྒྱལ་འཛིན་འབུ་ནད་བརྟག་དཔྱད་ལྟེ་བ་རྐྱབ་མི་འདི་ཨིན་མས། དེ་དང་གཅིག་ཁར་སྤྱི་ལོ་2021ལུ་ཨའི་སི་ཊི་ཇི་ཟེར་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཕོཝ་ནང་ཡོད་པའི་ཨ་ལུ་ཚུ་བརྟག་དཔྱད་འབད་ཚུགས་པའི་གསོ་བའི་མཐུན་རྐྱེན་རྒྱབ་སྐྱོར་འབད་མི་འདི་ཨིན་མས། ཏེ་མཐུན་རྐྱེན་འདི་ལས་བརྟེན་ནད་ཡམས་ཀྱི་སྐབས་ལུ་མཐའ་ཟུར་གྱི་ས་གནས་ནང་སྡོད་མི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ཞལ་འཛོམས་འདི་མཇུག་བསྡུཝ་དང་འབྲེལ་འགོ་དཔོན་ཚུ་གིས་ད་ལས་ཕར་ར་འབད་རུང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཧེང་སྐལ་ར་སྒྲིང་སྒྲིང་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་ཕུརཔ་གི་ཚེ་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་དར་དཀར་ན་ལས་སྐྱེས་ལོ་28ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་9དང་ཟླཝ་3བཀལ་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་ཕོ་སྐྱེས་དེ་གིས་ཉམས་རྒུདཔ་དེ་ལུ་ཟླཝ་3 གྱི་ནང་འཁོད་ལུ་རྒུད་འཐུས་དངུལ་ཀྲམ་67500སྤྲོད་དགོ་པའི་གི་འཁྲུན་ཆོད་ཡང་གནང་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་བྱ་ངན་འདི་སྤྱི་ལོ་2023ལུ་རྩི་རང་མཚོ་གླིང་མཁར་རྒེད་འོག་ནང་ལུ་བྱུང་ནུག་ཟེར་ཨིནམ་ད་ཉེས་ཅན་ཕོ་སྐྱེས་འདི་ཉམས་རྒུདཔ་འདི་གི་སྤུན་ཆ་ཨིནམ་སྦེ་བཀོད་ནུག། ཏེ་བྱ་ངན་འདི་བྱུང་ཚར་བའི་གི་ཤུལ་ལུ་ཉེས་ཅན་ཕོ་སྐྱེས་འདི་ན་ཧིང་སྤྱི་ཟླ་9པའི་གི་ནང་ལུ་བཟུང་ཡོདཔ་ཨིན་པས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐྱེས་ལོ་12ཡན་ཆད་ལུ་དབང་བཙོང་འདོད་སྤྱོད་འབད་བ་ཅིན་ཏེ་བཙོན་ཁྲིམས་ལོ་9དང་15གི་བར་ན་ལུ་ཕོག་ནི་ཨིནམ་སྦེ་བཀོད་ཡོདཔ་ཨིན་མས། བསམ་གྲུབ་ལྗོངས་མཁར་མ་ཐ་ལ་རྒེད་འོག་གཡང་རྩེ་སྤམ་གྱི་མི་སེར་ཚུ་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པར་ཚ་གྱང་ལངམ་ལང་ས་ར་སྡོད་དགོཔ་ཐོན་ནུག། ཏེ་ཨིན་རུང་ད་རེས་མཐའ་ཟུར་གྱི་གཡུས་ཚན་འདི་ནང་ལུ་འཐུང་ཆུ་གི་ལས་འགུལ་གསརཔ་ཅིག་མཇུག་བསྡུ་སྟེ་སྦེ་ཡོདཔ་ལས་ད་ལས་ཕར་འཐུང་ཆུ་མ་ཆད་པར་ཐོབ་ཚུགས་ནི་མས། གཡང་རྩེ་སྤམ་གྱི་ཁྱིམ་གུང་པ་10དེ་ཅིག་སྤྱི་ལོ་2004ལས་འཐུང་ཆུ་མཚོ་གླིང་ཁ་མི་སྡེ་ལྷ་ཁང་གི་ཆུའི་རྐ་ནང་ལས་བགོ་བཤའ་རྐྱབ་སྟེ་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལེ་ཤ་ཅིག་གི་རིང་གནམ་སྐམ་པའི་དུས་ཚོད་ཁར་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་ཡོདཔ་སྦེ་བཤད་ཅི། ཏེ་དཀའ་ངལ་སེལ་ནི་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་བློ་གཏད་ཚུགས་པའི་འཐུང་ཆུ་གསརཔ་ཅིག་བཏོན་ཡོདཔ་ཨིན་མས། ཨ་ཡ་ཐ་རི་གོ་མ་མ་ལང་པ་ཆོ་ག་གོ་མ་མ་ལང་པ། ཧེ་མ་ང་བཅས་ལུ་འཐུང་ཆུ་ལངམ་སྦེ་མེད། ཨིན་རུང་ད་རེས་རྒེད་འོག་གིས་འཐུང་ཆུ་གསརཔ་ཅིག་བཏོན་མི་དེ་གིས་སོ་ནམ་ཞིང་ལཱ་འབད་ནི་ལུ་ཡང་ཕན་ཐོགས་ཚུགས་ནི་མས། ཧེ་མའི་འཐུང་ཆུ་འདི་ལང་མ་ཚུགསཔ་ལས་ང་བཅས་ཀྱིས་གཞུང་ལུ་འཐུང་ཆུ་གསརཔ་ཅིག་བཏོན་དགོ་པའི་ཞུ་བ་ཕུལ་ཡི། ཏེ་གཞུང་གི་ཁ་ཐུག་ལས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་དེ་ད་ལས་ཕར་འཐུང་ཆུ་གསརཔ་བཏོན་མི་དེ་གིས་ང་བཅས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། འཐུང་ཆུ་གསརཔ་བཏོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ང་བཅས་ཚུ་འཐུང་ཆུ་ལངམ་སྦེ་མེད་པར་ཡུན་རིངམོ་སྦེ་ར་སྡོད་དགོཔ་ཐོན་ཡི། ད་འཐུང་ཆུ་གསརཔ་ལྷོད་དེ་གནམ་མེད་ས་མེད་སེམས་དགའ་ཡི། ཏེ་འཐུང་ཆུའི་ལས་འགུལ་དེ་ནང་ཆུ་དུང་ཀི་ལོ་མི་ཊར་3་དེ་ཅིག་དང་ཆུ་ལི་ཊར་6000་ཤོང་པའི་ཆུ་མཛོད་ཅིག་བཙུགས་ཡོདཔ་ད་དེ་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་གསུམ་འགྲོ་སོང་བཏང་ནུག། འཐུང་ཆུའི་ལས་འགུལ་དེ་ཡང་ཟླཝ་གཉིས་ནང་མཇུག་བསྡུ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དང་གཙང་སྦྲ་འཕྲོད་བསྟེན་གྱི་སྙན་ཞུ་2025་ཅན་མ་དང་འཁྲིལ་བ་ཅིན་འཐུང་ཆུ་དེ་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་ཚག་བདུན་ཙམ་ཅིག་མ་གཏོགས་ཧ་ལམ་ག་ར་ལུ་ཁྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་ལེགས་བུ་དྷ་གིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་དེ་ཚུ་ཞུ་གེ་ལགས། རྒྱ་མཚོའི་ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་སྦེ་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། རྩི་རང་རྫོང་ཁག་ཁྲིམས་འདུན་གྱི་དྭགས་ཁང་ནང་ལས་སྐྱེས་ལོ་28་ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14་ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་བའི་ཉེས་པ་ལུ་བརྟེན་བཙོན་ཁྲིམས་ལོ་དགུ་ལྷགཔ་ཅིག་བཀལ། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་ཡང་ཅིན་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་5་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་སྦྱིན་སྲེག་འབད་ནི་དེ་བཟུམ་སྦེ་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་བཟུམ་སྦེ་དགའ་སྟོན་རྟེན་འབྲེལ་རྩིས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་དྲུག་པའི་གི་ཚེས་6་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་དང་ས་ཐག་རིང་ཚུ་ལུ་ལམ་འགྲུལ་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་སྒྲིབ་བཅོས་མཛད་དགོ་པའི་ཁར་ལུ་ཁང་བཟང་རབ་གནས་འབད་ནི་དང་ལྷ་སྲུང་གསོལ་ནི་དར་འཕྱར་ནི་དང་མནའམ་གཏོང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལམ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769015་དང་1834 2424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ཉིན་ལྟར་བཞིན་ཐོན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་ www.bfda.gov. www.bot.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་12555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཕྱི་འགྱུར་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ང་བཅས་ནཱ་ལས་མར་ཏེ་ད་རིས་ལས་རིམ་ཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་དེ་ནང་ལུ་ཏེ་ད་རིས་བཟུམ་ཅིག་འབད་བ་ཅིན་ད་དོན་ཚན་འདི་ཏེ་ང་བཅས་ར་ཏེ་སྒྲིག་གཞི་ལམ་ལུགས་གུ་དེ་ལས་ཁྲིམས་གུ་གནས་ཏེ་གིས་སྦེ་ད་ནཱ་ལས་ཕར་ཁོང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལས་ཏེ་ཅ་ཆས་དང་ཞབས་ཏོག་ཁྲལ་གྱི་ལྷན་འཛིན་ཏེ་ཀུན་བཟང་འཕྲིན་ལས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ཚུ་ཏེ་ང་བཅས་ར་གཞི་བཙུགས་འབད་དེ་གིས་སྦེ་ཏེ་ཟླ་ངོ་དྲུག་དེ་ཅིག་འགྱོ་ཡི་མས་ཟེར། ད་ཨ་ནི་འབདཝ་ད་ལུ་ཟླ་ངོ་དྲུག་དེ་ཅིག་གི་རིང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་ཏེ་གནས་སྟངས་འདི་ཚུ་ཏེ་ག་དེ་སྦེ་འགྱོ་ཡི་ཏེ་ད་ལྟོ་གནས་སྟངས་ག་དེ་སྦེ་འགྱོ་སྟེ་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་ཅིག་ལགས་དང་པ་ར། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་རིས་ཀྱི་ད་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ང་བཅས་ར་གི་ལོ་རྒྱུས་ད་ཧེ་མ་ཡང་ལོ་རྒྱུས་ལེ་ཤ་ཅིག་ར་ཞུ་ཡི། ཏེ་ད་རིས་ཀྱི་ནང་ལུ་ཡང་ཏེ་ནཱ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་སྐལ་བཟང་གིས་གསུངས་དོ་བཟུམ་སྦེ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཏེ་གིས་སྦེ་ཏེ་ཟླཝ་དྲུག་པམ་འདི་རྫོགས་སྦེ་ང་བཅས་ཟླཝ་བདུན་པམ་འདི་ནང་འཛུལ་ཡི་ཟེར་ཞུ་ནི། ཏེ་བསྟར་སྤྱོད་འབད་མི་ང་བཅས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ཀྱི་ལམ་ལུགས་འདི་ཏེ་མི་འདི་ཚུ་གི་ལམ་ལུགས་ལུ་གནས་སྦེ་ཨ་ནི་སྦེ་ལེགས་ཤོམ་འགྱོ་ཡི་ཟེར་ཞུ་ནི། ཏེ་ད་ག་ར་གནམ་མེད་ས་མེད་སྐྱོན་མེད་འཁྲུལ་མེད་སྦེ་ལེགས་ཤོམ་སྦེ་འགྱོ་ཡི་ག་ཟེར་བ་ཅིན་འདི་མི་བདེན། ཨ་ཙི་རེ་བར་ན་བར་ན་དཀའ་ངལ་དུམ་གྲ་རེ་ཨ་ཙི་རེ་ཐོན་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་ཐོན་དགོ་མི་འདི་ཡང་ད་ང་བཅས་ཀྱི་གཞི་བཅོལ་གྱི་ལས་རིམ་ད་འདི་གི་ནང་ན་ལས་ང་བཅས་ཁྲལ་གྱི་གཞི་བཅོལ་གྱི་ལས་རིམ་བ་ལཱ་ཁག་ཅིག་མིན་འདུག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་སྤྱིར་བཏང་གི་ང་བཅས་ཀྱི་ད་ང་བཅས་ར་གི་ད་མཁོ་སྒྲུབ་འབད་མི་གི་ལས་ཁུངས་དེ་ལས་ང་བཅས་ར་གི་ཚོང་པ་ཚོང་ལས་ཁང་གི་ཏེ་ཚོང་རྐྱབ་ཞུ་མི་དང་དེ་ལས་ང་བཅས་སྤྱིར་བཏང་མི་སེར་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་ཏེ་སྤེལ་སྤེལ་ས་ར་ཨ་ནི་སྦེ་སྡོད་ཡི་ཟེར་ཞུ་ནི། སྤྱིར་བཏང་གི་ཏེ་ང་བཅས་ཀྱི་ཨ་ནེམ་ཅིག་གནས་ཚད་ནང་ལྷོདཔ་ད་ལུ་ཏེ་ང་བཅས་ཁ་ཐུག་ལས་འབད་བ་ཅིན་ངལ་རངས་དགོ་ཟེར་ཞུ་ནི། ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ལགས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་ལྟོ་ཚུན་ཚོད་ད་འདི་ང་བཅས་ར་ཁྲལ་གྱི་ལམ་ལུགས་ད་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གཞི་བཙུགས་འབད་དེ་གིས་སྦེ་ཟླ་ངོ་དྲུག་འགྱོ། ད་ནཱ་ལས་ཕར་འབད་བ་ཅིན་ད་ཀམ་པ་ལའི་ཡེནསི་ཕེསི་ཟེར་འདི་ནང་ལུ་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་ཏེ་དེ་གིས་ཏེ་ང་བཅས་ར་ཅ་ཆས་དང་ཞབས་ཏོག་ཁྲལ་དང་འབྲེལ་བའི་གི་ད་ཁྲིམས་ཀྱི་རིམ་ལུགས་ལུ་བརྟེན་ཏེ་གིས་སྦེ་དེ་གུ་གནས་ཏེ་གིས་སྦེ་ནཱ་ལས་ཕར་ཏེ་ཕྱག་ལཱ་མཛད་ནི་ཨིན་ཟེར་ཀམ་པ་ལའི་ཡེནསི་ཕེསི་ཟེརཝ་ད་ལུ་ད་ཨ་ནེམ་ཅིག་ང་ར་གིས་འབད་བ་ཅིན་ཨ་ནི་བཟུམ་ཅིག་ཧ་གོ་ཡི་ཟེར། ད་ཨ་ནི་འབདཝ་ད་ལུ་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ལགས། ཏེ་ནཱ་གི་ཁ་ཐུག་ལས་ཏེ་གསལ་ཏོག་ཏོ་སྦེ་ཅིག་ཏེ་གསུང་ཚུགས་པ་ཅིན་ཟེར། ལགས། ད་ང་བཅས་ཀྱི་ཁྲལ་གྱི་གཞི་བསྒྱུར་གྱི་ནང་ལས་ཁག་ཆེ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཁྲལ་གྱི་གཞི་བསྒྱུར་དང་ཅ་ཆས་དང་ཞབས་ཏོག་གི་ཁྲལ་བཟུམ་ཅིག་འབད་བ་ཅིན་ཁྲལ་གྱི་རིང་ལུགས་ཡང་གསརཔ་ཅིག་སྦེ་འོངམ་ད་ལུ་ཧ་གོ་མ་གོ་གི་གནས་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ཐོན་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཕེ་སི་ལི་ཊེ་ཤཱན་ཕེསི་ཟེར་ཏེ་ང་བཅས་ཀྱི་ད་དངུལ་རྩིས་ལྷན་ཁག་དང་ང་བཅས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་འབད་དགོ་མི་འདི་ཡང་ཏེ་ད་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་སྦེ་འདུག། ཏེ་ཁྲིམས་ཀྱི་རིང་ལུགས་འདི་གསརཔ་ཨིན་མས་ཟེར། ཨ་ནི་བཟུམ་འབདཝ་ད་ལུ་ཏེ་ད་ཐེམ་ཐད་ཁར་ལས་ཕར་ཉེས་ཆད་འདི་ཚུ་བཀལ། ཨ་ནི་བཟུམ་འབདཝ་ད་ཏེ་གནས་གཞི་ཅིག་མི་འགྲིག་ནི་མས་ཟེར། ཏེ་ང་བཅས་ཀྱི་ཕེ་སི་ལི་ཊེ་ཤཱན་གྱི་ཕེསི་ནང་ལུ་ཏེ་ད་ང་བཅས་ཀྱིས་གཅིག་གཅིག་ལུ་གྲོགས་རམ་འབད་མི་གི་ཏེ་དུས་ཚོད་ཅིག་མས་པ་ལགས། ཏེ་ཁྲལ་བསྡུ་མི་འདི་ཚུ་ང་བཅས་ཚོང་པ་འདི་ཚུ་གིས་ཧ་མ་གོ་མི་རེ་ཡོད་པ་ཅིན་ང་བཅས་ཀྱིས་གསལ་བཤད་རེ་གནང་། དེ་ལས་ཁོང་ལུ་ཏེ་ཆ་རོགས་རེ་འབད། ཏེ་ཁྲིམས་ཀྱི་གོ་བརྡ་འདི་ཚུ་མ་གོ་མི་འདི་ཚུ་ཡོད་པ་ཅིན་ཏེ་ང་བཅས་ཀྱིས་ད་ཁོང་ལུ་ད་ང་བཅས་ཀྱིས་གསལ་སྟོན་འདི་ཚུ་ང་བཅས་ཀྱིས་ད་གསལ་བསྒྲགས་འདི་ཚུ་འབད། ཨ་ནི་བཟུམ་གྱི་དུས་ཚོད་ཅིག་ནང་ཨིན་ལགས། ད་ང་བཅས་ཀྱིས་ཟླཝ་དྲུག་ཚུན་ཚོད་ཏེ་ང་བཅས་ཕེ་སི་ལི་ཊེ་ཤཱན་ཕེསི་སྦེ་བཞག་ཡི། ཏེ་དབྱིན་ཟླ་དང་པ་ལས་དབྱིན་ཟླ་དྲུག་པ་ཚུན་ཚོད་ལགས། ད་ ད་དབྱིན་ཟླ་བདུན་པ་ནང་ལས་འབད་བའི་སྒང་ལས་ཏེ་ང་བཅས་ད་ཀམ་པ་ལའིན་སི་གི་ཕེསི་ནང་འཛུལ་དོ་ཟེར། ད་ཀམ་པ་ལའིན་སི་ཟེར་བའི་སྒང་ལས་འདི་ད་ང་བཅས་ད་ཨིང་སྐད་ནང་འབད་བ་ཅིན་ཀམ་པ་ལའིན་སི་ཀམ་པ་ལའིན་སི་ཟེར་སླབ་མས། ལགས། ཏེ་ང་བཅས་ཀྱི་རྫོང་ཁ་ནང་འབད་བ་ཅིན་འདི་ད་ག་ཅི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ད་ཁྲལ་བསྡུ་མི་ང་བཅས་བར་ན་ད་ཅ་ཆས་དང་ཞབས་ཏོག་འདི་ཁྲལ་བསྡུ་མི་དང་ང་བཅས་བར་ན་ཚོང་རྐྱབ་མི་འདི་ཚུ་འབད་དོ་སྨོ་ལགས། དེ་ལས་ཨ་ནི་དང་གཅིག་ཁར་ལུ་ང་བཅས་ཀྱི་གཞུང་གི་ལས་སྡེ་འདི་ཚུ་ཡང་ལ་ལུ་ཅིག་ཁྲལ་བསྡུ་མི་སྦེ་ཡོད། ང་བཅས་ཀྱི་ཨོ་ཊོ་ནོ་མཱས་ཨེ་ཇེན་སི་གཞུང་མིན་ཚོགས་པ་ལས་སྡེ་འདི་ཚུ་ཡང་འདི་ནང་ཁྲལ་བསྡུ་མི་སྦེ་ཡོད། ཏེ་ཁྲལ་བསྡུ་ལེན་འབད་མི་ག་གིས་འབད་དེ་འབད་རུང་ད་སྒྲིག་གཞི་ནང་ལུ་ག་དེ་སྦེ་ཡོད། ད་ཁྲིམས་ནང་ལུ་ག་དེ་སྦེ་ཡོད། ཏེ་ཨ་ནི་འདི་ཁྲིམས་མཐུན་སྒྲིག་གཞི་དང་མཐུན་ཏོག་ཏོ་སྦེ་ག་ར་ང་བཅས་ཀྱི་འོང་འབབ་དང་ཅ་དམ་གྱི་ལས་ཁུངས་ལས་ལས་ཁུངས་ཀྱི་ཁ་ཐུག་ལས་སླབ་མ་དགོ་པས། ལགས། ཏེ་སྒྲིག་གཞི་དང་ཁྲིམས་འདི་ཁོང་ར་གིས་ཧ་གོ་སྦེ། ཏེ་ཁོང་ར་གི་ཁྲིམས་ཀྱི་ནང་ན་ལུ་ཁོང་ར་གི་འགན་ཁུར་ག་བཟུམ་ཡོདཔ་ཨིན་ན་ཨ་ནི་འདི་ཚུ་ཁོང་ར་གི་འགན་ཁུར་ཁོང་ར་གིས་ཁ་གསལ་སྦེ་ཤེས་པའི་གི་ཐོག་ལས་སྦེ་ཏེ་ཁྲལ་གྱི་གསལ་སྟོན་འདི་ཚུ་འབད་དགོ་པའི་གི་ཏེ་ལམ་ལུགས་ཅིག་རིང་ལུགས་ཅིག་ནང་ལུ་འཛུལ་དོ་ཟེར་ཧ་གོ་དགོ་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ད་ནོར་ཤུལ་ཅིག་ང་བཅས་ར་ཏེ་ཁག་འབག་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་འདྲ་འདི་ཚུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གཞུང་གི་ལས་སྡེ་འདི་ཚུ་གིས་ལགས་ཚོང་འདི་ཚུ་ཏེ་ཉོ་སྟེ་གིས་སྦེ་འབག་འགྱོ། དེ་ལས་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་འདི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་བའི་གི་སྐབས་ལུ་འདི་ཁོང་གིས་ཐོབ་མི་ཚུགས་པས་ཟེར་གཞུང་གི་ལས་སྡེ་འདི་ཚུ་ལུ་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ཟེར། གཞན་དེ་བཞིན་ད་ང་བཅས་ར་གི་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་མི་ངོ་རྐྱང་གིས་སྦེ་འབག་འགྱོ་བ་ཅིན་འདི་ནང་ལུ་ཏེ་ང་བཅས་ར་གི་ཁྲལ་འདི་བཀལཝ་ཨིན་མས། དེ་འབདཝ་ད་ལུ་གཞུང་གི་ལས་སྡེ་འདི་ཚུ་གིས་འབག་འགྱོ་བའི་གི་སྐབས་ལུ་ཁོང་གིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཐོབ་མི་ཚུགས་པས་ཟེར་ནོར་ཤུལ་སྦོམ་འདི་བཀལཝ་ཨིན་མས་ཟེར་ག་དེ་སྦེ་ག་ཅི་ཟེར་ནི་ཡོད་ག་ཟེར་མི་ཅིག། ལགས། སྐལ་བཟང་ཨ་ནི་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཕེ་སི་ལི་ཊེ་ཤཱན་གྱི་ཕེསི་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་ཨ་ནི་ཐོན་ཐོན་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་བཟོ་སྐྲུན་འབད་མི་གི་ད་ཚོགས་པ་ཅིག་ཡང་འདུག། Construction Association of Bhutan ཟེར་མི་ཅིག་ཡང་འདུག། Hardware Association ཟེར་མི་ཅིག་ཡང་འདུག། ཏེ་ཁོང་ཨེ་སོ་སི་ཨེ་ཤཱན་ལེ་ཤ་ཅིག་ར་འདུག་ལགས། ཏེ་ང་བཅས་ཀྱིས་ལོ་རྒྱུས་ཚར་ལེ་ཤ་སླབ་ཅི་ལགས་ཁོང་དང་གཅིག་ཁར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་གཅིག་འདི་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་མཁོ་སྒྲུབ་འབད་མི་གི་ལས་སྡེ་འདི་ཚུ་གི་ཁ་ཐུག་ལས་ཅ་ཆས་དང་ཞབས་ཏོག་འདི་ཚུ་མཁོ་སྒྲུབ་འབད་བའི་སྐབས་ལུ་དབྱིན་ཟླ་དང་པ་གི་ཚར་ཞིནམ་ལས་ཏེ་ད་ཀོན་ཊེཀཊ་འདི་ཧེ་མ་དབྱིན་ཟླ་དང་པ་གི་ཧེ་མ་ལུ་ཀོན་ཊེཀཊ་འབད་མི་འདི་ཚུ་ལུ་ཏེ་ཁོང་གིས་ཅ་ཆས་དང་ཞབས་ཏོག་ཐོབ་མི་ཚུགས་པས་ཟེར་བའི་གི་ཏེ་ཉོགས་བཤད་དང་ཏེ་སྟབས་བདེ་མ་བདེ་བའི་གི་ལོ་རྒྱུས་ཅིག་ང་བཅས་ལུ་ལེ་ཤ་ཅིག་ཞུ་ཡི་ཟེར་ཞུ་ནི། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ད་མང་ཆེ་ཤོས་ཅིག་ང་བཅས་ལོ་རྒྱུས་འདི་ཌི་ཨར་སི་གི་ད་ང་བཅས་འོང་འབབ་དང་ཅ་དམ་ལས་ཁུངས་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་དགོ་མི་འདི་ཚུ་ང་བཅས་ཀྱིས་གོ་བ་བརྡ་སྤྲོད་ད་ཚོང་མཁོ་སྒྲུབ་འབད་མི་གི་ཨེ་ཇེན་སི་འདི་ཚུ་ལུ་ཡང་ང་བཅས་ཀྱིས་ཞུ་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཁོང་ལུ་ཨེ་ཇུ་ཀེ་ཤཱན་དང་ང་བཅས་ཀྱིས་ཡང་འདི་ཚུ་ཡང་ལེགས་ཤོམ་སྦེ་ར་གྲོས་བསྟུན་འདི་ཚུ་ལེགས་ཤོམ་སྦེ་ཏེ་ཁོང་ལུ་གོ་བ་བརྡ་སེལ་འདི་ཚུ་གོ་བརྡ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་སྤྲོད་ཅི་ཟེར་ཞུ་ནི། ཏེ་ལྷན་ཁག་གི་ཚུན་ཚོད་ར་ལྷོད་ཅི་ཟེར་ཞུ་ནི། ཏེ་ང་བཅས་ཨ་ནི་སྦེ་དངུལ་རྩིས་ལྷན་ཁག་ཚུན་ཚོད་ར་ལྷོད་ཅི། ཏེ་ང་བཅས་ཀྱིས་ཡར་ལས་ད་ག་དེ་སྦེ་ཡོད་ཟེར་བ་ཅིན་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ཀྱི་ནང་ན་ལུ་གཟིགས་པ་ཅིན་ད་ང་བཅས་ཀྱི་ཟུར་དེབ་10པ། ལགས། ཏེ་འཕོ་འགྱུར་ཟེར་མི་ད་ང་བཅས་ཀྱི་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཊེ་རན་ཟེག་ཤཱན་ཟེར། ད་སེལསི་ཧེ་མ་བཙོང་ཁྲལ་ནང་ལས་ད་ཇི་ཨེསི་ཊི་ནང་ལུ་འཛུལཝ་ད་ལུ་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ཐོན་ནི་མས་པ་ལགས། ཏེ་རོགས་ཁྲིམས་ཀྱི་ཁ་ཐུག་ལས་ར་ཧིང་སངས་ས་ཡོད་ལགས། ཏེ་ཨ་ནི་བཟུམ་ཨིན་པ་ཅིན་ད་ང་བཅས་ཀྱི་ད་ཧེ་མ་གི་ཀོན་ཊེཀཊ་པ་རའིསི། ལགས། ཧེ་མ་གི་ཀོན་ཊེཀཊ་གི་གོང་ཚད་འདི་ཧེ་མ་གི་ཁྲལ་གྱི་རིང་ནང་ལུ་བཟོ་བཟོཝ་འབད་ནི་དེ་གིས་ད་ཨ་ནི་དབྱིན་ཟླ་དང་པ་བརྒལ་ཞིནམ་ལས་འདི་ད་དབྱིན་ཟླ་དང་12པ་ཚུན་ཚོད་ནང་ལུ་བཏབ་མི་འདི་ཚུ་འདི་རོགས་འདི་ག་སེལསི་ཊེགསི་གི་རིང་ལུགས་ནང་ལུ་སྦེ་བཏབ་སྦེ་འགྱོ་ནི་དེ་གིས་ང་བཅས་ལོ་རྒྱུས་ཞུ་དགོཔ་མིན་འདུག་པ་ལགས། ལགས། ཏེ་ད་དབྱིན་ཟླ་དང་པ་ནང་ལས་འོང་མི་སྒང་ལས་ཏེ་ཇི་ཨེསི་ཊི་ཕོགཔ་མས་སྨོ་ལགས། ཅ་ཆས་དང་ཞབས་ཏོག་ཕོགཔ་མས། ཅ་ཆས་དང་ཞབས་ཏོག་ཕོག་པའི་སྒང་ལས་ཏེ་ཨ་ནི་སྟབས་མ་བདེཝ་ཐོན་འོང་ཟེར། ད་ང་བཅས་ཀྱི་ཅིག་ག་ཅི་ང་བཅས་ཁྲིམས་ཀྱི་ནང་ལུ་ཧིང་སངས་ས་ག་ཅི་ཡོད་ཟེར་བ་ཅིན་ད་ཀོན་ཊེཀཊ་གི་པ་རའིསི་ཏེ་ང་བཅས་ཀྱི་ཀོན་ཊེཀ་ཊར་གྱི་པ་རའིསི་འདི་ཏེ་ཨེ་ཇསི་མེནཊ་འབད་དགོ་ཟེར། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ལེགས་ཤོམ་སྦེ་ར་ཞུ་ཡི་ལགས། ད་ཨ་ནི་འདི་ཧེ་མ་ཁྱོད་ཀྱིས་བཙོང་ཁྲལ་གྱི་འདི་ག་དེམ་ཅིག་བཙུགས་ནུག་ཁྱོད་ཀྱིས་ཀོན་ཊེཀཊ་གི་པ་རའིསི་རྐྱབ་པའི་སྒང་ལུ་ཨ་ནི་འདི་བཏོན་བཏང་དགོ། ཏེ་ཨ་ནི་བཏོན་བཏང་ཞིནམ་ལས་དེ་ལས་ཨ་ནི་གུ་ཏེ་ཇི་ཨེསི་ཊི་ང་བཅས་ཅ་ཆས་དང་ཞབས་ཏོག་བརྒྱ་ཆ་5འདི་ཏེ་ཨ་ནི་སྦེ་ཕོག་དགོ་ཟེར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཀོན་སི་ཊྲག་ཤཱན་ཨེ་སོ་སི་ཨེ་ཤཱན་གྱི་མི་ལ་ཕྱག་ལཱ་གནང་མི་ལ་ལུ་ལུ་ཁོང་གི་ཁ་ཐུག་ལས་གོ་བ་སོ་སོ་སྦེ་ལེན་མི་ཡང་འདུག། ཨིན་དེ་སྦེ་དེ་འབད་རུང་ཏེ་ཨ་ནི་སྦེ་ར་ཨིན། ཏེ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་གོ་བརྡ་ཅིག་ག་དེ་སྦེ་ང་བཅས་ཕུལ་ཏེ་ཡོད་ཟེར་བ་ཅིན་ཨེ་ཇསི་མེནཊ་འདི་པ་རའིསི་ཨེ་ཇསི་མེནཊ་འདི་ཀོན་ཊེཀ་ཊར་ཁོང་ར་གིས་ར་འབད་དགོ། ཏེ་འབད་བའི་གི་མཐའ་མ་ལུ་ང་བཅས་ཀྱི་ད་གཞུང་གི་ལས་སྡེ་ཨིན་རུང་འདྲ་གཞུང་མིན་ལས་སྡེ་ཨིན་རུང་འདྲ་ཅ་ཆས་དང་ཞབས་ཏོག་བཞེས་མི་ཡོད་པ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨེ་ཇསི་ཊེཌ་ཀོན་ཊེཀཊ་པ་རའིསི་གུ་འདི་ཕུལ་ར་ཕུལ་དགོ་ཟེར་ཨིན་ལགས། ཨ་ནི་འདི་ཕུལ་ར་ཕུལ་དགོ་ཟེར་ཨིན་ལགས། ཨ་ནེམ་ཅིག། ལགས་ལགས་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཀམ་པ་ལའིནསི་ཕེསི་ཟེརཝ་ད་ལུ་ད་སྒྲིག་གཞི་ལམ་ལུགས་གུ་ད་ ད་ཨ་ནི་འདི་གིས་སྦེ་ར་ད་ནཱ་ལས་ཕར་ཏེ་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཕྱག་ལཱ་དེ་སྦེ་མཛད་ནི་ཨིན་ཟེརཝ་ད་ལུ་ད་ང་བཅས་ར་ཐོ་བཀོད་འབད་མི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ལགས། ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་དུས་ཚོད་ཁར་ག་དེམ་ཅིག་སྦེ་བཏབ་མ་བཏུབ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་སོ། ད་ང་བཅས་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་ཅིག་མེད། ཏེ་ངེ་གི་ཞུ་བ་འདི་ད་ཧེ་མ་ཡང་ཞུ་ཞུ་ས་ར་ཡོད། ད་ལྟོ་ཡང་ང་བཅས་ཏེ་ད་གནམ་མེད་ས་མེད་ད་འབྱོར་པ་དང་ལྡན་མི་འདི་ཚུ་གིས་རྐྱངམ་ཅིག་ཚོང་རྐྱབ་ཨིན་སྨོ་ལགས། ལགས། ཏེ་འདི་ཁོང་ཆ་ཁྱབ་ལུ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ཞུ་བ་འདི་ཏེ་ད་ཧེ་མ་གི་རིང་ལུགས་དང་ད་ལྟོ་གི་རིང་ལུགས་ནང་མི་འདྲ་ཟེར། ད་གསལ་སྟོན་འདི་ཏེ་ང་བཅས་ཀྱིས་ད་རིམ་བཞིན་དུ་འབད་འགྱོ་དགོ་པའི་གི་ལམ་ལུགས་ཅིག་ཨིན། ཏེ་ཟུར་ཐབས་རྩ་ལས་ར་མེད་ལགས། ཏེ་ཨ་ནི་འདི་ད་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་གིས་ཤ་ར་ར་གསལ་སྟོན་འབད་མཛད་གནང་། ཏེ་མ་མཛད་པ་ཅིན་མཛད་མ་ཚུགས་པ་ཅིན་ད་མ་མཛད་པར་ཨ་ནི་སྦེ་ཟུར་ཏེ་ལུས་ལུསཔ་འདྲཝ་ཨ་ནི་བཟུམ་སྦེ་སྡོད་སྡོདཔ་འདྲཝ་འབད་བ་ཅིན་ཏེ་ཉེས་ཆད་དང་ཨ་ནི་འདི་ཚུ་ཡང་ད་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་ར་ཕོག་སྟེ་ར་སྡོད་འོང་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཅིག་ད་རེས་ཨ་ནི་གོ་སྐབས་ཐོབ་ད་ལུ་ཨ་ནི་ཅིག་ཞུ་དགོ་བཟུམ་ཅིག་འདུག་ལགས། ང་བཅས་སྤྱིར་བཏང་ང་བཅས་ཀྱི་GST ཐོ་བཀོད་གྲུབ་མི་གི་ཚོང་པ་འདི་ཚུ་གིས་ང་བཅས་ཀྱི་ད་facilitation phase གི་ད་འདི་ནང་ལུ་དུས་སྐབས་ལུ་དུས་གནས་ཡུན་འདི་ནང་ལུ་དཀའ་ངལ་སྟབས་མ་བདེཝ་ག་ཅི་ཐོན་ཡི་ཟེར་བ་ཅིན་ང་བཅས་ཚོང་བཙོང་མི་འདི་ཚུ་གིས་ཁྲལ་ཕོག་ཆ་ཡང་ལེན་མས། ལགས། དེ་ལས་ཁྲལ་ཕོག་ཆ་ལེན་ཚར་བའི་ཤུལ་ལུ་ཧེ་མ་བཏབ་མི་ཁྲལ་འདི་ཁོང་གི་གོང་ཚད་ནང་ལུ་བརྡབ་སྦེ་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོངམ་མས་ཟེར་ཞུ་ནི། ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཧེ་མ་ཡང་ཞུ་ཡི། ཏེ་དེ་སྦེ་འདི་རྩ་ལས་ར་མ་མཛད་ཟེར་ལགས། ཏེ་ད་རུང་ཨ་ནི་རོགས་སྤྱོད་ཁྲལ་ཟེར་ད་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྱོད་མི་འདི་ལུ་ཕོག་དགོ་མི་ཅིག་ཨིན་མས་ལགས། ལགས། ཏེ་རོགས་སྤྱོད་མི་འདི་ནང་ལས་ལེན་ཞིནམ་ལས་ཏེ་ཁྱོད་ར་གིས་བཏབ་མི་འདི་ཕབ་ཆ་སྦེ་ལེན་ཚར་ནུག། ཏེ་དོ་རུང་ཁྲལ་སོ་སོ་སྦེ་འདི་གོང་ཚད་ནང་ལུ་ག་ཅི་སྦེ་ཨ་ནི་སྦེ་བརྡབ་སྟེ་གིས་བཙོངམ་སྨོ་ཟེར། ཏེ་ཨ་ནི་འདི་ཚུ་ཡང་ཏེ་དེ་སྦེ་མཛད་མ་ད་ཟེར། ད་ང་བཅས་ནངས་པ་གནངས་ཚེ་ད་ཨ་ནི་ཀམ་པ་ལའི་ཡེནསི་གི་ཕེསི་ནང་འོང་པའི་སྒང་ལས་ཏེ་ང་བཅས་ཀྱི་ཁྲལ་གྱི་རྩིས་ཞིབ་འདི་ཚུ་གི་ལས་རིམ་འདི་ཚུ་ཡང་ཐོན་འོང་། ཏེ་ཨ་ནི་ནང་ལུ་ཕར་བདའ་ཟུན་པ་ཅིན་དེ་ལས་ཨ་ནི་ནང་ལུ་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་སྦེ་མཛད་མ་ད་ཟེར་ལགས། ད་ད་ལྟོ་ནཱ་རྩིས་ཞིབ་འདི་ཚུ་ཐོན་འོང་ཟེར་ཏེ་ནཱ་གི་ཁ་ཐུག་ལས་དེ་སྦེ་གསུངས་མི་འབདཝ་ད་ལུ་ད་དྲི་བ་ཅིག་འདི་གུ་བཀོད་དགོ་པས་ཟེར། དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ད་རེས་ཀམ་པ་ལའི་ཡེནསི་ཕེསི་འབད་བའི་སྒང་ལས་ཏེ་སྒྲིག་གཞི་ལམ་ལུགས་གུ་གནས་ནི་ཨིན་མི་གི་ཨིནམ་ལས་བརྟེན་ཏེ་གིས་སྦེ་ད་རྩིས་ཞིབ་འདི་ཚུ་ལྟ་རྟོག་འདི་ཚུ་ད་ནཱ་ལས་ཕར་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་སྐལ་བཟང་། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཨིན། ད་ང་བཅས་མི་སེར་ད་ང་བཅས་གཉིས་ཀྱི་ལོ་རྒྱུས་གསན་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ལེགས་ཤོམ་སྦེ་གསན་གནང་ཟེར། ལགས། ཏེ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་ཁྲལ་གྱི་གསལ་སྟོན་འདི་ཨེ་སེསི་མེནཊ་ཟེར་སླབ་ཨིན་སྨོ་ལགས། ང་བཅས་DRCགི་ད་ཨོ་ཕི་སར་འདི་ཚུ་འགྱོ་སྟེ་ཁོང་གིས་ཨེ་སེསི་མེནཊ་འབད་མས་པ་ལགས། ཨེ་སེསི་མེནཊ་ཁྱོད་ཁྲལ་ཨ་ནེམ་ཅིག་ཕོག་ནུག་ཟེར་ཨ་ནི་སྦེ་བཀོད་ནི་བཀོད་སྲོལ་འདུག། ཡོད་དེ་ལགས། འོང་ལགས། བཙོང་མི་འདི་ཚུ་འབད་སར་འགྱོ་སྦེ། བཀོད་སྲོལ་ཡོད་ལགས། ཨེ་སེསི་མེནཊ་ཟེར་སླབ་ཨིན། ཏེ་ད་རིང་ལུགས་ནང་ལུ་འགྱོཝ་ད་ལུ་ད་ཨ་ནི་འདི་ཚོང་དང་འབྲེལ་བའི་གི་ཁྲལ་འབབ་ཁུངས་དང་འབྲེལ་བའི་གི་ཁྲལ་ག་ཅི་གི་ཁྲལ་ཨིན་ཏེ་འབད་རུང་ང་གཞུང་ལུ་ཁྲལ་ཨ་ནེམ་ཅིག་ཕོག། ང་ཨ་ནེམ་ཅིག་ང་གི་ནང་ལས་གཞུང་ལུ་ཁྲལ་ཨ་ནེམ་ཅིག་བཏབ་དགོ་ཟེར་མི་འདི་ང་བཅས་གཞུང་གི་ཁ་ཐུག་ལས་གསུང་མ་དགོ་པས། ལགས། ཁྲལ་བཏབ་མི་གི་ཁ་ཐུག་ལས་ཁོང་ར་གིས་ཤེས་པས། སེལཕ་ཨེ་སེསི་མེནཊ་ཟེར་སླབ་ཨིན་ལགས། ཁོང་ར་གིས་ཧ་གོ་དགོ། ཁོང་ར་གིས་རྩིས་རྐྱབ་དགོ་ལགས། ཁོང་ར་གིས་རྩིས་རྐྱབ་སྟེ་གིས་སྦེ་ང་བཅས་ལུ་གཞུང་ལུ་ཕུལ་དགོ། དེ་ལས་ཁོང་གིས་རྩིས་རྐྱབ་སྟེ་ཕུལ་མི་གི་ད་གསལ་སྟོན་སི་ཊེཊ་མེནཊ་ཟེར་སླབ་མས་སྨོ་ལགས། འདི་ལུ་ད་གནམ་མེད་ས་མེད་བལྟ་དགོཔ་བཅའ་དགོཔ་འབད་དགོཔ་ཐེབས་ག་ཅི་མེད་པ་ཅིན་ང་བཅས་བལྟ་དགོཔ་ར་མེད་ལགས། ལགས། ཏེ་ཁོང་གིས་ག་འབད་མི་འདི་ང་བཅས་ཀྱིས་ད་ཕའི་ནལ་ཨིན་ཟེར་ང་བཅས་ཨ་ནི་སྦེ་འགྱོ་འོང་ལགས། ད་ཁོང་གིས་གསལ་སྟོན་འབད་མི་འདི་ལུ་ང་བཅས་ཀྱིས་ད་ང་བཅས་ལུ་ད་གནམ་མེད་ས་མེད་ད་ཁོང་གི་ཁ་ཐུག་ལས་ཨིན་ཕོར་མེ་ཤཱན་དང་ཚུ་ལེ་ཤ་ཡོད་པ་ལགས། ཏེ་ཁོང་གིས་གསལ་སྟོན་འབད་མི་འདི་དང་ང་བཅས་ཀྱིས་བལྟ་མི་གཉིས་སྟབས་མ་འགྲིག་པ་ཅིན་དེ་ལས་ང་བཅས་ཀྱིས་ད་ཉེན་ཁ་དང་འབྲེལ་བའི་གི་ད་ང་བཅས་ཀྱིས་རྩིས་ཞིབ་ཟེར་སླབ་མས་སྨོ་ལགས། ཁྲལ་གྱི་རྩིས་ཞིབ་ཟེར། ཉེན་ཁ་ཅིག་དགོ་པས་པ་ལགས། མི་འདི་གི་གསལ་སྟོན་ལས་བརྟེན་ཏེ་གིས་སྦེ་ང་བཅས་གཞུང་གི་འོང་འབབ་ལུ་ཉེན་ཁ་ཨ་ནེམ་ཅིག་བཀལ་མས་ཟེར་མས། ད་ཉེན་ཁ་ད་ཆུང་ཀུ་ཡོད་པ་ཅིན་འདི་ང་བཅས་ད་གནམ་མེད་ས་མེད་འབད་དགོཔ་མིན་འདུག། ལགས། ཉེན་ཁ་སྦོམ་སྦེ་ར་ད་ཨ་ནི་བཟུམ་སྦེ་ཉེན་ཁ་ཆུང་ཀུ་བར་མ་སྦོམ་ཟེར་ང་བཅས་ཨ་ནི་སྦེ་ཐོན་འོང་ལགས་གནམ་མེད་ས་མེད། ད་ཨ་ནི་བཟུམ་སྦེ་ཉེན་ཁ་གི་དབྱེ་རིམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་རྩིས་ཞིབ་རྐྱབ་པའི་སྒང་ལུ་འདི་དེ་ལས་འདི་ཏེ་ད་ཧེ་མ་དང་གཅིག་ཁར་ཕྱདཔ་ད་ལུ་ཨ་ཙི་ཙི་མི་འདྲ་ཟེར་ཞུ་ནི། ཏེ་རྩིས་ཞིབ་འོང་པའི་སྒང་ལས་ཏེ་ད་ལྟོ་འདི་ང་བཅས་ཀྱིས་ད་རྩིས་ཞིབ་འདི་ཚུ་ག་དེམ་ཅིག་སྦེ་འདི་ནང་ལུ་གསལ་སྟོན་འདི་ཚུ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ལེགས་ཤོམ་སྦེ་ཧིང་སངས་ས་སྦེ་མ་འབདཝ་འདྲ་བ་ཅིན་དེ་ལས་ད་ང་བཅས་ར་རྩིས་ཞིབ་འབད་བའི་སྐབས་ལུ་ག་དེ་སྦེ་བདའ་ཟུན་ནི་ལགས་འདི་ཚུ། ད་ཨ་ནི་སྦེ་ཧ་གོ་དགོ་ཟེར་ཞུ་ནི་ལགས། ད་ད་རེས་ནངས་པ་གི་དུས་ལུ་ད་ང་བཅས་ཀྱིས་ད་ཁྲལ་བཏབ་མི་འདི་ཚུ་གིས་ང་བཅས་ལུ་གསལ་སྟོན་འབད་མི་རྐྱངམ་ཅིག་ལུ་ང་བཅས་ཀྱིས་ད་ལཱ་འབད་དེ་འབད་བ་ཅིན་འདི་ཁེ་ཕན་མི་བཏུབ་ཟེར་ཞུ་ནི་ང་བཅས་གཞུང་ལུ། ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཁྲལ་བཏབ་མི་གི་འབད་བཞག་རྣམ་པ་སྣ་ཚོགས་འདུག། ཏེ་ལ་ལུ་གིས་རོགས་ག་ཕོག་མི་འདི་རོགས་ལེགས་ཤོམ་སྦེ་ར་ཕུལ་མི་འདུག། ཏེ་མང་ཆེ་ཤོས་ཅིག་གིས་ཏེ་ཡར་བཅར་མར་བཅར་ཨ་ནི་བཟུམ་སྦེ་འབད་འདུག། ཏེ་ཨ་ནི་འབདཝ་ད་ང་བཅས་ལུ་བརྡ་དོན་དང་འདི་ཚུ་ཡང་གནམ་མེད་ས་མེད་ལེ་ཤ་ཅིག་ཡོད་ཟེར་ཞུ་ནི། ཨིན་ཕོར་མེ་ཤཱན་འདི་ཚུ་ཡོད་ཟེར་ཞུ་ནི། སོ་ཨ་ནི་བཟུམ་འབདཝ་ད་ལུ་ཨ་ནི་དང་འཁྲིལ་ཏེ་གིས་ང་བཅས་ད་ཅི་ཞུ་དོ་བཟུམ་སྦེ་ཉེན་ཁ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱི་རྩིས་ཞིབ་ཀྱི་ལས་རིམ་འདི་ཚུ་ཨ་ནི་སྦེ་མཇུག་བསྡུ་སྟེ་འོང་། ཏེ་ཉེན་ཁ་ག་ཅི་ཡང་མེད། ཁོ་ར་གིས་གསལ་སྟོན་འབད་མི་འདི་ཁོ་གི་བེངཀ་ནང་ལུ་ཡང་ཏི་རུ་ཨ་ནེམ་ཅིག་མིན་འདུག། ཁོ་ལུ་ཅ་ཆས་དང་ཁོ་གི་རྒྱུ་དངོས་ཡང་ཨ་ནེམ་ཅིག་མིན་འདུག། ཁོ་གི་ལའིཕ་སི་ཊའིལ་སླབ་མི་སྨོ་ལགས། སྡོད་ཐངས་ཡང་ཨ་ནེམ་ཅིག་ར་ཨིན་པས། ཏེ་ཁོ་གི་ཟད་འགྲོ་བཏང་ཐངས་ཡང་ཨ་ནི་སྦེ་ད་མཐུན་པས་ཟེར་འབད་བ་ཅིན་ཏེ་ང་བཅས་བཏང་དགོཔ་མེད་ལགས། ད་རྩིས་ཞིབ་འདི་ཨ་ནི་ཅིག་ཞུ་དགོ་ནི་མས་ལགས། ད་དཔྱེ་བཟུམ་ཅིག་འབད་བ་ཅིན་ཚོང་པ་ང་ར་ཨིན་པ་ཅིན་ཏེ་ང་ར་གི་ད་ང་བཅས་ར་ཀ་རེནཊ་ཨེ་ཀའུནཊ་ཅིག་འོང་སྨོ་ལགས། འཛིན་སྐྱོང་འཐབ་ས་གི་ད་རྩིས་ཁྲ་ཅིག་འོང་། ད་ཨ་ནི་ཅིག་རྐྱངམ་ཅིག་ཁོང་ནཱ་བུ་གི་ཁ་ཐུག་ལས་རྩིས་ཞིབ་རྐྱབ་སྟེ་གིས་སྦེ་འབད་བ་ཅིན་ད་འདི་ནང་ལུ་ཚོང་འདི་ཚུ་ང་ར་གིས་ཏེ་ག་དེམ་ཅིག་བཙོང་ཡི་ག་འདི་ནང་ལུ་གསལ་སྟོན་འབད་ཏེ་སྐབས་ང་བཅས་ཀྱིས་ཏེ་ཚོང་བཙོང་མི་འདི་ཚུ་ཏེ་ང་བཅས་ར་གི་དངུལ་འདི་ཚུ་ཏེ་སོ་སོ་ནང་ལས་ཕར་རྩིས་ཁྲ་ནང་ལས་ཕར་བཙུགསཔ་འདྲཝ་ཅིག་འབད་བ་ཅིན་འདི་ཚུ་བདག་འཛིན་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ང་བཅས་མི་སེར་མང་ཆེ་ཤོས་ཅིག་གིས་ར་གནམ་མེད་ས་མེད་གོ་བ་ད་ལོག་ཅིག་ཨ་ནཱ་འགྱོ་ནུག་ཟེར་ཞུ་ནི་ལགས། ལགས། ང་བཅས་ཁྲལ་གྱི་ཁ་ཐུག་ལས་ཁོང་གི་སི་ཌི་ཨེ་ཀའུནཊ་ལས་ལྷགཔ་གཞན་ག་ཅི་བལྟ་མི་ཆོག་ཟེར་མི་ཨ་ནི་བཟུམ་གྱི་ཅིག་གོ་བ་དར་ཁྱབ་གནམ་མེད་ས་མེད་ཡར་སོ་ནུག། ཏེ་མདང་ཞག་ཟླཝ་དྲུག་གི་རིང་ཁ་ལུ་ང་བཅས་ཀྱི་གསལ་སྟོན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བལྟཝ་ད་ལུ་མང་ཆེ་ཤོས་ཅིག་གིས་ཏེ་ཨ་ནི་སྦེ་ར་འབད་ནུག་ཟེར་ཞུ་ནི་ལགས། ལགས། ད་ཅ་ཆས་དང་ཞབས་ཏོག་གི་ཁྲིམས་དང་ང་བཅས་ཀྱི་འོང་འབབ་ཀྱི་ཁྲིམས་དང་འབབ་ཁུངས་ཀྱི་ཁྲལ་ཁྲིམས་ཀྱི་གསརཔ་འདི་ཚུ་འོང་མི་སྒང་ལས་ང་བཅས་ཀྱི་སི་ཌི་ཨེ་ཀའུནཊ་རྐྱངམ་ཅིག་གིས་མི་དོ་ལགས། ད་ང་བཅས་ཀྱི་ད་སེ་བིང་ཨེ་ཀའུནཊ་ཡང་ང་བཅས་ཀྱིས་བལྟ་ཆོག། ལགས། ཏེ་སེ་བིང་ཨེ་ཀའུནཊ་མ་ཚད་ད་ང་བཅས་ཀྱི་ཕེ་མི་ལི་ང་བཅས་ཀྱི་བཟའ་ཚང་ནང་ལུ་ཀོན་ཊི་བིའུ་ཊིང་མེམ་བརསི་ཟེར་སླབ་མས་པ་ལགས། ཨི་མི་ཌི་ཡེཊ་ད་ང་བཅས་ཀྱི་ཨ་ནི་མེམ་བར་འདི་ཚུ་གི་ ལགས། བཟའ་ཚང་གཅིག་ནང་ལུ་ཨིན་མི་ལགས། ཨ་ནི་ད་རྩིས་ཞིབ་ཀྱི་ཐད་ཁར་ལྷོད་པའི་སྒང་ལས་འདི་ད་འདི་ལམ་ལུགས་སོ་སོ་ར་ཨིན་ལགས། ད་ཨ་ནི་སྒང་ལས་འགོ་དང་འགོ་ལས་ར་ང་བཅས་ཀྱིས་ད་ཁྲལ་གྱི་ཐད་ཁར་ལྷོདཔ་ད་ལུ་དྭངས་གསལ་ཅན་སྦེ་འབད་གནང་དྭངས་གསལ་ཅན་སྦེ་འབད་གནང་ཟེར་ང་བཅས་ཞུ་མི་འདི་ར་ཨ་ནི། ད་ག་དེམ་ཅིག་སྦེ་ཁོང་གིས་གསལ་སྟོན་འབད་མི་འདི་གུ་ང་བཅས་ཀྱིས་ད་ངེས་ཤེས་མ་འདྲོངས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་རྩིས་ཞིབ་ཀྱི་ལས་རིམ་སྒྲིག་སྦེ་ཏེ་ད་ལྟོ་ཚུན་ཚོད་ཏེ་ང་བཅས་ཡིག་ཆ་རེ་མ་ཚང་པ་ཅིན་ཁྱེད་ཨ་ནི་ཡིག་ཆ་མ་ཚང་པས་ང་བཅས་ནཱ་བྱོན་གནང་ཟེར་ཞུ་ནི། ད་ང་བཅས་ཌི་ཨར་སི་ནང་བྱོན་མི་དགོ་ཟེར་ཞུ་ནི་ལགས། གོ་ལེ་གོ་ལེ་སྦེ་སྦེ་ད་ང་བཅས་ཀྱི་རྩིས་ཞིབ་ཀྱི་ལས་རིམ་འདི་ཚུ་མཇུག་བསྡུཝ་ད་ལུ་ང་བཅས་ཊིམ་བཟོ་སྦེ་ཏེ་ད་ང་བཅས་ཀྱིས་མར་བཅར་འོང་ཟེར་ཞུ་ནི་ལགས། ཏེ་མར་བཅར་བའི་སྒང་ལས་ཏེ་ང་བཅས་ཀྱིས་ད་ཉིནམ་གཅིག་ལུ་མཇུག་བསྡུ་ན་ཟླཝ་གཅིག་ལུ་མཇུག་བསྡུ་ན་ཏེ་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་རྩིས་ཞིབ་ཀྱི་ཁྲལ་གྱི་རྩིས་ཞིབ་ཏེ་ཊེགསི་ཨོ་ཌིཊ་ཟེར་ཨ་ནི་གི་ནང་འཛུལ་བའི་སྒང་ལས་ང་བཅས་ཀྱིས་ཁྲལ་གྱི་གསལ་སྟོན་བལྟ་འོང་། ང་བཅས་ཀྱིས་ཕའི་ནན་ཤལ་སི་ཊེཊ་མེནཊ་བལྟ་འོང་། ང་བཅས་ཀྱིས་མི་འདི་གི་ལའིཕ་སི་ཊའིལ་ཟེར་སླབ་མས་སྨོ་ལགས། སྡོད་ཐངས། དེ་ལས་མི་འདི་གི་ཅ་རྒྱུ་དངོས་འདི་ཚུ་ག་དེ་སྦེ་མཁོ་སྒྲུབ་འབད་མས་ག། ཟད་འགྲོ་ག་དེ་སྦེ་བཏངམ་མས་ག། ཁོང་ར་གི་འགན་ཁུར་འདི་འབག་སྟེ་གིས་སྦེ་འབད་འབདཝ་གི་ཏེ་ཨ་ནི་འབབ་ཁུངས་དང་འབྲེལ་ཏེ་འབད་འབདཝ་ཨིན་པ་ཅིན་འདི་ང་བཅས་ཞུ་ནི་མེད། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཁྲལ་ལས་ཟུར་ཐབས་འབད་འབདཝ་གི་འབབ་ཁུངས་འདི་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ལཱ་འདྲ་མ་འདྲཝ་འབད་ནི་འབད་འབདཝ་ཡོད་པ་ཅིན་འདི་ལས་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངོ་མ་ར་ད་རིས་ཏེ་ལས་རིམ་གཟིགས་མི་འདི་ཚུ་ལུ་ཞུ་དགོ་པས་ལགས། ད་རིས་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་གསལ་སྟོན་འབད་བའི་གི་ནམ་དུས་ལུ་ད་ནཱ་ལས་ཕར་གསལ་སྟོན་འདི་ཧིང་སངས་ས་སྦེ་འདི་ནང་ལུ་ཏེ་ཟུར་ཐབས་མེད་པར་འབད་ཞིནམ་ལས་ག་ཨིན་མི་འདི་ལེགས་ཤོམ་སྦེ་ཧིང་སངས་ས་སྦེ་གསལ་སྟོན་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རིས་ཁོང་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ད་འདི་ཚུ་ཁོང་གིས་ཏེ་རྩིས་ཞིབ་འདི་ཚུ་ལེགས་ཤོམ་སྦེ་ར་མཛད་དེ་གིས་སྦེ་དེ་ལས་ལེགས་ཤོམ་འགྱོ་ནི་ཨིན་མས་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་ནང་ལུ་ཁྲལ་ལས་ཟུར་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་གསལ་སྟོན་འབད་བའི་གི་སྐབས་ལུ་ལེགས་ཤོམ་སྦེ་ཧིང་སངས་ས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་ཁོང་གི་ཁ་ཐུག་ལས་བདག་འཛིན་ར་འཛིན་ཟེར། བདག་འཛིན་པའི་སྒང་ལས་དེ་ལས་ཁོང་གིས་ད་འདི་ནང་ལུ་ཏེ་ང་བཅས་ར་ཊེགསི་ཨོ་ཌིཊ་ཟེར་འདི་ནང་ལུ་ཁྲལ་གྱི་ད་རྩིས་ཞིབ་འདི་ཚུ་འོང་པའི་སྐབས་ལས་དེ་ལས་ལོ་རྒྱུས་མ་འདྲཝ་ཐོན་འོང་ཟེར་ཁོང་གི་ཁ་ཐུག་ལས་ད་རིས་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་སྤྲོད་པའི་གི་སྐབས་ལུ་གསལ་སྟོན་འབད་བའི་གི་སྐབས་ལུ་ཧིང་སངས་ས་སྦེ་འབད་གནང་ཟེར་ཏེ་ཞུ་བ་ཅིག་འདི་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་གི་ད་འབབ་ཁུངས་འདི་ཏེ་ས་ཡ་ལྔ་ལས་ཏེ་ཡན་ཆད་ཡོད་པ་ཅིན་དེ་ལས་ང་བཅས་ཀྱིས་ཏེ་ད་རིས་ཁྲལ་འདི་ཚུ་འབད་ནི་གི་དོན་ལས་ད་ང་བཅས་ར་གི་ཐོ་བཀོད་འདི་གྲུབ་དགོ་པས་ཟེར། དེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་བ་ཅིན་ཏེ་ཐོ་བཀོད་འདི་ཚུ་ག་དེ་སྦེ་མཛད་དེ་ཡོདཔ་ཨིན་ན། ག་དེམ་ཅིག་སྦེ་ད་ཁོ་ར་གི་འབབ་ཁུངས་འདི་ཏེ་ས་ཡ་ལྔ་ལས་ཏེ་མངམ་ཡོད་དེ་གིས་འབད་དེ་འབད་ཞུ་རུང་ད་ཁོང་གིས་འདི་ཚུ་ཐོ་བཀོད་རེ་མ་མཛདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་མཛད་ནི་ཨིན་ན། འདི་ཚུ་ནཱ་བུ་གི་ཁ་ཐུག་ལས་ཤེས་ཚུགས་ག་ཟེར་མི་ཅིག་ལགས། ལགས། གཅིག་འདི་ཨ་ནི་ལགས། ད་ང་བཅས་ཀྱི་ཚོང་པ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ངོས་ལེན་སྦོམ་བྱུང་ཡི་ཟེར་ཞུ་ནི་ལགས། ལགས། ང་བཅས་འགོ་དང་པ་བཙུགསཔ་ད་ལུ་གནམ་ལོ་2024གི་འོང་འབབ་ཀྱི་རྩིས་ཁྲ་དང་འཁྲིལ་ཏེ་གིས་སྦེ་ཇི་ཨེསི་ཊི་ནང་ལུ་ཐོ་བཀོད་གྲུབ་མི་མི་2800དེ་ཅིག་གུ་ཡང་མ་སྡོད་ལགས་ང་བཅས་ཀྱིས། ལགས། ཏེ་ཨ་ནི་འདི་2800ནང་ལས་ད་ལྟོ་4500ལྷགཔ་ཅིག་ལུ་ལྷོད་ཅི་ལགས། ཏེ་4500དེ་ཅིག་ལྷོདཔ་ད་ལུ་གནམ་མེད་ས་མེད་ཨ་ནི་ཏེ་ངོས་ལེན་ལེགས་ཤོམ་ཡོད་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་ང་བཅས་ཀྱིས་ད་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་ལགས། ང་བཅས་ད་ཐིམ་ཕུག་ལུ་གནམ་མེད་ས་མེད་ས་གོ་སྦོམ་འབད་ནི་དེ་གིས་ང་བཅས་ཨ་ནི་སྦེ་འགྱོ་བལྟཝ་ད་ལུ་མང་ཆེ་ཤོས་ཅིག་ད་ལྟོ་ཡང་ཐོ་བཀོད་མ་འབད་བར་སྡོད་ནུག་ཟེར་ཞུ་ནི་ལགས། མ་འབད་མི་ར་འདུག། ཏེ་ད་གོ་བ་ཨ་ཙི་ཙི་བཟོས་ཏེ་གི་སྦེ་ལེན་ཏེ་གི་སྦེ་ལུས་ལུསཔ་ཨིན་ན། ཡང་ཅིན་འབདན་ད་ཁོང་ར་གིས་ད་ཨ་ནི་སྦེ་མནོ་བསམ་སོ་སོ་ཅིག་བཏང་སྟེ་ལུས་ལུསཔ་ཨིན་ན། ཟུར་ཐབས་ཅིག་འཚོལ་ཏེ་གི་སྦེ་སྡོད་སྡོདཔ་ཨིན་ན་ང་ཞུ་ནི་མེད། ཏེ་ང་བཅས་ཀྱིས་ཞུ་བ་འདི་ད་ང་བཅས་ཀྱིས་བིཌ་སིས་ཊམ་ཟེར་ད་སིས་ཊམ་འོངམ་ད་ལུ་ང་བཅས་ཀྱིས་ཁྲལ་དང་འབྲེལ་བའི་གི་ད་ང་བཅས་ཀྱི་ཨིན་ཕོར་མེ་ཤཱན་སྨོ་ལགས། ང་བཅས་ག་ར་སིས་ཊམ་གཅིག་ནང་འབད་ནི་དེ་གིས་ཇི་ཨེསི་ཊི་ནང་རེ་ཇིས་ཊར་མ་འབད་དེ་འབད་རུང་ནམ་ན་ཟེར་ཨིན་ཀམ་ཊེགསི་འདི་འབད་ར་འབད་དགོ་སྨོ་ལགས། འབབ་ཁུངས་ཀྱི་ཁྲལ་འདི་འབད་ར་འབད་དགོ། ཨ་ནི་གཉིས་ནང་ལས་ཟུར་ཐབས་རྩ་ལས་ར་མེད་ཟེར་ཞུ་ནི་ལགས། དེ་ལས་ཁོང་ནང་འདྲེན་འདི་འབད་དེ་ར་སྡོད་མས། ནང་འདྲེན་གྱི་ང་བཅས་ཨི་སི་ཨེམ་ཨེསི་དང་གཅིག་ཁར་ང་བཅས་ཨ་ནི་སྦེ་གཅིག་ཁར་སྦེ་ར་ད་གཅིག་བསྡོམས་ཁྲལ་ཟེར་ཡར་སོང་པ་ཏེ་སྨོ་ཤིག་ལགས། ད་ཨ་ནཱ་ལས་བདའ་ཟུན་འོང་། ད་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ཞུ་བ་འདི་དེ་སྦེ་མཛད་མ་ད་ཟེར། ད་ནམ་ན་ཟེར་ང་བཅས་ཀྱིས་ད་ལྟོ་འབད་བ་ཅིན་འདི་ལེགས་ཤོམ་ཨིན་མས། ཁོང་ར་གིས་ངོས་ལེན་འབད་འབད་འོང་པ་ཅིན། ནམ་ན་ཟེར་ང་བཅས་ཌི་ཨར་སི་གིས་ཤེས་སྦེ་འབད་བའི་སྒང་ལས་དང་པ་ར་ང་བཅས་ཀྱིས་ཉེས་ཆད་བཀལ་འོང་ལགས། 10000་ཉེས་ཆད་བཀལ་འོང་། དེ་ལས་འབད་མ་བཏུབ་པ་ཅིན་དེ་ལས་ཏེ་ང་བཅས་ཀྱིས་ཇི་ཨེསི་ཊི་ད་ཁྲལ་གྱི་ཁྲིམས་འགལ་གྱི་ལཱ་བཟུམ་ཅིག་འབད་སྦེ་ཇི་ཨེསི་ཊི་ཨོ་ཕེནསི་ཟེར་བའི་སྒང་ལས་དེ་ལས་ཉེས་ཆད་50000་དང་ས་ཡ་1་གི་བར་ན་ལུ་ཕར་ཨ་ནི་སྦེ་ཉེས་ཆད་འདི་ཚུ་ཕོག་ནི་གི་ཉེན་ཁ་ཡོད། ཏེ་ད་ལྟོ་ཨ་ནི་སྦེ་ད་ང་བཅས་ཚོང་པ་འདི་ཚུ་ལུ་ང་གིས་ཞུ་བ་ཅིག་ཨ་ནི་ཨིན་ལགས། ཏེ་ཐོ་བཀོད་འབད་གནང་ཟེར། ཐོ་བཀོད་འདི་ཁྲལ་བསྡུ་ནི་གི་རྐྱངམ་ཅིག་མེན་ལགས། ཁོང་ར་ལུ་ཨིན་པུཊ་ཊེགསི་གི་ཀེ་རེ་ཌིཊ་ཀྱི་ཁེ་ཕན་འདི་ཚུ་སྤྲོད་ནི་གི་དེ་ལས་ང་བཅས་ཀྱི་ཁྲལ་གྱི་རིང་ལུགས་འདི་དྭངས་གསལ་ཅན་འཇོན་ཐང་ཅན་ད་ང་ལོག་ཅི་ཞུ་ཡང་མི་ཚར་སྨོ་ལགས། ད་ཨ་ནི་བཟུམ་བཟོ་ནི་གི་དོན་ལས་ཨིན་ཟེར། ད་ཨ་ནི་སྦེ་མཛད་མ་གནང་ཟེར་ཏེ་འཇོན་གནང་ཟེར་ཨ་ནི་སྦེ་ཞུ་ནི། ད་ད་ལྟོ་ནཱ་གིས་ད་བིཌ་སིས་ཊམ་ཟེར་གསུངམ་ད་ལུ་ང་བཅས་ར་ད་Bhutan Integrated Tax System འདི་གུ་ད་རིམ་ལུགས་འདི་ད་ལག་ལེན་འཐབ་སྦེ་ཏེ་ཟླ་ངོ་དྲུག་འགྱོ་ཡི་མས་ཟེར། ད་ཨ་ནི་འབདཝ་ད་ལུ་རིམ་ལུགས་འདི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ཧིང་སངས་ས་སྦེ་ལེགས་ཤོམ་སྦེ་ཏེ་ག་དེ་སྦེ་འབད་ཚུགས་པས་ག་ཟེར། འདི་དང་འབྲེལ་བའི་གི་དཀའ་ངལ་ལས་མི་འཐོན་པས་ག་ཟེར་མི་འདི་ལགས། རིམ་ལུགས་འདི་ལས་བརྟེན་ཏེ་གིས་སྦེ། ལགས་ལགས། ད་ཨ་ནི་སྦེ་ཨིན་ལགས། དུས་ཚོད་ཁམས་ཅིག་ཁ་ལས་ད་བིཌ་ཀྱི་སྐོར་ལས་ད་ང་བཅས་ཀྱི་བརྡ་བརྒྱུད་ནང་ལས་ཕར་ལོ་རྒྱུས་ཨ་ཙི་རེ་ཐོན་ཡི། ཏེ་ང་བཅས་ར་མི་རྗེ་བློན་པོ་དངུལ་རྩིས་བློན་པོ་མཆོག་གི་ཁ་ཐུག་ལས་ཏེ་གོ་བ་བརྡ་སྤྲོད་གནང་དགོ་མི་འདི་ཚུ་དེ་སྦེ་ར་གསུངས་ས་མཇལ་ཡི། ཏེ་ད་ང་བཅས་བསྟར་སྤྱོད་འབད་མི་གི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ལས་འགུལ་ར་ང་ར་གིས་འགོ་འདྲེན་འཐབ་ཅི། ཏེ་ང་བཅས་ཀྱི་བིཌ་ཀྱི་ཐད་ཁ་ལས་ཏེ་ང་བཅས་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ལགས། གཞན་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲལ་གྱི་གཞི་བསྒྱུར་ལས་རིམ་ནང་ལུ་ཅིག་འཐུས་ཏེ་ང་བཅས་ཨ་ནི་རིང་ལུགས་ལས་བརྟེན་ཏེ་ར་སིས་ཊམ་ལས་བརྟེན་ཏེ་ར་འཐུས་ཤོར་ཡི་ཟེར་ཞུ་ནི་ལགས། ལགས། ད་ལྟོ་སིས་ཊམ་གྱི་ཐད་ཁ་ལུ་ང་བཅས་ལུ་ཨ་ནི་ད་ཀམ་པི་ལེནསི་སླབ་མས་སྨོ་ལགས། ལགས། ད་ང་ནི་འདི་ཕུད་རྡོག་ཅིག་ཡང་མེད་ཟེར་ཞུ་ནི། ཉོགས་བཤད་བཀོད་མི་ཅིག་ཡང་མ་ཉོགས་བཤད་ཅིག་ཡང་མ་ལྷོད་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། ཏེ་ཨ་ནི་བིཌ་འདི་ཁག་གསུམ་ད་ཕེསི་གསུམ་ནང་སྦེ་འོང་དོ། ཕེསི་དང་པམ་འདི་ང་བཅས་ར་གི་ཇི་ཨེསི་ཊི་དང་ཨེག་སའིཛ་ཨིན། གནམ་མེད་ས་མེད་ལེགས་ཤོམ་འགྱོ་ཡི་ལགས། ལགས། དེ་ལས་ཕེསི་གཉིས་པམ་འདི་ད་ང་བཅས་དབྱིན་ཟླ་བདུན་པ་ཨིན་སྨོ་ལགས། ད་ལྟོ་དབྱིན་ཟླ་བརྒྱད་པའི་ནང་ལས་ང་བཅས་ཕེསི་གཉིས་པམ་འདི་ཐོན་འོང་ལགས། འབབ་ཁུངས་ཀྱི་ཁྲལ་གྱི་སིས་ཊམ་ཨིན་ཀམ་ཊེགསི་གི། ད་ང་བཅས་མི་སེར་གྱི་སྤྱིར་བཏང་གི་པི་ཨའི་ཊི་ལོ་ཟེར་སི་ཨའི་ཊི་ཟེར་འབད་ནི་ཡོདཔ་སྨོ་ལགས། ལགས། ཨ་ནི་གིས་ང་བཅས་ད་དབྱིན་ཟླ་བརྒྱད་པའི་ནང་ལས་ང་བཅས་ཀྱི་འོང་ནི་གི་འཆར་གཞི་བརྩམ་དོ། ཨ་ནི་ལཱ་འབད་དོ། ཏེ་ཕེསི་གསུམ་པ་ཟེར་བ་ལས་སང་ཕོད་དབྱིན་ཟླ་གཉིས་པ་གསུམ་པ་ནི་ཅིག་ནང་ང་བཅས་པྲོ་ཇེཀཊ་ཨ་ནི་སྦེ་མཇུག་བསྡུ་ནི་གི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཡི་ཟེར་ཞུ་ནི་ལགས། ད་ང་བཅས། ལགས། ཏེ་ཅིག་ད་རེས་སྐལ་བཟང་ནང་ལས་གོ་སྐབས་ཅིག་ལེན་སྦེ་ཨ་ནི་ཞུ་དགོ་པས་ལགས། ང་བཅས་སྤྱིར་བཏང་གི་མི་སེར་དང་ཚོང་པ་འདི་ཚུ་ད་ང་བཅས་གཞུང་གི་ལས་སྡེ་འབད་དེ་འབད་རུང་འདྲ་ག་ར་གིས་ང་བཅས་འདི་འོང་འབབ་དང་ཅ་དམ་ལས་ཁུངས་ནང་ལུ་ད་ལྟོ་ཡང་ད་ཨ་ནི་ཤོག་གུ་གུ་ལུ་ལེ་ཊར་བྲིས་ཏེ་ཏེ་ང་བཅས་ལུ་ཨ་ནི་སྦེ་བསྐྱལ་བར་འོངམ་མས་ཟེར། ལགས། ང་བཅས་ཨ་ནི་བཟུམ་བསྐྱལ་དགོཔ་ར་མེད་ལགས། ད་ཨ་ནི་བིཌ་ཀྱི་ནང་ལུ་གཟིགས་པ་ཅིན་ལགས། Taxpayer Enquiry System ཟེར་མི་ཅིག་ཡོད། ལགས། ཨ་ནི་ཁོང་ར་གིས་ཀམ་པི་ལེན་བཀོད་ནི་ཡོད་རུང་འདྲ། ཏེ་ཁོང་ར་གིས་ད་ག་ཅི་སྨོ་ལགས་ཀི་ལེ་རི་ཕི་ཀེ་ཤཱན་གོ་བརྡ་འདི་ཚུ་ཧ་མ་གོ་གི་གནས་ཡོད་པ་ཅིན་ཨ་ནི་ག་ར་སིས་ཊམ་ནང་ལས་འབད་བཏུབ་ལགས། ལགས། ལགས། ད་ཨ་ནི་འབད་ནི་འདི་ད་ཅིག་ཞུ་བ་ད་རེས་མི་སེར་ཀུན་ལུ་ང་བཅས་ཌི་ཨར་སི་ནང་ལུ་ད་ཨ་ནི་བཟུམ་སྦེ་ཤོག་གུ་གི་ལེ་ཊར་འདི་ད་གནམ་མེད་ས་མེད་གོ་ལེ་གོ་ལེ་སྦེ་ད་ལྟོ་འདི་ད་མི་གིས་ཧ་མ་གོ་ནི་འདི་ཨ་ཙི་རེ་འོང་མས། ལགས། ཏེ་འབྲུག་ཡུལ་འདི་གི་ད་ཨ་ནི་བཟུམ་གྱི་ཤོག་གུ་གི་ལེ་ཊར་འདི་ཡང་ང་བཅས་ཀྱིས་ཏེ་ད་གནམ་མེད་ས་མེད་ད་ངོས་ལེན་མི་འབད་ཟེར་ཞུ་ནི། ད་ཞུ་ནི་བཅར་ནི་ཡོད་པ་ཅིན་གསུང་ནི་བཅར་ནི་ཡོད་པ་ཅིན་ཏེ་རིམ་ལུགས་འདི་ནང་ར་རིམ་ལུགས་ནང་ར་ལགས་ཟེར་ན་ལགས། ད་ལས་རིམ་གཟིགས་མི་འདི་ཚུ་ལུ་ལོག་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་ཁག་ཆེ་བའི་གི་གཏམ་ཡང་ཆ་ལི་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གི་དཀའ་ངལ་རེ་ཏེ་ཉོགས་བཤད་རེ་བཀོད་ནི་བཏུབ་མ་བཏུབ་རེ་ཡོད་པ་ཅིན་ཏེ་ང་བཅས་ར་ཤོག་གུ་གུ་ཏེ་ཡི་གུ་བྲིས་ཏེ་གི་སྦེ་ཀ་བི་གུ་ཏེ་འདི་ནང་ལུ་ནགཔ་བཀོད་དེ་གི་སྦེ་ཏེ་འདི་ནང་ལུ་ཁོང་ཡང་ཏེ་ཅ་དམ་དང་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལུ་འོང་དགོཔ་མེད་ཟེར། ད་རེས་རིམ་ལུགས་ནང་ལུ་ར་འདི་ཚུ་ག་ར་ཏེ་ག་ཅི་ར་ཏེ་འདི་ནང་ལུ་ཉོགས་བཤད་བཀོད་ནི་ཡོད་རུང་འདི་ཚུ་རིམ་ལུགས་ཀྱི་ཐོག་ལས་མཛད་གནང་ཟེར་དེ་སྦེ་ཞུ་བ་འབདཝ་ཨིན་མས་ཟེར་ཞུ་ནི་ལགས། ད་མཇུག་བ་འཕྲོ་མཐུད་དེ་ཅིག་ད་ཐུང་ཀུ་ཅིག་སྦེ་གསུང་གནང་ལགས། ད་ང་བཅས་ར་གི་ད་རེས་ཅ་ཆས་འདི་ཚུ་ག་ཅི་ར་ང་བཅས་ར་ཉོ་བའི་གི་སྐབས་ལུ་ཅིག་ག་ཅི་འབདཝ་སྨོ་ཟེར་བ་ཅིན་ད་ཀེཤ་ཊེན་སེག་ཤཱན་སྦེ་ལགས། དངུལ་རྐྱང་སྦེ་ཕུལ་མི་འདི་ཚུ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གི་ ད་ང་བཅས་ར་ཁྲལ་འདི་དེ་ལས་འཛེམ་ཚུགས་པའི་གི་ལོ་རྒྱུས་ཚུ་ཡང་སླབ་ཨིན་མས་ཟེར། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། སྐལ་བཟང་བཀའ་དྲིན་ཆེ། ཏེ་མ་པ་ད་ལྟོ་ང་བཅས་འགོ་བཙུགསཔ་ཅིག་སྦེ་འབད་ནི་འདི་གིས་ཏེ་ཨ་ཙི་ཙི་གོ་བ་ད་ལུ་སྦེ་འགྱོ་སྦེ་འབདཝ་སྲིད་ནི་མས། ཏེ་ང་བཅས་ཀྱིས་ཡང་གོ་ཡི་ལགས། ད་ང་བཅས་ཚོང་པ་འདི་ཚུ་གིས་ཡང་ཆེ་ཁྱད་སྤྲོད་པ་ཅིན་ཇི་ཨེསི་ཊི་མེད་སྨ་རེ་ཟེར། རི་སིཊ་མ་ལེན་པ་ཅིན་ཇི་ཨེསི་ཊི་མེད་སྨ་རེ་ཟེར། དེ་ལས་ཚོང་བཙོང་པའི་སྐབས་ལུ་ཚོང་གི་གོང་འདི་ཨ་ནེམ་ཅིག་ཨིན་པ། དེ་འབདཝ་ད་ཇི་ཨེསི་ཊི་བཀལ་ཏེ་ཨ་ནེམ་ཅིག་ཨིན་ཟེར། ཨ་ནི་ཚུ་རྩ་ལས་ར་གསུངས་མ་ད་ཟེར་ཞུ་ནི་ལགས། ངེའི་ཁ་ཐུག་ལས་ཁྲིམས་འགལ་ཨིན། ཏེ་ད་ཀེཤ་ནང་མ་པ་ལས་མ་ཆོགཔ་ཨིན་ན་ཟེར་བ་ཅིན་འདི་ཡང་མེན། ད་ཁྲིམས་དང་འཁྲིལཝ་ད་ལུ་50000་ཚུན་ཚོད་འདི་ཀེཤ་སྤྲོད་ཆོགཔ་ལགས། ཏེ་དེ་འབདཝ་ད་ལུ་50000་གི་གུ་ལུ་ཇི་ཨེསི་ཊི་ཕོག་སྟེ་སྡོད་འོང་ཟེར་ཞུ་ནི། ཇི་ཨེསི་ཊི་འདི་བསྡུ་ར་བསྡུ་དགོ་ལགས། ཏེ་ཁྲིམས་དང་འཁྲིལ་འཁྲིལ་བའི་གི་ང་བཅས་ཀྱི་ཁྲལ་མས་པ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཨ་ནི་50000་ལས་ལྷག་སྟེ་གིས་སྦེ་ད་ཨ་ནི་བཟུམ་སྦེ་འབྲེལ་བ་འཐབ་མི་ཡོད་པ་ཅིན་ཏེ་ད་ལྟོ་ཚུན་ཚོད་འདི་ང་ད་ཅི་ཞུ་དོ་བཟུམ་སྦེ་ཨིན་སྨོ་ལགས། ཕེ་སི་ལི་ཊེ་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་གཅིག་གིས་གཅིག་ལུ་ཆ་རོགས་འབད་ནི། གཅིག་གིས་གཅིག་ལུ་འཇིགས་སྐུལ་མི་རྐྱབ་ནི་སྨོ་ལགས། ད་གཅིག་གིས་གཅིག་ཆ་རོགས་འབདཝ་ད་ལུ་འཇིགས་སྐུལ་རྐྱབ་ནི་མི་འོང་པ་ཏེ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཏེ་ཨ་ནི་སྦེ་ཆ་རོགས་འབད་ནི་གི་མནོ་བསམ་བཏང་སྟེ་ཏེ་ད་ལས་ཕར་བཏབ་སྟེ་ཏེ་ང་བཅས་ཀྱིས་ད་འཛིན་པ་ཅིན་འདི་ཏེ་ད་ཉེས་ཆད་དང་འདི་ཚུ་ཏེ་ཡངས་ཆག་མེད་པར་ཕོག་འོང་ཟེར་ཞུ་ནི། ཏེ་ད་ང་བཅས་ཀྱིས་ཅིག་ག་དེ་སྦེ་ཤེས་འོང་ཟེར་ལགས། སླབ་འོང་སྨོ་ལགས། དེ་འབདཝ་ད་ཨ་ཙི་ཙི་ཚོང་པ་དང་ཨ་ནི་བཟུམ་གྱི་ལག་ལེན་འཐབ་མི་འདི་ཚུ་ལུ་ཨིན། ཏེ་སྤྱིར་བཏང་རོགས་ལག་ལེན་མ་འཐབ་མི་འདི་ཚུ་ལུ་ཏེ་ང་གནམ་མེད་ས་མེད་ཞུ་དགོཔ་སྦེ་མེད། ད་ཨ་ནི་བཟུམ་སྦེ་ཨ་ཙི་ཙི་གནམ་མེད་ས་མེད་ད་ཨ་ནི་ང་བཅས་ད་ཌི་ཨར་སི་ལུ་སྣང་མེད་བཅུག་སུ་ཅིག་འབད་མི་འདི་ཚུ་ལུ་ཏེ་གནམ་མེད་ས་མེད་གཟབ་གཟབ་འབད་གནང་ཟེར་ཞུ་ནི་ལགས། ཏེ་ད་འཛིན་ར་འཛིན། ད་འཛིན་ར་འཛིན་ལགས། ཅིག་ཞུ་གེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རེས་ད་ང་བཅས་ར་ཀམ་པ་ལའིན་སི་ཕེསི་འདི་འགོ་བཙུགས་པས་ཟེར། ད་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ད་ནཱ་ལས་ཕར་ཕྱག་ལཱ་མཛད་ནི་ཨིན་ཟེརཝ་ད་ལུ་ད་ཚོང་བཙོང་མི་ད་ང་བཅས་ར་གི་ཁྲལ་བཏབ་མི་ཏེ་ག་ར་གིས་འགན་ཁུར་ཅིག་ག་དེ་སྦེ་འབག་སྟེ་གིས་སྦེ་ཏེ་གཞན་ག་ཅི་ར་གསུང་ནི་ཡོད་རུང་ཞུ་ཅིག་ལགས། ལགས་སོ། ད་གནམ་མེད་ས་མེད་མདོར་བསྡུས་སུ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་ཨ་ནི་སྦེ་ཧ་གོ་དགོ་ཟེར་ཞུ་ནི་ལགས། འདི་ག་ང་བཅས་ཀྱི་རིང་ལུགས་ནང་ལུ་འདི་ད་ཁྲལ་གྱི་འདི་ཚུ་རྩིས་ཁྲལ་གྱི་རྩིས་འདི་ང་བཅས་ཀྱི་འོང་འབབ་དང་ཅ་དམ་གྱི་ཨོཕི་སར་འདི་ཚུ་གིས་འོང་སྦེ་ཁྱོད་ལུ་100000་ཕོག་པས་200000་ཕོག་པས་ཟེར། ལགས། ཨ་ནི་སྦེ་བཀལ་བའི་གི་སྲོལ་འདི་ད་ང་བཅས་ཀྱི་རིང་ལུགས་གསརཔ་འདི་ཚུ་འོང་པའི་སྒང་ལས་དེ་སྦེ་མི་བཏུབ། ད་ཁྲལ་འདི་ཁྱོད་ར་ཚོང་པ་ད་ཁྲལ་ཕུལ་མི་དེ་སྨོ་ལགས། ཁྲལ་བཏབ་མི་ག་ར་ཨིན། དེ་འབད་རུང་སྤྱིར་བཏང་གི་མི་སེར་ག་ར་ཁྲལ་བཏབ་མི་འདི་ཚུ་ག་ར་ཁོང་ར་གིས་ར་ཤེས་དགོ་ཟེར་ཞུ་ནི། ཁོང་ར་གི་སེལཕ་ཨེ་སེསི་མེནཊ་ཟེར་ཁོང་ར་གིས་ར་འབད་དགོ་ཟེར་ཞུ་ནི། ཏེ་ཨ་ནི་གི་ཐོག་ཁ་ལུ་ད་སེལཕ་ཨེ་སེསི་མེནཊ་ནང་ལུ་ད་སྤྱིར་བཏང་གི་ག་ར་རོགས་ད་ཚངམ་སྦེ་ལེགས་ཤོམ་སྦེ་འབད་འབདཝ་ཡོད་པ་ཅིན་ང་བཅས་ཁ་ཐུག་ལས་ཞུ་དགོཔ་བཅའ་དགོཔ་ག་ཅི་མེད། ཏེ་ད་ང་བཅས་ལུ་ཨ་ཙི་རེ་ད་སྟབས་མ་བདེ་བའི་གནས་རེ་ཐོན་ཨ་ནི་བཟུམ་སྦེ་སྦེ་ང་བཅས་ཀྱིས་ད་ཁྲལ་གྱི་རྩིས་ཞིབ་རེ་རྐྱབ་དགོ་པའི་གནས་རེ་ཐོན་པ་ཅིན་ཏེ་ད་རྩིས་ཞིབ་ཀྱི་འདི་ཏེ་ང་བཅས་ལུ་ཞུ་སོ་སོ་སྦེ་ར་ཐོན་འོང་ཟེར། ཏེ་ཨ་ནེམ་ཅིག་བཅའ་སྒྲིག་རྐྱབ་གནང་ཟེར། ཏེ་དོ་རུང་ཡང་ཅིག་ད་ང་བཅས་ཀྱི་ཀམ་པ་ལའིནསི་ཕེསི་ནང་འཛུལ་དོ་ཟེར་བའི་སྒང་ལས་ད་འབདན་གཅིག་ཕོག་གཅིག་དང་གཉིས་ཕོག་གཉིས་སྦེ་འབད་ནི་གི་ཨིནམ་འདྲས་ཟེར་ཐུགས་བསམ་བཞེས་མི་འོང་། དེ་སྦེ་མེན་ཟེར་ཞུ་ནི། ད་ང་བཅས་ཀྱི་འགྲོ་བ་མི་འབད་ནི་འདི་གིས་ད་ཨ་ཙི་རེ་འཛོལ་བྱ་བ་ཐོནམ་མས་པ་ལགས། ད་བཟུམ་འབདཝ་ད་ལུ་ཤེས་དོ་འབད་མི་འདི་ད་མ་པ་ལས་ར་ཨ་ཙི་རེ་ད་ཨ་ནི་མ་ཤེས་པར་འཛོལ་མི་འདི་ང་བཅས་ཀྱིས་ཤེས་ར་ཤེས་ལགས། འདི་ཚུ་ལུ་ཏེ་ང་བཅས་ཆ་རོགས་འབད་མི་འདི་ད་ཨ་ནི་འབད་འབད་ས་ར་སྡོད་འོང་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་ང་བཅས་ག་ར་གིས་མནོ་བསམ་ལེགས་ཤོམ་བཏང་སྟེ་གིས་སྦེ་ང་བཅས་ཀྱི་ཁྲིམས་འདི་བར་ན་ཡོད། ཏེ་ག་ར་གིས་ཁྲིམས་དང་འཁྲིལ་ཏེ་ར་འབད་བ་ཅིན་ཏེ་ལོ་རྒྱུས་ཕར་དང་ཚུར་གནམ་མེད་ས་མེད་སླབ་དགོཔ་མི་ཐོན། ཏེ་ག་ར་གིས་ཆ་རོགས་འབད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཏེ་གིས་སྦེ་ཏེ་ཟླ་ངོ་དྲུག་དེ་ཅིག་འགྱོ་སྟེ་གིས་སྦེ་ཡོད་ཟེར། ཏེ་ཟླ་ངོ་དྲུག་གི་རིང་ལུ་ཁོང་གི་ཁ་ཐུག་ལས་ད་ཆ་རོགས་འབད་དེ་གིས་སྦེ་ཏེ་ནཱ་ལུ་མ་ཤེས་མི་འདི་ཚུ་ལུ་སྟོན་བྱིན། ཏེ་འདི་ཚུ་གསལ་སྟོན་འབད་དགོཔ་འདི་ཚུ་ག་དེ་སྦེ་ཨིན་ན་ཆ་རོགས་ཟེརཝ་ཨིན་མས་ལགས། ད་ནཱ་ལས་ཕར་ཁོ་ར་གིས་ད་ཀམ་པ་ལའིནསི་གི་ཏེ་ཕེསི་ནང་ཟེར་ཏེ་ནཱ་ལུ་ད་སྒྲིག་གཞི་ལམ་ལུགས་གུ་ད་གནས་ཏེ་གིས་སྦེ་ད་ནཱ་ལས་ཕར་ཕྱག་ལཱ་མཛད་ནི་ཏེ་ཨིན་མི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། འབྲུག་གི་བཙག་འཐུའི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་བ་ཅིན་ས་གནས་གཞུང་གི་བཙག་འཐུ་ནང་ཁྲོམ་དཔོན་གྱི་གོ་གནས་མ་བརྩི་བར་གཞན་གོ་གནས་ཚུའི་དོན་ལུ་དོ་འགྲན་འབད་མི་འདེམས་ངོ་ཚུ་གི་ཤེས་ཚད་འདི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་འདི་དགོཔ་སྦེ་ཨིནམ་ལས་ད་ལྟོ་ཚུན་ཚོད་འབད་རུང་དེ་ལུ་ར་གནས་ཏེ་ཆོས་རྒྱུགས་ཚུ་ཡང་འགོ་འདྲེན་འཐབ་ལག་ཁྱེར་ཚུ་ཡང་གནང་སྟེ་ཡོད། ཨིན་རུང་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་དུས་ཀྱི་འགྱུར་བ་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཧེ་མ་ལས་ལྷག་པའི་འགན་ཁུར་ཡོད་པའི་ཁར་ཉིན་ལྟར་གྱི་ལཱ་མང་ཤོས་ཅིག་བརྡ་དོན་བརྒྱུད་འབྲེལ་ལག་ལེན་ཐོག་འབད་དགོ་པའི་དུས་ཚོད་ལུ་ལྷོདཔ་ལས་འགོ་ཁྲིདཔ་ཚུ་ལུ་ལཱ་འགན་དང་བསྟུན་པའི་རིག་རྩལ་ཚུ་ཡང་དགོཔ་ཁག་ཆེ་བའི་དུས་ཚོད་ལུ་ལྷོད་ཅི། དེ་འབདཝ་ལས་ ད་ལས་ཕར་འབྲེལ་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཡང་དུམ་གྲ་ཅིག་འགྱུར་བ་འབད་དེ་གནས་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན། གནས་རིམ་དང་པ་འབད་བ་ཅིན་རྒཔོ་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཀྱི་དོན་ལས་ཨིན་ཞུ་ནི། ཏེ་གནས་རིམ་གཉིས་པ་འབད་བ་ཅིན་སྤྱི་འོག་དང་ཁྲོམ་སྡེ་ཚོགས་པ་ཚུ་གི་དོན་ལས་ཨིན་ཞུ་ནི་ལགས། ཏེ་གནས་རིམ་ཁག་གཉིས་སྦེ་བཟོ་དགོ་མི་དོན་དག་གཙོ་བོ་ར་ལཱ་འབད་རུང་འགན་ཁུར་འབད་རུང་ཏེ་མི་འདྲ་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ཏེ་ཆོས་རྒྱུགས་འདི་གནས་རིམ་གཉིས་སྦེ་བཟོ་མི་དོན་དག་གཙོ་བོ་ར་འདི་ཨིན་ཞུ་ནི། ཧེ་མ་ལས་ལག་ཁྱེར་ཡོད་མི་འབད་བ་ཅིན་ཚོགས་པ་གི་གོ་གནས་ནང་དོ་འགྲན་འབད་དགོ་པ་ཅིན་ཆོས་རྒྱུགས་གསརཔ་ཕུལ་མི་དགོ་ཞུ་ནི། གལ་སྲིད་རྒཔོ་དམངས་མི་ཏེ་ཁྲོམ་སྡེ་ངོ་ཚབ་ཀྱི་གོ་གནས་ནང་དོ་འགྲན་འབད་ནི་གི་དང་འདོད་ཡོད་པ་ཅིན་ཏེ་ཆོས་རྒྱུགས་འདི་ངེས་པར་དུ་ཕུལ་དགོ་ཞུ་ནི་ལགས། ཁ་ཙ་དབྱིན་ཟླ་བདུན་པའི་གི་ཚེས་17གི་ཚེས་ལུ་ང་བཅས་ནཱ་ལྷན་ཚོགས་ཀྱི་ནང་ལས་ནངས་པ་གནངས་ཚེ་གི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་དགོཔ་གི་སྐོར་ལས་ཏེ་ང་བཅས་ནཱ་ལས་གསལ་བསྒྲགས་ཅིག་ཕུལ་ཏེ་ཡོད་ལགས། ཏེ་ཨ་ནི་གསལ་བསྒྲགས་དང་གཅིག་ཁར་འཁྲིལཝ་ད་ལུ་ཏེ་ཐོ་བཀོད་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་བཙག་འཐུ་གི་ཡོངས་འབྲེལ་འཆར་སྒོ་ནང་ལུ་ཏེ་FLT སིསི་ཊེམ་ཟེར་ཅིག་ཡོད་ལགས། ད་ཨ་ནི་ནང་ལུ་སྟབས་བདེ་ཏོག་ཏོ་སྦེ་ཐོ་བཀོད་འབད་ཚུགསཔ་ཟེར་ཞུ་ནི་ཨིན་ལགས། ཏེ་ཆོས་རྒྱུགས་ས་གོ་འདི་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལུ་ཏེ་རྒྱལ་ཡོངས་ཚོགས་འདུ་གི་འདེམས་ཁོངས་47ག་ར་ནང་ལུ་ཏེ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ཨིན་ལགས། ད་ཆོས་རྒྱུགས་འདི་ནམ་སྨོ་ཟེར་བ་ཅིན་ཏེ་དབྱིན་ཟླ་དགུ་པའི་གི་ཚེས་1ལས་ཚེས་4ཚུན་ཚོད་ཨ་ནི་སྦེ་བཀོད་དེ་ཡོད་ལགས། ཐོ་བཀོད་ཀྱི་གོ་སྐབས་འདི་ནམ་ལུ་མཇུག་བསྡུཝ་སྨོ་ཟེར་བ་ཅིན་ཏེ་དབྱིན་ཟླ་བརྒྱད་པའི་གི་ཚེས་10འགོ་བདའ་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཡུན་མ་རིངམ་ཏེ་ད་རེས་ནངས་པ་ར་ཐོ་བཀོད་མཛད་གནང་ཟེར་ཞུ་གེ་ལགས། ཆོས་རྒྱུགས་ཀྱི་བཀོད་རིས་བསྒྱུར་བཅོས་འབད་དགོ་པའི་གི་དམིགས་ཡུལ་གཙོ་བོ་ར་ས་གནས་ཁག་མི་སྡེ་འགོ་ཁྲིདཔ་ཚུ་གིས་མི་སེར་གྱི་ངོ་ཚབ་རྐྱངམ་ཅིག་འབད་ནི་མེན་པར་འཕྲལ་ཕུགས་གཉིས་ཀྱི་མཐའ་དོན་ཚུ་གཟིགས་ཏེ་ཕན་ནུས་ཅན་དང་དེང་སང་གི་དུས་དང་མཐུན་པའི་ཞབས་ཏོག་སྤྲོད་ཚུགས་པའི་ཁེ་ཕན་ལུ་དམིགས་ཏེ་ཨིནམ་ལས་དང་འདོད་ཅན་གྱི་འདེམས་ངོ་ཚུ་ཡང་ཆོས་རྒྱུགས་ཕུལ་ནིའི་དོན་ལུ་གྲ་སྒྲིག་ཚུགསཔ་སྦེ་གདོང་ཁར་ཡང་ག་དེ་མང་མང་ཐོན་འོང་མནོ་བའི་རེ་བ་བསྐྱེད་དོ། དེ་འབདཝ་ལས་འགྱུར་བ་འདི་གིས་མི་སྡེ་ནང་ལུ་སྔར་ལས་ལྷག་པའི་ཕན་ཐོགས་འོང་མནོ་བའི་རེ་བ་དང་སྨོན་ལམ་ཡོད། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་178པའི་དགོངས་དོན་དང་འཁྲིལ་རྒྱལ་ཁབ་ནང་གི་རྒེད་འོག་ག་ར་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་1ལུ་འབྲི་རྒྱུགས་འགོ་འདྲེན་འཐབ་ནི་དང་སྤྱི་ཟླ་དགུ་པའི་སྤྱི་ཚེས་2ལས་4ཚུན་འབད་བ་ཅིན་ངག་ཐོག་ཆོས་རྒྱུགས་འགོ་འདྲེན་འཐབ་ནི་ཟེར་ཨིན་མས། ཆོས་རྒྱུགས་འདི་གི་དོན་ལུ་ཐོ་བཀོད་འདི་སྤྱི་ཟླ་བརྒྱད་པའི་སྤྱི་ཚེས་10ཕྱི་རུ་ཆུ་ཚོད་5ཚུན་འབད་ཚུགས་ནི་ཨིན་མས། དེ་འབདཝ་ལས་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་མ་བརྩི་བར་གཞན་རྫོང་ཁག་21གི་རྒེད་འོག་ཚུ་དང་རྫོང་ཁག་ཁྲོམ་སྡེའི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་སྤྱི་ལོ་2027ས་གནས་གཞུང་གི་བཙག་འཐུའི་ནང་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་དང་རྒེད་འོག་དང་ཁྲོམ་སྡེ་ཚོགས་པའི་གོ་གནས་ལུ་དོ་འགྲན་འབད་ནི་གི་དང་འདོད་ཡོད་མི་ཚུ་གིས་ཆོས་རྒྱུགས་ཀྱི་དོན་ལུ་སྤྱི་ཟླ་བརྒྱད་པའི་སྤྱི་ཚེས་10ཕྱི་རུ་ཆུ་ཚོད་5གི་ནང་འཁོད་https://tinyurl.com/flt-registration-LG2026འབྲེལ་མཐུད་དེ་ལག་ལེན་འཐབ་སྟེ་ཐོ་བཀོད་མཛད་གནང་ཟེར་ཨིན་མས། མ་གཞི་ཐོ་བཀོད་བྱ་རིམ་གྱི་དོན་ལུ་ཆོས་རྒྱུགས་ཕུལ་སའི་ས་ཁོངས་ཀྱི་ཟིན་ཐོ་ཅིག་ཡང་ཕུལ་ཡོད་རུང་ས་ཁོངས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་10གི་ཤུལ་ལས་རྐྱངམ་ཅིག་གཏན་འཁེལ་བཟོ་ནི་ཨིན་མས། ཐོ་བཀོད་འབད་མི་ཚུ་གིས་མཐའ་དཔྱད་ཀྱི་ཐོ་ཡིག་འདི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་བཙུགས་བཞག་ནི་ཟེར་ཨིནམ་ད་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཚུ་ནང་ལས་ཡང་དོན་གཅོད་ཀྱི་དོན་ལུ་གཟིགས་ཚུགས་ཟེར་ཨིན་མས། ཧེ་མ་ལས་ལྷན་ཚོགས་ལས་ཐོབ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་ཡོད་མི་ཚུ་གིས་གལ་སྲིད་ཚོགས་པའི་གོ་གནས་རྐྱངམ་ཅིག་ལུ་དོ་འགྲན་འབད་ནི་གི་དང་འདོད་ཡོད་པ་ཅིན་ལོག་ཆོས་རྒྱུགས་ཕུལ་མ་དགོཔ་ད་ལྷན་ཚོགས་ཀྱིས་ཧེ་མའི་ལག་ཁྱེར་ལུ་གཞི་བཞག་སྟེ་གནས་རིམ་གཉིས་པའི་ལག་ཁྱེར་འདི་སྤྱི་ཟླ་དགུ་པའི་སྤྱི་ཚེས་16གི་ཤུལ་ལས་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཁག་ལས་གནང་ནི་ཟེར་ཨིན་མས། སྤྱི་ལོ་2027ས་གནས་གཞུང་གི་བཙག་འཐུའི་སྐབས་གདམ་ངོའི་ཡིག་ཆ་བཙུགས་ནི་ལུ་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལས་གནས་རིམ་དང་པ་དང་སྤྱི་འོག་དང་ཁྲོམ་སྡེ་ཚོགས་པའི་དོན་ལས་གནས་རིམ་གཉིས་པའི་ལག་ཁྱེར་ཚུ་ངེས་པར་དུ་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལམ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769915དང་1834242424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རིས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་བསྡུས། རྒྱལ་ཡོངས་དྲང་སྤྱོད་ཀྱི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་འགོ་དཔོན་ཚུ་སེམས་ལྷོད་ནི་གི་དོན་ལུ་མང་ཤོས་ཅིག་ཆོསཔ་ཚུ་བྱིན་དོ་ཡོདཔ་ཨིན་མས། རྒྱ་མཚོའི་ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་སྦེ་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་དྲང་སྤྱོད་ཀྱི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་འགོ་དཔོན་ཚུ་སེམས་ལྷོད་ནི་གི་དོན་ལུ་མང་ཤོས་ཅིག་ཆོསཔ་ཚུ་བྱིན་དོ་ཡོདཔ་ཨིན་མས། དེ་མི་མང་ཤོས་ཅིག་གིས་ཆོསཔ་བྱིན་ནི་འདི་དགའ་ཚོར་བཟུམ་ཅིག་སྦེ་བརྩི་དོ་ཡོད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འདི་བཟུམ་གྱི་བྱ་སྤྱོད་འབད་མི་འདི་ཀུན་སྤྱོད་རྣམ་གཞག་དང་མི་མང་འགན་འཁྲི་ལས་འགལ་བ་ཨིནམ་སྦེ་བཤད་ཅི། མི་ཚུ་གིས་ངན་ལྷད་ཀྱི་སྐོར་ལས་ལོ་རྒྱུས་སླབ་པའི་སྐབས་ཡིག་ཤུབས་ནང་ཏི་རུ་བཙུགས་མི་འདི་ཨིནམ་སྦེ་མནོ་དོ་ཡོདཔ་ཨིན། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་དེ་བཟུམ་གྱི་ངན་ལྷད་འདི་ལམ་སྲོལ་བཟུམ་ཅིག་སྦེ་བརྩིས་ཏེ་ངན་ལྷད་འདི་ངོས་ལེན་མ་འབད་མི་དང་སྙན་ཞུ་མ་འབད་བར་ལུས་དོ་ཡོདཔ་ཨིན་མས། དེ་གིས་སྦེ་དེ་བཟུམ་གྱི་ངན་ལྷད་འབད་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་གྲངས་བཅད་ཀྱི་བརྟག་ཞིབ་སྙན་ཞུ་2025ནང་ལུ་དགའ་ཚོར་གྱི་རྣམ་པ་གཞན་ཚུ་སྤྱི་ལོ་2022ལུ་2.6ལས་ན་ཧིང་3.33ལུ་ཡར་སེང་སོང་ཡོདཔ་སྦེ་ཨིན་མས། ད་རུང་བརྟག་ཞིབ་འདི་ནང་སེམས་ལྷོད་ནི་གི་དོན་ལུ་མི་མང་གིས་འགོ་དཔོན་ཚུ་ལུ་ཁྱོམ་དང་སྡོད་ས་སྐྱེལ་འདྲེན་དང་སྐྱིན་འགྲུལ་དེ་ལས་ལཱ་གཡོག་དང་ཁག་འབག་དེ་བཟུམ་སྦེ་གཞན་མི་ཁེ་ཕན་ཡོད་པའི་ཞབས་ཏོག་བྱིན་ནི་ཚུ་ཚུད་ཡོདཔ་ཨིན་མས། ཏེ་མི་མང་འགོ་དཔོན་ཚུ་ལུ་སེམས་ལྷོད་ནི་གི་དོན་ལས་ཁྱོམ་བརྒྱ་ཆ་69དེ་ཅིག་བྱིན་དོ་ཡོདཔ་སྦེ་སྙན་ཞུ་འབད་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་སྐྱིན་འགྲུལ་གྱི་རྒྱབ་སྐྱོར་བརྒྱ་ཆ་16དེ་ཅིག་དང་སྡོད་སའི་མཐུན་རྐྱེན་གྱི་རྒྱབ་སྐྱོར་བརྒྱ་ཆ་9དེ་ཅིག་ཡོདཔ་སྦེ་ཨིན་མས། དེ་བཟུམ་སྦེ་སྙན་ཞུ་དམའ་ཤོས་ར་སྐུད་མེད་པའི་སྐྱིན་འགྲུལ་བྱིན་ཡོད་པའི་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ངལ་གསོ་ནང་བཏང་ཡོད་པའི་སྙན་ཞུ་མིན་འདུག་ཟེར་ཨིན་མས། ད་རུང་སྙན་ཞུ་ནང་ལུ་ཁེ་ཕན་འདི་ཚུ་གི་གྲས་ལས་ཕྱེད་ཀ་ལྷགཔ་ཅིག་ཞབས་ཏོག་བྱིན་ཚར་བའི་ཤུལ་ལུ་བྱིན་ཡོདཔ་སྦེ་ཨིན་མས། ཨིན་རུང་དེ་བཟུམ་གྱི་བྱ་སྤྱོད་འབད་མི་དེ་གིས་ཤུལ་ལས་འགོ་དཔོན་འདི་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ལས་ཞབས་ཏོག་དང་བརྩི་མཐོང་དགོ་པའི་རེ་བ་བསྐྱེད་འོང་ཟེར་བའི་ཉེན་བརྡ་འབདཝ་ཨིན་མས། ཏེ་དེ་ཚེ་དང་འཁྲིལ་ཏེ་དེ་བཟུམ་གྱི་གནས་སྟངས་ལུ་བརྟེན་ཁྱད་རིག་གི་ལཱ་འབད་ནི་ལུ་ཐོ་ཕོག་ནི་ཨིན་པའི་ཁར་མི་མང་གིས་ཞབས་ཏོག་ཚུ་དྲང་བདེན་དང་ཕྱོགས་རིས་མེདཔ་སྦེ་ཐོབ་ནི་ལུ་བློ་གཏད་མེདཔ་སྦེ་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་ཁེ་ཕན་འདི་ཚུ་གི་གྲས་ལས་བརྒྱ་ཆ་17དེ་ཅིག་ཞབས་ཏོག་མ་ལེན་པའི་ཧེ་མ་བྱིན་ནི་དང་བརྒྱ་ཆ་15དེ་ཅིག་ཞབས་ཏོག་བྱིན་པའི་སྐབས་ལུ་གྲོས་ཐག་བཅད་ནི་གི་དོན་ལུ་དང་ཡང་ན་ལཱ་ཚུ་མགྱོགས་སུ་སྦེ་འབད་བཅུག་ནི་སྦེ་སེམས་ལྷོད་ནི་གི་དཔའ་བཅམ་དོ་ཡོདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སེམས་ལྷོད་མི་ཚུ་གིས་དེ་སྦེ་ཁྱོམ་དང་གཞན་མི་ཞབས་ཏོག་ཚུ་བྱིན་དགོ་མི་དེ་ཡང་ལ་ལུ་ཅིག་གིས་དགའ་ཚོར་ཕུལ་ནི་གི་དོན་ལུ་དང་ལ་ལུ་ཅིག་གིས་ཞབས་ཏོག་མགྱོགས་སུ་དང་ཁོང་གིས་མནོ་དོ་བཟུམ་སྦེ་ལེགས་ཤོམ་སྦེ་དགོ་ནི་གི་དོན་ལུ་རེ་བ་བསྐྱེད་དོ་ཡོདཔ་སྦེ་བཀོད་ནུག། ཕྱོགས་གཅིག་ལས་བལྟ་བ་ཅིན་འབྲུག་ལུ་ངན་ལྷད་ཀྱི་གནད་དོན་འདི་དམའ་ཤོས་ཅིག་སྦེ་ར་ཡོདཔ་ད་ལོགས་གཅིག་ལས་འབད་བ་ཅིན་ངན་ལྷད་ཀྱི་གྲངས་སུ་ཚུད་ནི་གི་ལཱ་ཚུ་འབད་དེ་ར་ཡོདཔ་སྦེ་ཨིན་མས། དེ་ཡང་རང་གི་ངོ་ཤེས་མི་ཚུ་ལུ་ཁྱོམ་བྱིན་ནི་དང་གཞན་མི་ཞབས་ཏོག་དུམ་གྲ་རེ་བྱིན་ནི་ཚུ་སྤྱིར་བཏང་ལུ་དགའ་ཚོར་སྐྱེ་བའི་སྲིད་བྱུས་ཨིན་རུང་ངན་ལྷད་ཀྱི་གྲངས་སུ་ཚུད་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་ངན་ལྷད་ཚུ་བཀག་ནི་གི་དོན་ལས་བྱ་ངན་འབད་མི་ཚུ་ལུ་ཁྲིམས་བཀལ་ནི་རྐྱངམ་ཅིག་མེན་པར་མི་ག་ར་ཨིན་རུང་ཁྱོམ་དང་ཞབས་ཏོག་བྱིན་ནི་དང་ཡང་ཅིན་མ་ལེན་པའི་ཧེ་མ་ལས་ངན་ལྷད་ཀྱི་གྲངས་སུ་ཚུད་ནི་གི་ཉེན་ཁ་ཡོད་ག་མེད་ག་ཚུ་བརྟག་དཔྱད་འབད་དགོཔ་འདི་ཁག་ཆེཝ་སྦེ་ཤེསཔ་ཨིན་མས། ཏེ་སྤྱིར་བཏང་གི་སྙན་ཞུ་ནང་ལུ་ས་གོ་ལ་ལུ་ཅིག་ནང་ངན་ལྷད་ཀྱི་སྙན་ཞུ་འབད་མིའི་ཁྱབ་ཚད་འདི་དུམ་གྲ་ཅིག་མར་ཕབ་སོང་སྟེ་ཡོད་རུང་ཏི་རུ་མང་སུ་མང་སུ་སྦེ་སྤྲོད་མི་དང་ལོག་ཅི་ལོག་ཅི་སྤྲོད་མི་འདི་ཡར་སེང་སོང་ཡོདཔ་ཨིན་མས། དེ་གིས་སྦེ་སྙན་ཞུ་དང་འཁྲིལཝ་ད་ངན་ལྷད་འདི་ཚུ་ཉེན་ཁ་ལུ་གཞི་བཞག་སྟེ་ཐབས་ལམ་བཏོན་དགོཔ་མང་སུ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་སྦེ་ལོ་40འཁོར་མི་དང་བསྟུན་ད་ལྟོ་ཚུན་འབྲུག་ལུ་གསོ་བ་དང་ཤེས་རིག་དེ་ལས་རྐྱེན་ངན་འཛིན་སྐྱོང་དང་འཕྲུལ་རིག་གི་ཞབས་ཏོག་ཚུ་གོང་འཕེལ་བཏང་ཚུགས་ཏེ་སྦེ་ཡོདཔ་ཨིན། གཟའ་པ་སངས་ཀྱི་ཚེ་ཐིམ་ཕུག་ལུ་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་དཔལ་འབྱོར་མཉམ་འབྲེལ་གྱི་ཞལ་འཛོམས་ཐེངས་21པ་ཚོགས་ས་ལུ་འགོ་དཔོན་ཚུ་འཛོམས་ཏེ་སྦེ་ད་ལས་ཕར་གྱི་གོང་འཕེལ་ལས་འགུལ་ཚུ་གུ་ལུ་གྲོས་བསྟུན་འབད་ཡོདཔ་ཨིན་མས། ལོ་40དེ་ཅིག་གི་རིང་ཇ་པཱན་གྱིས་འབྲུག་ལུ་གོང་འཕེལ་གྱི་ལས་འགུལ་ཚུ་ནང་མཉམ་འབྲེལ་འབད་དེ་མི་སེར་ཚུ་ལུ་ཕན་ཐོགས་པའི་གྲོགས་རམ་ལེ་ཤ་ཅིག་ར་འབད་ཡོདཔ་ཨིན། ཏེ་གཟའ་པ་སངས་ཀྱི་ཚེ་རྒྱལ་ཁབ་གཉིས་ཀྱི་བར་ན་དཔལ་འབྱོར་མཉམ་འབྲེལ་གྱི་ཞལ་འཛོམས་ཐེངས་21པ་ཚོགསཔ་དང་འབྲེལ་ད་ལྟོ་ཚུན་ཚོད་མཉམ་འབྲེལ་འབད་ཡོད་པའི་ལས་འགུལ་ཚུ་བསྐྱར་ཞིབ་འབད་ནུག། དེ་དང་གཅིག་ཁར་མ་འོངས་པའི་ནང་ཡང་མཉམ་འབྲེལ་གྱི་ལས་འགུལ་གསརཔ་ཚུ་གི་སྐོར་ལས་ཡང་གྲོས་བསྡུར་འབད་ནུག། ཞལ་འཛོམས་དེ་སྤྱི་ལོ་2006ལས་འགོ་བཙུགས་ལོ་ལྟར་བཞིན་དུ་ར་ཚོགས་དོ་ཡོདཔ་ད་དེ་ནང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཧེང་སྐལ་ར་རྩ་བརྟན་བཟོ་ཚུགས་པའི་གྲོས་བསྟུན་ཚུ་འབདཝ་ཨིན་མས། ཏེ་ཇ་པཱན་གྱིས་ད་ལྟོ་ཚུན་ཚོད་འབྲུག་ལུ་གསོ་བ་དང་ཤེས་རིག་གློག་མེ་ལས་འགུལ་དང་སོ་ནམ་དེ་ལས་རྐྱེན་ངན་འཛིན་སྐྱོང་དང་ལྕོགས་གྲུབ་གོང་འཕེལ་གྱི་ལས་འགུལ་ཚུ་ནང་རྒྱབ་སྐྱོར་སྦོམ་སྦེ་ར་འབད་ཡོདཔ་ཨིན། དེ་ཚུ་གི་གྲས་ལས་འཕྲལ་ཁམས་ཅིག་ཁར་རྒྱབ་སྐྱོར་ཅིག་འབྲུག་ལུ་མི་མང་གི་གསོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་གྱི་ཐང་གོངམ་ལུ་རྒྱལ་འཛིན་འབུ་ནད་བརྟག་དཔྱད་ལྟེ་བ་རྐྱབ་མི་འདི་ཨིན་མས། དེ་དང་གཅིག་ཁར་སྤྱི་ལོ་2021ལུ་ICTG ཟེར་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཕོཝ་ནང་ཡོད་པའི་ཨ་ལུ་ཚུ་བརྟག་དཔྱད་འབད་ཚུགས་པའི་གསོ་བའི་མཐུན་རྐྱེན་རྒྱབ་སྐྱོར་འབད་མི་འདི་ཨིན་མས། ཏེ་མཐུན་རྐྱེན་འདི་ལུ་བརྟེན་ནད་ཡམས་ཀྱི་སྐབས་ལུ་མཐའ་ཟུར་གྱི་ས་གནས་ནང་སྡོད་མི་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ཞལ་འཛོམས་འདི་མཇུག་བསྡུཝ་དང་འབྲེལ་འགོ་དཔོན་ཚུ་གིས་ད་ལས་ཕར་ར་འབད་རུང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཧེང་སྐལ་ར་སྒྲིང་སྒྲིང་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་སྦེ་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨེལ་ནི་ནོ་ཟེར་རྒྱ་མཚོ་གི་ཚ་དྲོད་ཡར་སེང་འགྱོ་མི་འདི་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིནམ་ད་ཏེ་འདི་ལས་བརྟེན་ཏེ་སྦེ་འཛམ་གླིང་རྒྱལ་ཁབ་ཚུ་ནང་གི་གནམ་གཤིས་འགྱུར་དོ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་འབྲུག་རྒྱལ་ཁབ་ནང་ཡང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། དེ་འབདཝ་ལས་བརྟེན་འབྲུག་གཞུང་གིས་འབད་རུང་རྒྱལ་ཡོངས་ཀྱི་གནས་ཚད་ཁར་ལུ་གནམ་གཤིས་སྔོན་འགོག་གི་ཐབས་ལམ་ཚུ་སྟོན་པའི་བསྒང་ར་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་ཨེལ་ནི་ནིའོ་ཟེར་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིན་མི་རྒྱ་མཚོའི་ཁ་འདི་འདྲེས་བཏང་མི་ལས་བརྟེན་འཛམ་གླིང་གི་རྒྱལ་ཁབ་ཁག་ཚུ་ནང་སྤྱི་ཟླ་11པ་དང་12པའི་ནང་གནོད་སྐྱོན་གྱི་བྱེམ་ཕོག་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འབྲུག་ལུ་འབད་བ་ཅིན་དེ་ལས་བརྟེན་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་ནི་དེ་བཟུམ་སྦེ་ར་ཐོན་ཤུགས་མར་ཕབ་འགྱོ་ནི་དང་ཆུའི་རྐ་འདི་ཚུ་སྐམ་འགྱོ་ནི་དེ་ལས་ནགས་ཚལ་མེ་རྐྱེན་ཤོར་ནི་གི་ཉེན་ཁ་ཚུ་ཡང་ཡོདཔ་སྦེ་ཨིན་མས། དེ་འབད་ནི་དེ་གིས་སོ་ནམ་གྱི་ལས་སྡེ་འདི་ཐོ་སྦོམ་སྦེ་ར་ཕོག་ནི་བཟུམ་ཅིག་ཡོདཔ་ལས་སོ་ནམ་ལས་ཁུངས་ཀྱིས་ཆུ་བསག་ནི་དང་གནམ་གཤིས་བཟོད་བསྲན་གྱི་ཐབས་ལམ་ཚུ་བཏོན་དགོ་པའི་སེམས་ཤུགས་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་བློན་ཆེན་གྱིས་དབུ་བརྩིས་ཏེ་ལྷན་ཁག་དང་ལས་སྡེ་ཚུ་ནང་ལས་འཐུས་མི་ཚུ་བརྩིས་ཏེ་སུ་པར་ཨེལ་ནི་ཉོ་ལས་བྱེད་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་འདུག། གཅིག་འདི་ཞིང་ཆུ་གི་དཀའ་ངལ་ཐོན་ནི་ཨིན་པས། གཅིག་འདི་འཐུང་ཆུ་གི་དཀའ་ངལ་ཡང་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ཏེ་དང་པ་ཞིང་ཆུ་གི་རྐ་འདི་ཚུ་ག་དེ་སྦེ་འབད་ནི་ཨིན་ན། དེ་ལས་ང་བཅས་ར་གི་འཐུང་ཆུ་གི་འབདཝ་ད་ལུ་ད་འབྲེལ་བ་ཡོད་པའི་གི་འབདཝ་ད་ལུ་ཏེ་ད་མ་གཞི་རྟེན་མཁོ་ཆས་ཀྱི་ཏེ་དེ་ནང་གི་ནང་ལུ་འགན་ཁུར་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞི་རྟེན་མཁོ་ཆས་ཀྱི་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་རྫོང་ཁག་20ནང་ལུ་ཏེ་ད་དཔེ་འབད་བ་ཅིན་ང་བཅས་ཀྱི་འཐུང་ཆུ་བཀྲམ་སྤེལ་འབད་ནི་གི་དོན་ལུ་ཏེ་ཨ་ནི་ཆུ་འདི་ཚུ་ཏེ་སྣུམ་འཁོར་ནང་བཙུགས་ཏེ་སྦེ་ག་དེ་སྦེ་སྐྱེལ་ཐབས་ཡོད་ག། ཆུ་འབག་ནི་གི་སྣུམ་འཁོར་ག་དེམ་ཅིག་ཡོད་ག། དེ་ལས་ད་ང་བཅས་ར་གི་ད་སིན་ཊེགསི་ཟེར་སླབ་མི་ཨ་ནི་འདི་ཚུ་ཉོ་དགོ་པ་ཅིན་ག་དེམ་ཅིག་འགྱོ་ནི་ཨིན་ན་ཟེར། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་གནས་སྟངས་ཚུ་གི་ཐད་ཁར་དུས་རྒྱུན་ལྟ་རྟོག་འབད་དོ་ཡོདཔ་ད་གཞུང་འབྲེལ་གྱི་དུས་མཐུན་སྙན་ཞུ་ཚུ་ཡང་གསལ་སྟོན་འབད་དེ་ར་བཞག་ནི་ཨིནམ་ལས་མི་མང་གི་ཁ་ཐུག་ལས་ར་འབད་རུང་གཞུང་འབྲེལ་གྱི་སྙན་ཞུ་དང་གསལ་བསྒྲགས་ཚུ་ལུ་ཆ་གནས་མཛད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཁེག་ཚུ་འདི་ཨ་ཙི་ཅིག་ཧ་ལམ་སྔོན་མ་567ཡོད་པའི་གི་ནང་ལས་ད་ལྟོ་གི་620དེ་ཅིག་ཡར་སོང་ནུག་ལགས། ཨ་ནི་འབདཝ་ད་ལུ་ད་ལྟོ་འདི་ང་བཅས་ཀྱི་ཏེ་རྐྱེན་ངན་སྦོམ་འབྱུང་སྲིད་མི་འདི་གིས་ཐོར་ཐོར་མི་ར་ཨིན་པས། ཨིན་རུང་ར་ང་བཅས་ཀྱི་མཚོ་འདི་ལེ་ཤ་ཡོད་པའི་སྒང་ལས་ཏེ་དྲོད་ཚད་ཀྱིས་ཡར་ཙམ་འགྱོ་བ་ཅིན་ཏེ་ཆུ་རུད་འདྲཝ་ཏེ་གློབ་ཟེར་ག་ཏེ་ལས་ཐོན་འོང་ཨ་ཙི་ཅིག་སླབ་མི་ཤེས་པས། ཏེ་གཞུང་གིས་བཀོད་མི་ནང་གནད་དོན་འདི་དང་འབྲེལ་བའི་རྐྱེན་འདི་ཚུ་མར་ཕབ་འབད་ནི་དང་གྲ་སྒྲིག་གི་ཐབས་ལམ་ཚུ་བཏོན་ནིའི་དོན་ལས་ལྷན་ཁག་དང་འབྲེལ་ཡོད་ལས་སྡེ་ག་ར་མཉམ་འབྲེལ་གྱི་ཐོག་ལས་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཟའ་ཕུརཔ་གི་ཚེ་རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་དར་དཀར་ན་ལས་སྐྱེས་ལོ་28ལང་མི་ཕོ་སྐྱེས་ཅིག་གིས་སྐྱེས་ལོ་14ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་དགུ་དང་ཟླཝ་གསུམ་བཀལ་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་ཕོ་སྐྱེས་དེ་གིས་ཉམས་རྒུདཔ་དེ་ལུ་ཟླཝ་གསུམ་གྱི་ནང་འཁོད་རྒུད་འཐུས་དངུལ་ཀྲམ་67,500སྤྲོད་དགོ་པའི་གི་འཁྲུན་ཆོད་ཡང་གནང་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་ལུ་བྱ་ངན་འདི་སྤྱི་ལོ་2023ལུ་རྩི་རང་མཚོ་གླིང་ཁ་རྒེད་འོག་ནང་ལུ་བྱུང་ནུག་ཟེར་ཨིནམ་ད་ཉེས་ཅན་ཕོ་སྐྱེས་འདི་ཉམས་རྒུདཔ་འདི་གི་སྤུན་ཆ་ཨིནམ་སྦེ་བཀོད་ནུག། ཏེ་བྱ་ངན་འདི་བྱུང་ཚར་བའི་གི་ཤུལ་ལུ་ཉེས་ཅན་ཕོ་སྐྱེས་འདི་ན་ཧིང་སྤྱི་ཟླ་དགུ་པའི་གི་ནང་ལུ་བཟུང་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐྱེས་ལོ་12ཡན་ཆད་ལུ་དབང་བཙོང་འདོད་སྤྱོད་འབད་བ་ཅིན་ཏེ་བཙོན་ཁྲིམས་ལོ་དགུ་དང་15གི་བར་ན་ལུ་ཕོག་ནི་ཨིནམ་སྦེ་བཀོད་ཡོདཔ་ཨིན་མས། བསམ་རྩེ་གདན་ཆུ་ཁ་རྒེད་འོག་ནང་ལུ་འགྱོ་ནི་གི་དོན་ལུ་ཨ་མོ་ཆུ་འགོ་ལས་ཟམ་ཅིག་ཡོད་མི་འདི་ཆརཔ་འབབ་པའི་གི་ཤུལ་ལུ་ཟམ་ལོག་རྐྱབ་ནི་གི་ལཱ་འདི་དུས་ཚོད་ཁར་ལུ་མཇུག་བསྡུ་མ་ཚུགས་པར་འདུག། ཏེ་དེ་འབདཝ་ལས་བརྟེན་གདན་ཆུ་ཁ་ལུ་འགྱོ་ས་གི་ལམ་སོ་སོ་ཅིག་བཏོན་ནི་གི་དོན་ལུ་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ལམ་འདི་ཡང་གདན་ཆུ་ཁ་རྒེད་འོག་གི་ཉེ་འདབས་ལུ་ཡོད་མི་ཕུན་ཚོགས་གླིང་རྒེད་འོག་གི་སྤུ་ན་གཡུས་ཚན་ནང་ལས་བཏོན་ནི་ཨིནམ་ད་ཏེ་གཡུས་ཚན་འདི་གཉིས་ཀྱི་བར་ན་ལུ་རོང་ཆུ་གཅིག་ལས་བརྒལ་མེདཔ་ཨིན་མས། ཏེ་ས་གནས་འདི་ནང་ལུ་ལྟ་ཞིབ་འབད་ནི་གི་དོན་ལུ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་བྱོན་ཡོདཔ་ད་བསམ་རྩེ་དང་ཕུན་ཚོགས་གླིང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། སྤུ་ན་གཡུས་ཚན་འདི་ཕུན་ཚོགས་གླིང་ཁྲོམ་ཁ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་4དེ་ཅིག་འགྱོ་དགོ་པའི་ས་ཁར་ཨིན་མས། ཏེ་གཡུས་ཚན་འདི་ཕུན་ཚོགས་གླིང་རྒེད་འོག་ནང་འབད་བ་ཅིན་ཐག་རིང་གི་ས་གནས་ཅིག་ཨིན་རུང་བསམ་རྩེ་གདན་ཆུ་ཁ་རྒེད་འོག་གི་ཉེ་འདབས་ལུ་ར་ཆགས་ཏེ་ཡོདཔ་ཨིན་མས། དེ་ཡང་སྤུ་ན་གཡུས་ཚན་དང་གདན་ཆུ་ཁ་གི་འདམ་རྒྱུད་གཡུས་ཚན་གྱི་བར་ན་སྤུ་ན་རོང་ཆུ་གཅིག་ལས་བརྒལ་མེདཔ་ཨིན་མས། ཏེ་གཡུས་ཚན་གཉིས་མཐུན་འབྲེལ་འབད་ནི་གི་དོན་ལུ་རོང་ཆུ་དེ་གུ་ལས་སྤྲིན་ཟམ་ཅིག་ཡོདཔ་ཨིན་མས། ད་ང་བཅས་ལྕགས་ཟམ་ཅིག་འདི་རོགས་དགོཔ་ངེས་ཏིག་བཟུམ་སྦེ་མཐོང་ཡི་ཟེར་ཞུ་ནི་སྦེ། དེ་འབདཝ་ད་ལུ་རོགས་མི་སེར་གྱིས་ད་ལྟོ་སླབ་དོ་བཟུམ་སྦེ་འཕྲལ་དང་འཕྲལ་ར་ད་རིས་ཚཝ་ད་ནངས་པ་ད་ ཨ་ནི་བཟུམ་ཅིག་འདི་ཏེ་ད་ང་བཅས་ར་གི་ད་མི་སེར་འདི་ཚུ་ཡང་ད་རིས་ནཱ་དག་པ་ཅིག་ནཱ་འཛོམས་ནུག། ད་ཁོང་ལུ་ས་གནས་གཞུང་གི་ཁ་ཐུག་ལས་འབད་རུང་ཁོང་མི་སེར་ལུ་འབད་རུང་ད་གཞུང་གིས་ད་ཟད་འགྲོ་བཏངམ་ད་ལུ་ལེགས་ཤོམ་སྦེ་འཆར་གཞི་ལེགས་ཤོམ་སྦེ་བརྩམས་སྦེ་འབད་གེ་ཟེར་དེ་སྦེ་ཞུ་ཡི་ལགས། ད་ད་རིས་ད་གནམ་བྱཱར་གྱི་སྐབས་ལུ་མེན། ད་རིས་ད་ག་ར་རྩི་ས་གི་འདི་གི་ལཱ་འབདཝ་ད་ལུ་འདི་ནང་ལུ་ལཱ་འབདཝ་ད་ལུ་སྟབས་མ་བདེ་ཁག་ཁ་འདུག་ཟེར་ཞུ་ནི་སྦེ། མདང་ཞག་ཁམས་ཅིག་ཁར་ཕུན་ཚོགས་གླིང་རྒེད་འོག་གི་མཐའ་ཟུར་གྱི་གཡུས་ཚན་ཚུ་ནང་སོ་ནམ་ཞིང་ལམ་བཏོན་ནི་གི་དོན་ལུ་ཀི་ལོ་མི་ཊར་ཕྱེད་དང་གསུམ་འབད་མི་ལམ་ཅིག་འདམ་སྤྱི་གཡུས་ཚན་ཁ་ཐུག་ལས་བསལ་ཏེ་ཉམས་བཅོས་ཚུ་ཡང་འབད་ནུག། ཏེ་ད་རེས་ཟམ་ཅིག་མེད་པའི་ནམ་དུས་ལུ་ཕུན་ཚོགས་གླིང་རྒེད་འོག་གི་སོ་ནམ་ཞིང་ལམ་བསལ་མི་དེ་གིས་དོན་ཆུ་ཁ་གི་མི་སེར་ཚུ་ལུ་ཡང་ཕན་ཐོགས་ཏེ་ཡོདཔ་ཨིན་མས། पहिला साह्रो पर्न थाल्यो मान्छेहरूलाई अब। མི་ཚུ་གི་རྒྱགས་སྐལ་རྫོགས་དོ་ཡོདཔ་མ་ཚད་ཁག་ཆེ་བའི་ཅ་ནམ་གྱི་རིགས་ཚུ་ཡང་ཉུང་སུ་འགྱོ་དེས། དེ་དང་གཅིག་ཁར་ཚོང་པ་ཚུ་ཡང་ཚོང་རྫོགས་སུ་འགྱོ་དེས། ཏེ་ང་བཅས་གཡུས་ཁའི་མི་ཚུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་མ་ཚུགས་པར་ཡོད། ཨིན་རུང་ང་བཅས་ཀྱིས་ལམ་སོ་སོ་ཅིག་ཡོད་མི་འདི་ལག་ལེན་འཐབ་དོ། उनीहरूको अहिले चाहिँ हालमै चाहिँ तर अहिले ཏེ་དོན་ཆུ་ཁ་རྒཔོ་དང་གཡུས་ཁའི་མི་དག་པ་ཅིག་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་སྤུ་ན་གཙང་ཆུ་གུ་ལས་ཤིང་དུམ་གྱི་ཟམ་ཅིག་རྐྱབ་དགོ་པའི་ཞུ་བ་འབད་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་ད་རེས་གནམ་གཤིས་གནས་སྟངས་དང་བསྟུན་ཆརཔ་རྐྱབ་པའི་དུས་ཚོད་ཁར་ཤིང་དུམ་གྱི་ཟམ་རྐྱབ་ནི་དེ་ཉེན་ཁ་ཡོདཔ་སྦེ་སླབ་ནུག། དེ་དང་གཅིག་ཁར་ས་གནས་དེ་ཁར་གཏན་འཇགས་ཀྱི་ཟམ་གསརཔ་ཅིག་རྐྱབ་པའི་བསྒང་ཡོད་མི་དེ་གྲུབ་གྲུབ་ད་རུང་ཟླ་ངོ་ལས་བཅད་དེ་དུས་ཚོད་འགོར་ནི་མས་ཟེར་ཨིན་མས། ཏེ་དོན་ཆུ་ཁ་གི་མི་སེར་ཚུ་ན་ཧིང་སྤྱི་ཟླ་10པའི་ནང་ཨ་མོ་ཆུ་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་དེ་ཆུ་རུད་ཀྱིས་ཆག་འབག་པའི་ཤུལ་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། ཟམ་ལོག་རྐྱབ་ནི་གི་ལཱ་དེ་དུས་ཅི་ལོ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོད་རུང་ཆརཔ་ཧ་སུ་སྦེ་རྐྱབ་མི་དེ་གིས་ལཱ་འབད་ནི་ལུ་ཐོ་ཕོག་ཡོདཔ་སྦེ་བཤད་ཅི། རྒྱགས་སྐལ་འདི་ཚུ་གི་རིགས་ཏེ་ཕར་དང་ཚུར་སྐྱེལ་འདྲེན་འབད་མ་ཚུགས་ལགས། ཏེ་གཉིས་པ་ཟེརཝ་ད་ལུ་ཏེ་རང་དོན་ཆུ་ཁ་རྒེད་འོག་བཟུམ་ཅིག་འབད་བ་ཅིན་ཏེ་མི་སེར་ག་ར་རོགས་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྡོད་མི་ཅིག་འབདཝ་ལས་བརྟེན་ཏེ་འདི་ནང་ལུ་འདི་ཚུ་ནང་ལས་ཐོན་པའི་གི་རིགས་འདི་ཚུ་ཏེ་ཁྲོམ་ཁ་ལུ་སྐྱེལ་མ་ཚུགས། ད་ཕྱི་ལས་ནང་ན་ལུ་བཙུགས་དགོ་པའི་གི་ད་དཔེ་འབད་བ་ཅིན་ལགས་ང་བཅས་ར་བྱ་ཡི་གི་ཟན་ཨིན་མས། ད་ཕགཔ་གི་ཆ་ནོར་གྱི་ཆ་ཏེ་ཨ་ནི་ཚུ་འབད་ག་ལས་ཏེ་ཨ་ནི་འདི་ཚུ་ནང་ན་བཙུགས་མ་ཚུགས་འབད་ག་ལས་ཏེ་ཨ་ནི་གིས་ཡང་ཏེ་ང་བཅས་ར་ད་མི་སྡེ་གི་དཔལ་འབྱོར་ནང་ལུ་ཏེ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ། ཏེ་བློན་པོ་གཟིགས་སྐོར་ནང་བྱོན་པའི་སྐབས་གཞུང་གི་ཁ་ཐུག་ལས་དོན་ཆུ་ཁ་རྒེད་འོག་ལས་སྤུ་ན་བརྒྱུད་དེ་ཕུན་ཚོགས་གླིང་ཁ་ཐུག་ཐོན་མི་སོ་ནམ་ཞིང་ལམ་དེ་འཕྲོ་མཐུད་དེ་ར་ཉམས་བཅོས་འབད་འོང་ཟེར་གསུངས་ནུག། དེ་དང་གཅིག་ཁར་གནམ་བཟང་པ་ཅིན་ཨ་མོ་ཆུ་གུ་ལས་ཟམ་རྐྱབ་མི་དེ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མ་ཚ་ལ་རྒེད་འོག་གཡང་རྩེ་སྤམ་གྱི་མི་སེར་ཚུ་གནམ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པར་ཚ་གྱང་ལངམ་ལང་ས་ར་སྡོད་དགོཔ་ཐོན་ནུག། ཨིན་རུང་ད་རེས་མཐའ་ཟུར་གྱི་གཡུས་ཚན་འདི་ནང་ལུ་འཐུང་ཆུ་གི་ལས་འགུལ་གསརཔ་ཅིག་མཇུག་བསྡུ་སྟེ་སྦེ་ཡོདཔ་ལས་བརྟེན་ད་ལས་ཕར་འཐུང་ཆུ་མ་ཆད་པར་ར་ཐོབ་ཚུགས་ནི་མས། གཡང་རྩེ་སྤམ་གྱི་ཁྱིམ་གུང་པ་10་དེ་ཅིག་སྤྱི་ལོ་2004་ལས་འཐུང་ཆུ་མཚོ་གླིང་ཁ་མི་སྡེ་ལྷ་ཁང་གི་ཆུའི་རྐ་ནང་ལས་བགོ་བཤའ་རྐྱབ་སྟེ་ལག་ལེན་འཐབ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ལེ་ཤ་ཅིག་གི་རིང་གནམ་སྐམ་པའི་དུས་ཚོད་ཁར་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་ཡོདཔ་སྦེ་བཤད་ཅི། ཏེ་དཀའ་ངལ་སེལ་ནི་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་བློ་གཏད་ཚུགས་པའི་འཐུང་ཆུ་གསརཔ་ཅིག་བཏོན་ཡོདཔ་ཨིན་མས། ཧེ་མ་ང་བཅས་ལུ་འཐུང་ཆུ་ལངམ་སྦེ་མེད། ཨིན་རུང་ད་རེས་རྒེད་འོག་གིས་འཐུང་ཆུ་གསརཔ་ཅིག་བཏོན་མི་དེ་གིས་སོ་ནམ་ཞིང་ལཱ་འབད་ནི་ལུ་ཡང་ཕན་ཐོགས་ཚུགས་ནི་མས། ཧེ་མའི་འཐུང་ཆུ་འདི་ལང་མ་ཚུགསཔ་ལས་ང་བཅས་ཀྱིས་གཞུང་ལུ་འཐུང་ཆུ་གསརཔ་ཅིག་བཏོན་དགོ་པའི་ཞུ་བ་ཕུལ་ཡི། ཏེ་གཞུང་གི་ཁ་ཐུག་ལས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་དེ་ད་ལས་ཕར་འཐུང་ཆུ་གསརཔ་བཏོན་མི་དེ་གིས་ང་བཅས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། འཐུང་ཆུ་གསརཔ་བཏོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ང་བཅས་ཚུ་འཐུང་ཆུ་ལངམ་སྦེ་མེད་པར་ཡུན་རིངམོ་སྦེ་ར་སྡོད་དགོཔ་ཐོན་ཡི། ད་འཐུང་ཆུ་གསརཔ་ལྷོད་དེ་གནམ་མེད་ས་མེད་སེམས་དགའ་ཡི། ཏེ་འཐུང་ཆུའི་ལས་འགུལ་དེ་ནང་ཆུ་དུང་ཀི་ལོ་མི་ཊར་3་དེ་ཅིག་དང་ཆུ་ལི་ཊར་6000་ཤོང་པའི་ཆུ་མཛོད་ཅིག་བཙུགས་ཡོདཔ་ད་དེ་གི་དོན་ལུ་མར་ཚ་ལ་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་གསུམ་འགྲོ་སོང་བཏང་ནུག། འཐུང་ཆུའི་ལས་འགུལ་དེ་ཡང་ཟླཝ་གཉིས་ནང་མཇུག་བསྡུ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དང་གཙང་སྦྲ་འཕྲོད་བསྟེན་གྱི་སྙན་ཞུ་2025ཅན་མ་དང་འཁྲིལ་བ་ཅིན་འཐུང་ཆུ་འདི་གྲོང་གསེབ་ཀྱི་ཁྱིམ་གུང་པ་བརྒྱ་ཆ་ཚག་བདུན་ཙམ་ཅིག་མ་གཏོགས་ཧ་ལམ་ག་ར་ལུ་ཁྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། རྒྱལ་ཡོངས་དྲང་སྤྱོད་ཀྱི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་འགོ་དཔོན་ཚུ་སེམས་ལྷོད་ནི་གི་དོན་ལུ་མང་ཤོས་ཅིག་ཆོསཔ་ཚུ་བྱིན་དོ་ཡོདཔ་ཨིན་མས། རྒྱ་མཚོའི་ཚ་དྲོད་ཡར་སེང་འགྱོ་མི་ལུ་བརྟེན་ཏེ་སྦེ་འབྲུག་རྒྱལ་ཁབ་ནང་གནམ་གཤིས་འགྱུར་བ་དང་འབྲེལ་བའི་གི་གནོད་རྐྱེན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གཙང་པོ་སྤུ་དེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་དང་ཡང་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་5གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་རྟེན་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དགའ་སྟོན་འབད་ནི་དང་དེ་བཟུམ་སྦེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནམ་ཕོགཔ་ལས་བརྟེན་སྒྲིབ་བཅོས་མཛད་དགོ་པའི་གི་ཁར་ལུ་ཁང་བཟང་རབ་གནས་འབད་ནི་དང་ལྷ་སྲུང་གསོལ་ནི་དར་འཕྱར་ནི་དང་མནའམ་གཏོང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་། དེ་དེ་ལས་མར་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གཟིགས་མི་ཆེ་བདེ་ལེགས་ལགས། སྐུ་གཟུགས་བཟང་པོ་ལགས། འབྲུག་གི་བཙག་འཐུའི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་བ་ཅིན་ས་གནས་གཞུང་གི་བཙག་འཐུ་ནང་ཁྲོམ་དཔོན་གྱི་གོ་གནས་མ་བརྩི་བར་གཞན་གོ་གནས་ཚུའི་དོན་ལུ་དོ་འགྲན་འབད་མི་འདེམས་ངོ་ཚུ་གི་ཤེས་ཚད་འདི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་འདི་དགོཔ་སྦེ་ཨིནམ་ལས་ད་ལྟོ་ཚུན་ཚོད་འབད་རུང་དེ་ལུ་ར་གནས་ཏེ་ཆོས་རྒྱུགས་ཚུ་ཡང་འགོ་འདྲེན་འཐབ་ལག་ཁྱེར་ཚུ་ཡང་གནང་སྟེ་ཡོད། ཨིན་རུང་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་དུས་ཀྱི་འགྱུར་བ་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཧེ་མ་ལས་ལྷག་པའི་འགན་ཁུར་ཡོད་པའི་ཁར་ཉིན་ལྟར་གྱི་ལཱ་མང་ཤོས་ཅིག་བརྡ་དོན་བརྒྱུད་འབྲེལ་ལག་ལེན་ཐོག་འབད་དགོ་པའི་དུས་ཚོད་ལུ་ལྷོདཔ་ལས་འགོ་ཁྲིདཔ་ཚུ་ལུ་ལཱ་འགན་དང་བསྟུན་པའི་རིག་རྩལ་ཚུ་ཡང་དགོཔ་ཁག་ཆེ་བའི་དུས་ཚོད་ལུ་ལྷོད་ཅི། དེ་འབདཝ་ལས་ད་ལས་ཕར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཡང་དུམ་གྲ་ཅིག་འགྱུར་བ་འབད་དེ་གནས་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན། གནས་རིམ་དང་པ་འབད་བ་ཅིན་རྒཔོ་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཀྱི་དོན་ལས་ཨིན་ཞུ་ནི། ཏེ་གནས་རིམ་གཉིས་པ་འབད་བ་ཅིན་སྤྱི་འོག་དང་ཁྲོམ་སྡེ་ཚོགས་པ་ཚུ་གི་དོན་ལས་ཨིན་ཞུ་ནི་ལགས། ཏེ་གནས་རིམ་ཁག་གཉིས་སྦེ་བཟོ་དགོ་མི་དོན་དག་གཙོ་བོ་ར་ལཱ་འབད་རུང་འགན་ཁུར་འབད་རུང་ཏེ་མི་འདྲ་ཡི་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ ཏེ་ཆོས་རྒྱུགས་འདི་གནས་རིམ་གཉིས་སྦེ་བཟོ་མི་འདི་དོན་དག་གཙོ་བོ་ར་འདི་ཨིན་ཞུ་ནི། ཧེ་མ་ལས་ལག་ཁྱེར་ཡོད་མི་འབད་བ་ཅིན་ཚོགས་པ་གི་གོ་གནས་ནང་དོ་འགྲན་འབད་དགོ་པ་ཅིན་ཆོས་རྒྱུགས་གསརཔ་ཕུལ་མི་དགོ་ཞུ་ནི། གལ་སྲིད་རྒཔོ་དམངས་མི་ཏེ་ཁྲོམ་སྡེ་ངོ་ཚབ་ཀྱི་གོ་གནས་ནང་དོ་འགྲན་འབད་ནི་གི་དང་འདོད་ཡོད་པ་ཅིན་ཏེ་ཆོས་རྒྱུགས་འདི་ངེས་པར་དུ་ཕུལ་དགོ་ཞུ་ནི་ལགས། ཁ་ཙ་དབྱིན་ཟླ་7པའི་གི་ཚེས་17གི་ཚེས་ལུ་ང་བཅས་ནཱ་ལྷན་ཚོགས་ཀྱི་ནང་ལས་ནངས་པ་གནངས་ཚེ་གི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་དགོཔ་གི་སྐོར་ལས་ཏེ་ང་བཅས་ནཱ་ལས་གསལ་བསྒྲགས་ཅིག་ཕུལ་ཏེ་ཡོད་ལགས། ཏེ་ཨ་ནི་གསལ་བསྒྲགས་དང་གཅིག་ཁར་འཁྲིལཝ་ད་ལུ་ཏེ་ཐོ་བཀོད་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་བཙག་འཐུ་གི་ཡོངས་འབྲེལ་འཆར་སྒོ་ནང་ལུ་ཏེ་FLT སིསི་ཊེམ་ཟེར་ཅིག་ཡོད་ལགས། ད་ཨ་ནི་ནང་ལུ་སྟབས་བདེ་ཏོག་ཏོ་སྦེ་ཐོ་བཀོད་འབད་ཚུགསཔ་ཟེར་ཞུ་ནི་ཨིན་ལགས། ཏེ་ཆོས་རྒྱུགས་ས་གོ་འདི་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལུ་ཏེ་རྒྱལ་ཡོངས་ཚོགས་འདུ་གི་འདེམས་ཁོངས་47ག་ར་ནང་ལུ་ཏེ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ཨིན་ལགས། ད་ཆོས་རྒྱུགས་འདི་ནམ་སྨོ་ཟེར་བ་ཅིན་ཏེ་དབྱིན་ཟླ་9པའི་གི་ཚེས་1ལས་ཚེས་4ཚུན་ཚོད་ཨ་ནི་སྦེ་བཀོད་དེ་ཡོད་ལགས། ཐོ་བཀོད་ཀྱི་གོ་སྐབས་འདི་ནམ་ལུ་མཇུག་བསྡུ་སྨོ་ཟེར་བ་ཅིན་ཏེ་དབྱིན་ཟླ་8པའི་གི་ཚེས་10འགོ་བསྡུཝ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཡུན་མ་རིངམ་ཏེ་ད་རེས་ནངས་པ་ར་ཐོ་བཀོད་མཛད་གནང་ཟེར་ཞུ་གེ་ལགས། ཆོས་རྒྱུགས་ཀྱི་བཀོད་རིས་བསྒྱུར་བཅོས་འབད་དགོ་པའི་གི་དམིགས་ཡུལ་གཙོ་བོ་ར་ས་གནས་ཁག་མི་སྡེ་འགོ་ཁྲིདཔ་ཚུ་གིས་མི་སེར་གྱི་ངོ་ཚབ་རྐྱངམ་ཅིག་འབད་ནི་མེན་པར་འཕྲལ་ཕུགས་གཉིས་ཀྱི་མཐའ་དོན་ཚུ་གཟིགས་ཏེ་ཕན་ནུས་ཅན་དང་དེང་སང་གི་དུས་དང་མཐུན་པའི་ཞབས་ཏོག་སྤྲོད་ཚུགས་པའི་ཁེ་ཕན་ལུ་དམིགས་ཏེ་ཨིནམ་ལས་དང་འདོད་ཅན་གྱི་འདེམས་ངོ་ཚུ་ཡང་ཆོས་རྒྱུགས་ཕུལ་ནིའི་དོན་ལུ་གྲ་སྒྲིག་ཚུ་འབད་གདོང་ཁར་ཡང་ག་དེ་མང་མང་ཐོན་འོང་མནོ་བའི་རེ་བ་བསྐྱེད་དོ། དེ་འབདཝ་ལས་འགྱུར་བ་འདི་གིས་མི་སྡེ་ནང་ལུ་སྔར་ལས་ལྷག་པའི་ཕན་ཐོགས་འོང་མནོ་བའི་རེ་བ་དང་སྨོན་ལམ་ཡོད། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་178པའི་དགོངས་དོན་དང་འཁྲིལ་རྒྱལ་ཁབ་ནང་གི་རྒེད་འོག་ག་ར་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1ལུ་འབྲི་རྒྱུགས་འགོ་འདྲེན་འཐབ་ནི་དང་སྤྱི་ཟླ་9པའི་སྤྱི་ཚེས་2ལས་4ཚུན་འབད་བ་ཅིན་ངག་ཐོག་ཆོས་རྒྱུགས་འགོ་འདྲེན་འཐབ་ནི་ཟེར་ཨིན་མས། ཆོས་རྒྱུགས་འདི་གི་དོན་ལུ་ཐོ་བཀོད་འདི་སྤྱི་ཟླ་8པའི་སྤྱི་ཚེས་10ཕྱི་རུ་ཆུ་ཚོད་5ཚུན་འབད་ཚུགས་ནི་ཨིན་མས། དེ་འབདཝ་ལས་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་མ་བརྩི་བར་གཞན་རྫོང་ཁག་21གི་རྒེད་འོག་ཚུ་དང་རྫོང་ཁག་ཁྲོམ་སྡེའི་ཐོ་བཀོད་གྲུབ་པའི་ཚོགས་རྒྱན་བཅུ་མི་སྤྱི་ལོ་2027ས་གནས་གཞུང་གི་བཙག་འཐུའི་ནང་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་དང་རྒེད་འོག་དང་ཁྲོམ་སྡེ་ཚོགས་པའི་གོ་གནས་ལུ་དོ་འགྲན་འབད་ནི་གི་དང་འདོད་ཡོད་མི་ཚུ་གིས་ཆོས་རྒྱུགས་ཀྱི་དོན་ལུ་སྤྱི་ཟླ་8པའི་སྤྱི་ཚེས་10ཕྱི་རུ་ཆུ་ཚོད་5གི་ནང་འཁོད་https://tinyurl.com/flt-registration-lg2026འབྲེལ་མཐུད་དེ་ལག་ལེན་འཐབ་སྟེ་ཐོ་བཀོད་མཛད་གནང་ཟེར་ཨིན་མས། མ་གཞི་ཐོ་བཀོད་བྱ་རིམ་གྱི་དོན་ལུ་ཆོས་རྒྱུགས་ཕུལ་སའི་ས་ཁོངས་ཀྱི་ཟིན་ཐོ་ཅིག་ཡང་ཕུལ་ཡོད་རུང་ས་ཁོངས་ཚུ་སྤྱི་ཟླ་8པའི་སྤྱི་ཚེས་10གི་ཤུལ་ལས་རྐྱངམ་ཅིག་གཏན་འཁེལ་བཟོ་ནི་ཨིན་མས། ཐོ་བཀོད་འབད་མི་ཚུ་གིས་མཐའ་དཔྱད་ཀྱི་ཐོ་ཡིག་འདི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་བཙུགས་བཞག་ནི་ཟེར་ཨིནམ་ད་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཚུ་ནང་ལས་ཡང་དོན་གཅོད་ཀྱི་དོན་ལུ་གཟིགས་ཚུགས་ཟེར་ཨིན་མས། ཧེ་མ་ལས་ལྷན་ཚོགས་ལས་ཐོབ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་ཡོད་མི་ཚུ་གིས་རྒྱལ་སྲིད་ཚོགས་པའི་གོ་གནས་རྐྱངམ་ཅིག་ལུ་དོ་འགྲན་འབད་ནིའི་དང་འདོད་ཡོད་པ་ཅིན་ལོག་ཆོས་རྒྱུགས་ཕུལ་མ་དགོཔ་ད་ལྷན་ཚོགས་ཀྱིས་ཧེ་མའི་ལག་ཁྱེར་ལུ་གཞི་བཞག་སྟེ་གནས་རིམ་གཉིས་པའི་ལག་ཁྱེར་འདི་སྤྱི་ཟླ་9པའི་སྤྱི་ཚེས་16གི་ཤུལ་ལས་འབྲེལ་ཡོད་རྫོང་ཁག་བཙག་འཐུའི་ཡིག་ཚང་ཁག་ལས་གནང་ནི་ཟེར་ཨིན་མས། སྤྱི་ལོ་2027ས་གནས་གཞུང་གི་བཙག་འཐུའི་སྐབས་གདམ་ངོའི་ཡིག་ཆ་བཙུགས་ནི་ལུ་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་ཀྱིས་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལས་གནས་རིམ་དང་པ་དང་སྤྱི་འོག་དང་ཁྲོམ་སྡེ་ཚོགས་པའི་དོན་ལས་གནས་རིམ་གཉིས་པའི་ལག་ཁྱེར་ཚུ་ངེས་པར་དུ་དགོ་ཟེར་ཨིན་མས། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་ད་ཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་དོན། བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་མི་གི་གྱངས་ཁ་འདི་བརྒྱ་ཆ་34དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་ལཱ་ཚུ་ལོ་18དེ་ཅིག་གི་རྒྱབ་ཁ་ལས་ལོག་སྟེ་ར་འགོ་བཙུགས་ཏེ་འདུག། ཨ་མོ་ཆུ་གུ་ལས་གནས་སྐབས་ཀྱི་ཟམ་རྐྱབ་ནི་འདི་གནང་བ་མ་ཐོབ་པར་ཡོདཔ་ལས་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་མཐུད་ནི་འདི་སྟབས་མ་བདེཝ་ཐོན་ཏེ་འདུག། རྒྱལ་ཁབ་ནང་ས་གནས་གཞུང་ཚུ་གིས་ཕྱགས་སྙིགས་འཛིན་སྐྱོང་ལས་འགོ་བཙུགས་ཏེ་ཁྲོམ་ཚོགས་གོང་འཕེལ་དང་འཁོར་ལམ་དེ་ལས་མི་མང་ཞབས་ཏོག་ཚུ་བརྩིས་ཏེ་མི་ཚུ་གི་འཚོ་བའི་གནས་སྟངས་ནང་ཁེ་ཕན་བྱུང་དོ་ཡོདཔ་ཨིན་མས། ཨིན་རུང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ནང་དུས་ཅི་གི་བཙག་འཐུ་ཐེངས་བཞི་པའི་ནང་ཚོགས་རྒྱན་བཙུགས་མི་འདི་བརྒྱ་ཆ་34་དེ་ཅིག་ལས་བརྒལ་མ་འོང་མི་འདི་ཧེ་མའི་ཁྲོམ་སྡེ་བཙག་འཐུ་ཐེངས་གསུམ་གྱི་རིང་འགོ་འདྲེན་འཐབ་མི་དང་ཕྱདཔ་ད་དམའ་ཤོས་ཅིག་ཨིན་ཟེར་བཤད་ཅི། ཁྲོམ་སྡེ་ངོ་ཚབ་བཙག་འཐུ་གྲུབ་མི་ཚུ་གིས་ཁྲོམ་ཚོགས་གོང་འཕེལ་དང་མི་སྡེ་ནང་ཞབས་ཏོག་ཚུ་བྱིན་ནི་གི་དོན་ལས་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཨིན་རུང་ཁ་ཙ་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་དམའ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ལྷགཔ་ཅིག་ཡོད་ས་ལས་ཚོགས་རྒྱན་བཙུགས་པར་3400་ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་ཚོགས་རྒྱན་བཙུགས་མི་ཡོངས་བསྡོམས་ལས་2000་དེ་ཅིག་ཨམ་སྲུ་དང་2002་ལྷགཔ་ཅིག་ཕོ་སྐྱེས་ཚུ་འོང་ཡོདཔ་ཨིན་མས། དེ་ལས་ལོ་ཚད་ཀྱི་ཐད་ཁར་འབད་བ་ཅིན་སྐྱེས་ལོ་25་དང་45་འབད་མི་1250་དེ་ཅིག་འོང་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཧེ་མའི་ཁྲོམ་སྡེ་བཙག་འཐུ་ཚུ་ནང་ལས་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་འདི་མར་ཕབ་སོང་སྟེ་ར་ཡོད་ཟེར་བཤད་ཅི། དེ་ཡང་སྤྱི་ལོ་2021་གི་ལོ་ཚོགས་རྒྱན་བཙུགས་པར་འོང་མི་འདི་བརྒྱ་ཆ་59.46་དང་སྤྱི་ལོ་2016་ལུ་བརྒྱ་ཆ་37.25་ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཚུ་དེ་སྦེ་མར་ཕབ་འགྱོ་མི་འདི་ཡང་མི་མང་གི་གོ་བརྡ་ཚུ་དེ་ཅིག་ར་མེད་མི་འདི་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རེས་ལྷན་ཚོགས་ཀྱིས་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འབད་བའི་སྐབས་ས་གནས་གཞུང་གི་བཙག་འཐུ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་འདི་ཉུང་སུ་སྦེ་ར་ཡོད་ཟེར་བཤད་ཅི། ཨིན་རུང་མི་མང་གི་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། ཏེ་དེ་བཟུམ་སྦེ་ས་གནས་གཞུང་གི་ནང་འབད་བ་ཅིན་ཨ་ཙི་ཙི་མར་ཉམས་སྦེ་དོ་བཟུམ་སྦེ། ང་བཅས་ཁ་ཐུག་ལས་གནམ་མེད་ས་མེད་ཚ་གྱང་ཡོད། ཏེ་འདི་འདི་ལས་ལྷག་སྟེ་འོང་དགོཔ་བཟུམ་སྦེ། ཏེ་ང་བཅས་ར་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་འདི་ར་རྩ་འགེངས་དོ་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ཨ་ཙི་ཙི་ཉམས་ཡོད་འབད་བ་ཅིན་ཟེར། ཏེ་འདི་ནང་ལུ་ཁག་ཆེ་ཤོས་ཅིག་འདི་ཤེས་ཡོན་བཟུམ་ཅིག་སྦེ། ཏེ་ཅིག་ནང་ལུ་ཅིག་འབད་བ་ཅིན་ད་འདི་ནང་བརྡ་བརྒྱུད་འདི་ཚུ་ནང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། ད་རུང་ལྷན་ཚོགས་འདི་གིས་བཀོད་མི་ནང་ས་གནས་གཞུང་གི་འཛིན་སྐྱོང་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་བཙག་འཐུ་གྲུབ་མི་ཚུ་རྐྱངམ་ཅིག་མེན་པར་མི་མང་གི་ཧོངས་ལས་བཅའ་མར་གཏོགས་ནི་ལུ་ཡང་རག་ལས་ཟེར་ཨིན་མས། དེ་གིས་སྦེ་མི་ཚུ་ཚོགས་རྒྱན་བཙུགས་ནི་གི་ཐོབ་དབང་འདི་ལེགས་ཤོམ་སྦེ་སྤྱོད་དེ་བཙག་འཐུ་གི་བྱ་རིམ་ཚུ་ནང་གྲལ་ཁར་གཏོགས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ལོ་གཅིག་གི་ནང་འཁོད་ར་གོང་ཚད་ཡར་སེང་གི་ཚད་གཞི་འདི་ལོ་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་སྤྱི་ཟླ་ལྔ་པའི་ནང་ཚད་གཞི་འདི་བརྒྱ་ཆ་3་ལྷགཔ་ཅིག་འབད་ས་ལས་ད་རེས་བརྒྱ་ཆ་8་མ་ལངམ་ཅིག་ལུ་ཡར་འཛེགས་ཏེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་མི་ཚུ་གིས་སྐྱེལ་འདྲེན་དང་བཟའ་འཐུང་དེ་ལས་སྡོད་ཁྱིམ་དང་ཅ་རྣམ་གྱི་གོང་ཚད་ཚུ་མང་སུ་སྦེ་འགོ་བའི་ཁར་ཐ་ན་རྡོག་མ་གི་གོང་ཚད་ཚུ་ཡང་ཡར་སེང་སོང་སྟེ་འདུག་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ག་ཏེ་ལས་ཕར་ཨིན་རུང་མི་ཚུ་གིས་སླབ་མི་ནང་གོང་ཚད་ཡར་སེང་འདི་མགྱོགས་དྲགས་སྦེ་ར་འགྱོ་དོ་ཡོདཔ་ལས་དུས་རྒྱུན་ལུ་མཁོ་ཆེ་བའི་ཅ་རྣམ་དང་བཟའ་འཐུང་ཚུ་ཉོ་ནི་འདི་ཚར་གཅིག་བ་ཚར་གཅིག་ལཱ་ཁག་བཏང་དོ་ཡོདཔ་ཨིན་མས། སོ་ནམ་གྱི་གོང་ཚད་འདི་ཡར་འཛེགས་སྦེ་འབདཝ་ད་ལུ་ཏེ་ད་ང་བཅས་ལུ་ཅིག་གདོང་ལེན་འདི་ག་ཅི་བྱུངམ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཟླ་རིམ་བཞིན་དུ་གི་ང་བཅས་ར་གི་ལོན་བཏབ་ནི་འདི་ཨ་ཙི་དཀའ་ངལ་དེ་ལས་སྤྱིར་བཏང་ང་བཅས་ར་གི་བཟའ་ཚང་སྐྱོང་ནི་ལུ་ཨ་ཙི་དཀའ་ངལ་ཅིག། གླ་འཁོར་གྱི་གླ་འདི་བཟུམ་ཅིག་འབད་བ་ཅིན་ད་ཧེ་མ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་དེ་ལུ་ཡར་སེང་མར་ཕབ་ག་ནི་མེད་ཟེར་ལགས། ཏེ་ད་མར་ཕབ་ཀྱི་ཡར་གོང་ཡར་སེང་ཡར་སོང་སྟེ་ར་འབད་ཟེར་ང་བཅས་ཀྱི་གླ་འདི་ཡར་སེང་རུང་ཡང་ང་བཅས་ཀྱི་དེད་གཡོགཔ་ཚུ་གིས་སེང་སྟེ་ར་འབད་ཟེར་རུང་ཕར་ལས་འགྱོ་མི་ཚུ་གིས་དེ་སྦེ་ཉན་མི་བཏུབ་པས་ཟེར་ཞུ་ནི་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་སྙན་ཞུ་དང་འཁྲིལཝ་ད་ད་རེས་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་7.7་དེ་ཅིག་ལུ་ལྷོད་དེ་ཡོདཔ་སྦེ་བཀོད་ནུག། དེ་གི་ནང་ལས་བཟའ་འཐུང་གི་གོང་ཚད་འདི་བརྒྱ་ཆ་8་མ་ལངམ་ཅིག་གིས་ཡར་འཛེགས་ཡོདཔ་སྦེ་ཨིན་མས། ཅ་རྣམ་དང་བཟའ་འཐུང་ཚུ་གི་གྲས་ལས་ཆང་གི་རིགས་དང་རྡོག་མ་གི་གོང་བརྒྱ་ཆ་23་ལྷགཔ་ཅིག་གིས་འཛེགས་མི་འདི་མཐོ་ཤོས་ཅིག་ཨིན་མས། དེ་ལས་བཟའ་འཐུང་མེན་པའི་རིགས་ཚུ་གི་གོང་ཚད་ཡང་བརྒྱ་ཆ་8་མ་ལངམ་ཅིག་གིས་ཡར་འཛེགས་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སྐྱེལ་འདྲེན་གྱི་གླ་ཆ་བརྒྱ་ཆ་15་དེ་ཅིག་གིས་ཡར་འཛེགས་མི་འདི་ཨིནམ་ལས་དེད་གཡོགཔ་དང་འགྲུལ་པ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཅ་ལའི་ཐད་ཁར་ལྷོད་པ་ཅིན་ད་ལོ་གཅིག་གཉིས་རིང་ཧེ་མ་དང་ཕྱདཔ་ད་ད་ལྟོ་ཡར་སེང་འགྱོ་སྟེ་ཡོད་ལགས། དཔེ་འབད་བ་ཅིན་ང་གིས་ནཱ་འབད་བ་ཅིན་ད་མར་དར་ཚི་སྒོང་རྡོག་ཅ་ཚུ་ག་ར་ཡར་སེང་འགྱོ་སྟེ་ཡོད་ལགས། ཡར་སེང་འགྱོ་དགོ་མི་འདི་ད་གཙོ་བོ་ར་ད་GST ལས་བརྟེན་ད་མར་བཏང་ས་གི་ཐད་ཁར་ཡོད་དེ་འབད་བ་ཅིན་ད་GST འདི་ཚུ་སྐར་མ་ཕུད་དེ་ལས་རོགས་ཕར་ནོར་རྫིཔ་འདི་ཚུ་གི་ཆུམ་ཨ་ནི་ཚུ་ག་ར་གོ་ཚད་ཡར་སེང་འགྱོ་དགོ་ལས་ཏེ་ཁོང་གི་ཐོན་སྐྱེད་མར་བཏང་ས་འདི་ཚུ་ཡང་གོ་ཚད་ཡར་སེང་འགྱོ་སྟེ་ཡོད་ལགས། དེ་དང་གཅིག་ཁར་དུད་ཁྱིམ་དང་མཁོ་ཆས་ཚུ་གི་གོང་ཚད་ཡང་བརྒྱ་ཆ་11ལྷགཔ་ཅིག་གིས་ཡར་སེང་ཡོདཔ་སྦེ་བཀོད་ནུག། དེ་གི་ནང་ལས་ཟ་ཁང་དང་མགྲོན་ཁྱིམ་ཚུ་ནང་གོང་ཚད་ཡར་སེང་འདི་བརྒྱ་ཆ་8དེ་ཅིག་གིས་ཡར་སེང་ཡོདཔ་སྦེ་ཨིན་མས། ཏེ་གོང་ཚད་ཡར་སེང་གི་ཚད་གཞི་འདི་རྒྱལ་ཁབ་ཀྱི་ནུབ་ཕྱོགས་རྫོང་ཁག་སྤུ་ན་ཁ་དང་ཧཱ་བསམ་རྩེ་དང་མགར་ས་དེ་ལས་སྤ་རོ་དང་ཐིམ་ཕུག་དེ་བཟུམ་སྦེ་ཆུ་ཁ་དང་དབང་འདུས་ཕོ་བྲང་ཚུ་ནང་བརྒྱ་ཆ་8ལྷགཔ་ཅིག་འགྱོ་མི་འདི་མཐོ་ཤོས་ཅིག་ཨིན་མས། གོང་ཚད་ཡར་སེང་འགྱོ་མི་འདི་ལུ་བལྟ་བ་ཅིན་དེ་སྒང་སྤྱི་ལོ་2012ལུ་ཏི་རུ་51གིས་ཐོབ་མི་ཐོན་སྐྱེད་ཚུ་ད་རེས་ཏི་རུ་100ལྷགཔ་ཅིག་སྦེ་སླབ་དོ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་ར་དངུལ་ཀྲམ་གྱི་གནས་གོང་འདི་བརྒྱ་ཆ་7ལྷགཔ་ཅིག་གིས་མར་ཕབ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མ་འོངས་པའི་ཁྲོམ་གོང་འཕེལ་གྱི་དོན་ལས་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་ཚུ་ལས་ལྷག་སྟེ་ཟ་ཁང་དང་ཚོང་ཁང་ཚུ་གི་དོན་ལས་གློ་བུར་གྱི་རྐྱེན་ངན་གྱི་གྲ་སྒྲིག་ཚུ་འབད་དགོཔ་འདི་ཡང་ཁག་ཆེ་ཤོས་ཅིག་ཨིན་མས། ཏེ་དེ་གིས་སྦེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བདག་སྐྱོང་གིས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལས་མེ་གསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། དགེ་ལེགས་ཕུག་ལུ་ཟ་ཁང་དང་ཚོང་ཁང་ཚུ་ནང་འགྱོ་བའི་སྐབས་ཚོང་ཁང་གི་ནང་ན་དང་ཕྱི་ཁ་ལས་མེ་གསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་མཐོང་ཚུགས་པས། དེ་བཟུམ་སྦེ་ས་གོ་ལ་ལུ་ཅིག་ནང་མི་ཚུ་ལས་བསམ་འཆར་བསྡུ་ནི་གི་དོན་ལུ་བསམ་འཆར་བསྡུ་ལེན་འབད་ས་གི་མཐུན་རྐྱེན་ཚུ་ཡང་བཙུགས་ནུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཚོང་པ་ཚུ་གིས་ར་འབད་རུང་ཉེན་སྲུང་དང་ལྡན་པའི་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་འདུག་ཟེར་བཤད་ཅི། གློ་བུར་གྱི་མེ་རྐྱེན་རེ་བྱུང་པ་ཅིན་མེ་གསད་ནི་གི་འཕྲུལ་ཆས་དང་སྨན་བཅོས་ཀྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་དང་ཚོང་ཉོ་མ་འོང་མི་གཉིས་ཆ་ར་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གསོ་བའི་མཐུན་རྐྱེན་ཚུ་ཡོད་པ་ཅིན་ནདཔ་ཚུ་སྨན་ཁང་ནང་མ་བསྐྱལ་བའི་ཧེ་མ་དུས་ཚོད་ལས་སྨན་བཅོས་ཆམ་ཆིམ་ཚུ་འབད་ཚུགས་པས། མཐུན་རྐྱེན་འདི་ཚུ་ཚོང་ཁང་ག་ར་ནང་དགོཔ་ཁག་ཆེཝ་འདུག་ཟེར་མནོཝ་མས། First aid box, it's really important. མི་ག་ར་ལུ་ཉེན་སྲུང་གི་ཐབས་ལམ་འདི་ཁག་ཆེ་ཏོག་ཏོ་ཅིག་ཨིན། ཏེ་ད་རེས་ཁྲོམ་ཚོགས་བདག་སྐྱོང་གི་ཁ་ཐུག་ལས་ཡང་དེ་བཟུམ་གྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་གིས་མ་དོ་བར་ཚོང་ཉོ་མི་ཚུ་ལུ་ཡང་ཕན་ཐོགས་འདུག་ཟེར་མནོཝ་མས། Beneficial for us. ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལྟ་བཤལ་གོང་འཕེལ་སྡེ་ཚན་དང་འཁྲིལཝ་ད་མཐུན་རྐྱེན་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་མགྲོན་ཆུང་གི་གནས་ཚད་ཀྱི་ཆ་ཤས་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚད་འདི་ལྟ་བཤལ་ལས་ཁུངས་ཀྱིས་ད་ལྟོ་ཡོད་པའི་ཉེན་སྲུང་དང་དགོས་མཁོ་ཚུ་ལུ་གཞི་བཞག་སྟེ་ཨིན་མས། ཏེ་མེ་གསད་ནི་གི་མཐུན་རྐྱེན་དང་སྨན་བཅོས་ཀྱི་མཐུན་རྐྱེན་ཚུ་ཚོང་པ་ཚུ་གིས་བདག་འཛིན་འཐབ་ནི་གི་འགན་ཁུར་འབག་དགོ་པའི་ཁར་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཡང་འབད་དགོཔ་ཨིན་མས། ཁྲོམ་ཚོགས་བདག་སྐྱོང་གིས་བཀོད་པའི་ནང་ལམ་ལུགས་འདི་ཚུ་ཁྲོམ་ཚོགས་ཀྱི་སྤུས་ཚད་བྱ་རིམ་དང་འཁྲིལ་ཏེ་ལྟ་རྟོག་འབད་ནི་ཨིནམ་ལས་བརྟག་ཞིབ་ཀྱི་ལམ་ལུགས་ཡར་དྲག་གཏང་ནི་དང་ཚོང་པ་ཚུ་ལུ་ལག་ཁྱེར་མ་བྱིན་པའི་ཧེ་མ་ལམ་སྟོན་ཚུ་འབད་ནི་མས། དེ་བཟུམ་སྦེ་བསམ་འཆར་བསྡུ་ལེན་གྱི་ཐབས་ལམ་སྟོན་མི་འདི་གིས་ཡང་མགྲོན་ཆུང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་ལོ་རྒྱུས་ཚུ་ལོ་ངོ་18དེ་ཅིག་གི་ཧེ་མ་ལས་ཐོན་མི་དང་བསྟུན་ཚོགས་པ་ནང་འཛུལ་ནི་གི་ལཱ་འགོ་ཚུ་ལོག་སྟེ་ར་འགོ་བཙུགས་ཏེ་འདུག། ཏེ་དེ་ཡང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དབུ་ཁྲིད་མཛད་དེ་འབྲུག་པའི་འཐུས་མི་སྡེ་ཚན་དེ་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་སུའི་ཙར་ལེནཌ་གི་ཁྲོམ་ཚོགས་ཇི་ནི་ཝ་ལུ་སྦེ་ཚོགས་མི་ལས་བྱེད་ཚོགས་ཆུང་གི་ཞལ་འཛོམས་ཐེངས་ལྔ་པ་དེ་ནང་ལུ་གྲལ་ཁར་གནང་ནུག། ཏེ་ཞལ་འཛོམས་དེ་ནང་འབྲུག་རྒྱལ་ཁབ་ཀྱི་འཐུས་མི་སྦེ་མ་འཛུལ་བའི་ཧེ་མ་ཚོང་འབྲེལ་གྱི་སྒྲིག་གཞི་དང་ཁྲལ་གྱི་ཚད་གཞི་དེ་ལས་ཚོང་ལམ་ཚུ་ངོས་འཛིན་འབད་དགོ་པའི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་ནིའི་དོན་ལས་ལོ་ངོ་18ཀྱི་རིང་གྲ་སྒྲིག་འབད་ནི་དང་གཙུག་སྡེ་སྒྲིང་སྒྲིང་བཟོ་ནི་བཟུམ་མའི་ཡོན་ཏན་དང་ཉམས་མྱོང་ཚུ་སྦོམ་སྦེ་ར་ཐོབ་ཅི་ཟེར་ཨིན་མས། དེ་ཡང་བློན་པོ་གིས་དུས་ཚོད་འདི་ནང་ཚོང་འབྲེལ་དང་མ་རྩ་གཞི་བཙུགས་ཡར་དྲག་གཏང་ནི་དང་ཁྲིམས་ལུགས་བདེ་སྒྲིག་འབད་ནི་དེ་ལས་མི་མང་གཙུག་སྡེ་སྒྲིང་སྒྲིང་བཟོ་ནི་དང་དཔལ་འབྱོར་སྣ་མང་གི་གོ་སྐབས་ཚུ་བརྩིས་ཏེ་ལེགས་བསྒྱུར་འབད་མི་ཚུ་གི་སྐོར་ལས་གསུངས་གནང་ནུག། ད་རེས་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ད་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་གྲ་སྒྲིག་གི་ཞལ་འཛོམས་ཏེ་ད་ཐེངས་ལྔ་པ་འདི་ལེགས་ཤོམ་སྦེ་ར་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཏེ་ད་གནམ་མེད་ས་མེད་ང་བཅས་ར་རྒྱལ་རབས་ཅན་གྱི་དུས་སྐབས་ཅིག་ཨིན། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་ཕྱག་ལཱ་ཚུ་སྔོན་མ་དབྱིན་ལོ་1999ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་མཇུག་ར་2008ལུ་ཏེ་ ཏེ་ད་ཞལ་འཛོམས་ཐེངས་བཞི་པ་འདི་རྐྱབ་ཚར་བའི་གི་ཤུལ་ལས་ཏེ་གཞུང་གིས་ཏེ་ད་ཐུགས་ཐག་བཅད་དེ་གིས་ད་རེས་འཛུལ་ཞུགས་འབད་ནི་གི་ཕྱག་ལཱ་ཚུ་ཏེ་ཕར་འགྱངས་འབད་དེ་བཞག་ནུག། ཏེ་ན་ཧིང་ང་བཅས་ར་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་འབདཝ་ད་ལུ་ཏེ་ལོ་ངོ་18ཀྱི་རྒྱབ་ལས་ཏེ་ལོག་སྟེ་ར་ང་བཅས་ཀྱིས་ཡང་ཏེ་ལཱ་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཨིན་རུང་ལྷན་རྒྱས་གཞུང་ཚོགས་ཀྱིས་རྒྱལ་ཡོངས་ཀྱི་གྲ་སྒྲིག་ཚུ་མ་བཏུབ་བཏུབ་སྦེ་ར་འབད་བའི་ཤུལ་མ་ན་ཧིང་ལཱ་འགོ་ཚུ་ལོག་འགོ་བཙུགས་དགོ་པའི་ཆ་འཇོག་གནང་ནུག། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འབྲུག་གི་ཚོང་འབྲེལ་རིང་ལུགས་དང་ཁྲིམས་ལུགས་དེ་ལས་སྒྲིག་གཞི་དང་གཙུག་སྡེ་དེ་བཟུམ་སྦེ་ཚོང་འབྲེལ་གྱི་གནད་དོན་ཚུ་བཀབ་མི་ཡིག་ཆ་19འདི་ཐོན་འབད་ཡི་ཟེར་ཨིན་མས། ད་ང་བཅས་ཀྱི་ནཱ་ལས་ཕར་འཛུལ་ཞུགས་ཀྱི་ཏེ་ད་ལས་རིམ་ལཱ་འདི་ནང་ལུ་དམིགས་གཏད་ཁག་ཆེ་ཤོས་འདི་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཏེ་ད་འཆར་སྣང་འདི་ལུ་ལས་འགུལ་འདི་ལུ་ཏེ་ད་ཁེ་ཕན་བྱུང་ཚུགསཔ་ཅིག་སྦེ་ར་ཏེ་ད་བཞག་ནི་འདི་ཏེ་གཙོ་རིམ་ཅིག་ཨིན་ཟེར་ཞུ་ནི་ལགས། ག་ར་ད་འདི་ཚུ་ལས་རིམ་འདི་ཚུ་ང་བཅས་ར་གི་གཞུང་གི་ཆ་འཇོག་གྲུབ་སྟེ་ཡོད་པའི་གི་ཏེ་ད་ལམ་སྟོན་དང་འཁྲིལ་བ་ཅིན་དེ་སྦེ་ར་འགྱོ་ཡང་འགྱོ་ཚུགས་པའི་གི་རེ་བ་ཡོད། ང་བཅས་ར་གི་2028ལོ་མཇུག་བསྡུ་ཁམས་ཅིག་ཁ་ལས་འཆར་གཞི་13འདི་མཇུག་བསྡུ་བའི་སྒང་ལས་འབྲུག་རྒྱལ་ཁབ་འདི་གིས་ཏེ་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་ཏེ་ད་འཛུལ་ཞུགས་འབད་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ལགས། ཏེ་ཧེ་མའི་ཟླ་སྒྲིལ་གྱི་སྙན་ཞུ་ཚུ་དང་འཁྲིལཝ་ད་འཐུས་མི་སྦེ་འཛུལ་ནི་གི་བྱ་རིམ་ཚུ་ནང་གྲུབ་འབྲས་མགྱོགས་སུ་སྦེ་སྟོན་མ་ཚུགས་མི་འདི་ཡང་རྒྱུ་རྐྱེན་ལེ་ཤ་ཅིག་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། དེ་ཡང་འབྲུག་རྒྱལ་ཁབ་ཀྱི་ཐུན་མོང་མིན་པའི་དཔལ་འབྱོར་དང་ལམ་སྲོལ་དེ་ལས་མཐའ་འཁོར་དང་འབྲེལ་བའི་ཁྱད་ཆོས་མ་འདྲཝ་ཚུ་སྲུང་སྐྱོབ་འབད་ནི་གི་དམིགས་གཏད་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་ཞལ་འཛོམས་འདི་ནང་བློན་པོ་གིས་འབྲུག་རྒྱལ་ཁབ་འདི་དཀོན་ཚུགས་ཅན་གྱི་རྒྱལ་ཁབ་ཆུང་ཀུ་ཅིག་འབད་བའི་ཁར་འཕྲལ་ཁམས་ཅིག་ཁར་རྐྱངམ་ཅིག་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐའ་འཁྱོལ་བའི་སྐོར་ལས་ཡང་གསུངས་གནང་ནུག། དེ་གིས་སྦེ་འབྲུག་རྒྱལ་ཁབ་འདི་ཚོགས་པ་འདི་ནང་འཛུལ་བའི་སྐབས་འཐུས་མི་རྒྱལ་ཁབ་ཚུ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་རྒྱབ་སྐྱོར་དང་ངོས་ལེན་ཚུ་གནང་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། དེ་སྦེ་འགོ་བཙུགས་དགོ་མི་འདི་ང་བཅས་ར་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་འཆར་གཞི་ཡར་རྒྱས་གོང་འཕེལ་གྱི་མདུན་ལམ་ཚུ་རེ་བ་ཚུ་དམིགས་གཏད་ཚུ་མཐོ་དྲགས་སྦེ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་གྲལ་ཁར་ལུ་བཙུགས་ནི་གི་དམིགས་གཏད་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དང་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་བྱིན་ནི། ང་བཅས་ར་གི་སྤྱིར་བཏང་གི་རྒྱལ་ཁབ་ཀྱི་ནང་ལུ་དཔལ་འབྱོར་དང་ལཱ་གཡོག་གི་གོ་སྐབས་ག་ཅི་གི་ཐད་ལས་འབད་རུང་རྒྱལ་ཁམས་ལུ་ཏེ་ད་ཁེ་ཕན་གྱི་ཏེ་ད་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ཕྱག་ལཱ་ཚུ་འགོ་བཙུགས་དོ་ཟེར་ཞུ་ནི། ཏེ་ལཱ་འགོ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་འབྲུག་རྒྱལ་ཁབ་འདི་སྤྱི་ལོ་2028ཀྱི་ལོ་མཇུག་བསྡུ་ཁམས་ཅིག་ཁར་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གྲོས་འཆར་བཀོད་མི་འདི་ཆ་འཇོག་གྲུབ་པ་ཅིན་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་འདི་ཡར་སེང་འབད་ཚུགས་ནི་ཨིན་མས། ཏེ་དེ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འཚོ་བའི་གནས་གོང་ཡར་སེང་འགྱོ་མི་དང་བསྟུན་ད་རེས་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་2500སྦེ་ཡོད་མི་འདི་6500ལུ་ཡར་སེང་འབད་དགོ་པའི་གྲོས་འཆར་བཀོད་དེ་འདུག། ཏེ་གྲོས་འཆར་འདི་ཡང་དུས་ཅི་སྤྱི་ཟླ་གཉིས་པའི་ནང་དངུལ་རྩིས་ལྷན་ཁག་ལུ་ཕུལ་ཡོདཔ་ད་ལྟོ་ཕོགས་ཡར་སེང་འདི་ཡང་ལོ་ངོ་བདུན་གྱི་རྒྱབ་ཁ་ལས་ཞུ་བ་ཕུལཝ་ཨིན་མས། ད་རེས་སྤ་རོ་དང་བསམ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་3500རེ་དང་གཞན་མི་མཐོ་རིམ་སློབ་གྲྭའི་སློབ་ཕྲུག་མང་ཤོས་ཅིག་ལུ་ར་ཟླ་རིམ་གྱི་ལྟོ་ཕོགས་སྦེ་དངུལ་ཀྲམ་2500རེ་ཐོབ་དོ་ཡོདཔ་ཨིན་མས། ཏེ་མཐོ་རིམ་སློབ་གྲྭའི་སློབ་ཕྲུག་གི་ལྟོ་ཕོགས་འདི་སྤྱི་ལོ་2019ལས་ད་ལྟོ་ཚུན་ཚོད་ཡར་སེང་མ་འབད་རུང་བཟའ་འཐུང་གི་གོང་ཚད་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་གོང་ཚད་ཀྱི་སྙན་ཞུ་ནང་ལུ་དུས་ཅི་སྤྱི་ཟླ་ལྔ་པའི་ནང་གོང་ཚད་ཡར་སེང་འདི་བརྒྱ་ཆ་7.7ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ད་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟཝ་ད་ལུ་བཞེས་སྒོ་རྐྱངམ་ཅིག་ནང་ལུ་ཏེ་ད་ཏི་རུ་2500དང་3000གི་བར་ན་ཟླ་རིམ་ལུ་ཨ་ལུ་ཚུ་ལུ་ཟད་འགྲོ་ཨ་ནེ་སྦེ་ཕོག་དེས་ལགས། ཁོང་ར་སི་ཊའི་པེན་འདི་ལེན་སྦེ་ཁོང་ར་གིས་བཞེས་སྒོ་ཟ་མི་ཨ་ལུ་ཨ་ནེ་སྦེ་བཞེས་སྒོ་ཁོང་ར་བཟོ་ཟ་མི་ལེ་ཤ་ཡོད་པ་ལགས། ཏེ་ཨ་ནི་ཚུ་གི་ཨ་ནི་ཚུ་ལུ་དྲིས་ད་དེ་ལས་ང་བཅས་ར་ནཱ་ད་ཅ་ནམ་གྱི་གོང་ཚད་འདི་ཚུ་གཞུང་གིས་འདི་ཚུ་ག་ར་ཁྱབ་བསྒྲགས་འབད་དེ་འདུག། འདི་ཚུ་ད་ཨིན་ཕི་ལེ་ཤཱན་འདི་ཚུ་ད་འབདཝ་ད་ལུ་ཏེ་ཅ་ནམ་ག་ར་གོང་ཡར་འཛེགས། ཨ་ལུ་ཚུ་གི་བཟའ་འཐུང་རྐྱངམ་ཅིག་གུ་ར་ད་ལྟོ་ང་བཅས་ཀྱིས་ཏེ་ཞིབ་འཚོལ་དང་འཁྲིལཝ་ད་འདི་ཏེ་ཟླ་རིམ་ལུ་2500དང་ཏེ་3000གི་བར་ན་ཨ་ནེ་སྦེ་ཕོག་སྟེ་འདུག་ཟེར། ཏེ་ཨ་ནེ་འབད་ནི་འདི་གིས་ཁོང་ལུ་གཞན་མི་ཟད་འགྲོ་བཏང་ནི་གི་འདི་ད་ལྟོ་ཏི་རུ་ང་བཅས་ཀྱིས་ཁོང་ལུ་བྱིན་ར་མི་ཚུགས་པས་ལགས། ཁོང་ར་བཟའ་འཐུང་ར་བདའ་ཟུན་མ་ཟུན་སྦེ་ཏེ་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གྲོས་འཆར་བཀོད་མི་དང་འཁྲིལ་བ་ཅིན་མཐོ་རིམ་སློབ་གྲྭའི་སློབ་ཕྲུག་ག་ར་ལུ་ཟླ་རིམ་གྱི་ལྟོ་ཕོགས་འདི་འགྲན་ཟླ་ཐོབ་སྦེ་བཟོ་ནི་ཨིནམ་ད་དེ་ཡང་ལྟོ་ཐོབ་ཀྱི་སློབ་གྲྭ་ཚུ་ལུ་ལྟོ་ཕོགས་དངུལ་ཀྲམ་4000དང་ཁྱིམ་ཕྱི་ཁར་སྡོད་མི་སློབ་ཕྲུག་ཚུ་ལུ་དངུལ་ཀྲམ་4800ཐོབ་དགོ་པའི་གྲོས་འཆར་ཕུལ་ནུག། ཨིན་རུང་གཙུག་ལག་གཞི་རིམ་གོང་མའི་སློབ་སྦྱོང་འབད་མི་སློབ་ཕྲུག་ཚུ་ལུ་ད་རེས་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་5000གུ་ད་རུང་ཁ་སྐོང་1500ཐེབས་བཀལ་དགོཔ་སྦེ་ཨིན་མས། ཏེ་སྤྱི་ལོ་2019ལུ་རྒྱལ་ཡོངས་ཚོགས་འདུ་གིས་ལྟོ་ཕོགས་2500གུ་ཡར་སེང་འབད་མི་དེ་གིས་ཁྲིམས་བརྩམ་མི་ཚུ་གིས་ཧེ་མའི་ལྟོ་ཕོགས་དེ་གིས་སློབ་ཕྲུག་ཚུ་ལུ་ཉིནམ་རེ་ནང་ཟས་ཀྱི་ནུས་ཚད་500ཐོབ་དགོཔ་ཡོད་ས་ལས་300དེ་ཅིག་ཐོབ་པས་ཟེར་ཞུ་བ་ཕུལ་ནུག། ཁག་ཆེ་ཤོས་འདི་ར་ཅིག་འདི་ཨ་ལུ་ཚུ་གཟུགས་ཁམས་སྒྲིང་སྒྲིང་སེམས་ཁམས་སྒྲིང་སྒྲིང་ཏེ་ཁོང་ར་གི་དགོཔ་འདི་ར་ཡོན་ཏན་སྦྱང་ནི་འདི་མས། ཏེ་འདི་ཚུ་ལེགས་ཤོམ་སྦེ་བརྩོན་ཤུགས་བསྐྱེད་དེ་མཐར་འཁྱོལ་ཅན་སྦེ་འབད་ཚུགས་ནི་གི་དོན་ལུ་འདི་ང་བཅས་ཏེ་བཞེས་སྒོ་བཅུད་ཅན་ཟ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ཅིག་འདི་ང་བཅས་ཀྱིས་ད་རེས་ཞུ་བ་ཕུལ་མི་འདི་འདི་ཨིན། ཏེ་ད་ལྟོ་གི་ཟླ་རིམ་གྱི་སི་ཊའི་པེན་འདི་གིས་ཧ་ལམ་ཏེ་བཞེས་སྒོ་ཟ་ནི་ཅིག་ར་ལང་མ་ལང་ཚར་ཅིག་གི་གནས་སྟངས་གུ་ལྷོད་དེ་འདུག་ཟེར་ལགས། ཏེ་རྒྱལ་འཛིན་གཙུག་ལག་སློབ་སྡེའི་གཙོ་འཛིན་འོགམ་གིས་གཞུང་ལུ་མ་དངུལ་མེད་པའི་དཀའ་ངལ་ཡོད་དེ་ར་འབད་རུང་ཁོང་གིས་གྲོས་འཆར་ཕུལ་མི་དེ་ཆ་འཇོག་གནང་བའི་རེ་བ་ཡོད་ཟེར་ཨིན་མས། ད་རེས་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་བདུན་ཕྲག་གཅིག་ནང་ཤ་ཚར་གཉིས་བྱིན་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་གྲོས་འཆར་འདི་ཆ་འཇོག་གྲུབ་པ་ཅིན་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་བཞེས་སྒོ་ལེགས་ཤོམ་དང་གསོ་བའི་གསོ་བའི་བྱིན་ཚུགས་པའི་རེ་བ་འདུག། དེ་དང་གཅིག་ཁར་དུས་ཅི་ལས་སློབ་གྲྭ་ཚུ་ནང་གི་སློབ་ཕྲུག་ཚུ་གི་ལྟོ་ཕོགས་ཡར་སེང་འབད་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། དེ་ཡང་ཉིནམ་གཅིག་ནང་སློབ་གྲྭ་ནང་ལས་ལྟོ་ཚར་གསུམ་ཐོབ་མི་ལྟོ་ཐོབ་ཀྱི་སློབ་གྲྭ་རེ་ལུ་ཟླ་རིམ་ལྟོ་ཕོགས་དངུལ་ཀྲམ་3100རེ་བྱིན་དོ་ཡོདཔ་ཨིན་མས། དེ་ལས་ཉིནམ་རེ་ནང་ལྟོ་ཚར་གཉིས་ཐོབ་མི་སློབ་ཕྲུག་ཚུ་ལུ་ཟླཝ་རེ་ནང་དངུལ་ཀྲམ་2065རེ་དང་བཞེས་སྒོ་ཚར་རེ་ཐོབ་མི་སློབ་ཕྲུག་ཚུ་ལུ་དངུལ་ཀྲམ་1035རེ་བགོ་བཀྲམ་འབད་ཡོདཔ་ཨིན་མས། ཏེ་གྲོས་འཆར་འདི་ལྷན་རྒྱས་གཞུང་ཚོགས་ལུ་མ་བཏང་པའི་ཧེ་མ་ད་རེས་དངུལ་རྩིས་ལྷན་ཁག་གིས་བསྐྱར་ཞིབ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་གོང་སྟོད་རྒེད་འོག་ནང་མི་རློབས་ཉུང་སུ་ཐལ་དོ་ཡོདཔ་མ་ཚད་གུང་སྟོང་གི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ལས་དུས་དང་ཕུ་ལས་ཡོད་པའི་གོང་སྟོད་པའི་ཁ་སྐད་འདི་ཡང་ཉམས་འགྱོ་ནི་གུ་ལྷོད་དེ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ཁ་སྐད་མང་སུ་སྦེ་ཡོད་མི་ཚུ་ལམ་སྲོལ་ཅིག་འབདཝ་ལས་ཉམས་འགྱོ་ནི་གུ་ཐུག་པའི་སྒང་ལས་ཚ་གྱང་ཡང་ལང་དགོཔ་ཐོནམ་མས་ཟེར་བཤད་ཅི། གོང་སྟོད་རྒེད་འོག་གི་དག་ས་གཡུས་ཚན་ནང་ཧེ་མ་འབད་བ་ཅིན་མི་ཚུ་གིས་གོང་སྟོད་པའི་ཁ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཚང་ལ་དང་ཁེངས་ཁ་དེ་ལས་ཨ་ལུ་ཚུ་གིས་ཨིང་སྐད་རྐྱབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་གིས་ཁོང་རའི་ཕ་མའི་ཁ་སྐད་འདི་ལུ་གཙོ་བོ་བཏོན་མ་ཚུགས་མི་འདི་ཡང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་ཁ་སྐད་གཞན་མི་ཚུ་ལུ་ཤུམ་ཚུད་དོ་ཡོདཔ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་གོང་སྟོད་པའི་ཁ་རྐྱབ་མི་ལེ་ཤ་ཅིག་ར་ས་གོ་གཞན་ཁར་གཞིས་སྤོ་འགྱོ་དོ་ཡོདཔ་ལས་བརྟེན་གཡུས་སྒོ་འདི་ནང་ཁ་འདི་རྐྱབ་མི་ཡང་དེ་ཅིག་མེད་པར་ལུས་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སྤྱི་ལོ་2017ལུ་མི་རློབས་1200ལྷགཔ་ཅིག་ཡོད་ས་ལས་གཞན་ཧིང་སྟོང་ཕྲག་ལྷགཔ་ཅིག་ལུ་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རྒེད་འོག་འདི་ནང་སྡོད་མི་མང་ཤོས་ཅིག་ར་རྒན་རྒས་ཚུ་ཡོདཔ་སྦེ་ཨིན་མས། དེ་བཟུམ་སྦེ་གཞན་ཧིང་རྒེད་འོག་འདི་ནང་ཁྱིམ་60དེ་ཅིག་གུང་སྟོང་ཐོན་ཡོདཔ་སྦེ་ཐོ་བཀོད་འབད་ནུག། ཕྱི་ཁར་འགྱོ་མི་ཨ་ལུ་ཚུ་གཅིག་ཁར་འདི་ད་འདི་ཏེ་རྫོང་ཁག་དང་འདི་ཤར་ཕྱོགས་ཁ་ནང་སྦེ་ར་འདི་སྡོད་དགོ་པས་ལགས། ད་འདི་ཁོང་ཕར་ཤར་ཕྱོགས་རྫོང་ཁག་ནང་སྡོད་པ་ཅིན་ཤར་ཕྱོགས་ཁ་སྦེ་ར་འདི་སྡོད་མི་ཁོང་གིས་ད་ང་བཅས་ཁ་འདི་སླབ་མི་འདི་ཨ་ནི་ཅིག་མི་ཐོན་མས་ལགས། ད་སྔ་ལོང་རྫོང་ཁག་རྫོང་ཁག་སྔ་ལོང་གི་རྫོང་ཁག་ནང་སྡོད་པ་ཅིན་འདི་རྫོང་ཁག་སྦེ་ར་འདི་ཨ་ལུ་ཚུ་གིས་ཨ་ནི་སྦེ་ར་སྡོད་ད་མས་ལགས། ད་ང་བཅས་ར་ཁ་སྦེ་ཅིག་སྤྲོ་བ་འདི་མེད་ཨ་ནེམ་ཅིག་མིན་འདུག་ཟེར་ཞུ་ནི་ལགས། ཨའི་ཝག་སེ་བ་ཀི་གོ་མ་མི་ཧེ་མ་ལ་ལ། ང་བཅས་ཀྱི་ཁ་སྐད་འདི་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོད། ད་རེས་ནངས་པ་ཨ་ལུ་ཚུ་གིས་ཁ་སྐད་འདི་རྐྱབ་ར་མི་བཏུབ་པས། ངེའི་ཨ་ལུ་ཚུ་ལུ་ཁ་སྐད་འདི་ང་བཅས་ཀྱི་ངོ་རྟགས་དང་ལམ་སྲོལ་ཅིག་འབདཝ་ལས་ཁག་ཆེ་བའི་སྒོ་ལས་སླབ་ནི་ཡོད། ཨོག་ཏེ་ནམ་ཨིན་རུང་ནན་ཝའི་གི་ལ་ནི་ལ་གུང་ལུ་གི་ལ་དག་པ་ནོ་ཀ། ད་སུ་ཏ་ཨོ་ནི་རང་མཐོང་མ་མ་ཨིན་ལགས། ང་བཅས་ཀྱི་ཁ་སྐད་འདི་ཉམས་འགྱོ་ས་མཐོངམ་ད་བློ་ཕམ་མས། གོང་དུ་སྦེ་ཁ་འདི་ཉམས་སྲུང་འབད་ནི་གི་འགན་ཁུར་གཞོན་སྐྱེས་ཚུ་གིས་འབག་དགོཔ་སྦེ་སླབ་དོ། ཡམ་པ་ཏེ་ད་སུ་ཏ་ཡང་ཚུ་ནང་མ་ཏུ་ལེ་མ། ཏི་ནིག་ཙི་ཏོ་བ་པི་ང་བ་ཀུབ་ཟུབ་ཡིད་པ་གུ་དི་ཡ། གོང་དུ་སྦེ་ཁ་འདི་དག་ས་དང་སྤང་ཐང་འདམ་མཁར་དང་བག་ལ་དེ་ལས་ཡངས་པ་རི་དང་སྤམ་གཡུས་ཚན་དྲུག་ནང་རྐྱབ་དོ་ཡོདཔ་ཨིན་མས། ཏེ་སྐད་ཡིག་གི་ཞིབ་འཚོལ་འབད་མི་ཚུ་གིས་ཁ་སྐད་འདི་སྤྱི་ལོ་1991ལུ་ཐོ་བཀོད་འབད་ཡོད་རུང་ཁ་གསལ་གྱི་ཞིབ་འཚོལ་ཚུ་དེ་ཅིག་མ་འབད་བར་ལུས་སོཔ་ཨིན་མས། ཇི་ནི་སི་སི་ཊ་ཌིས་ཟེར་མས་པ་ལགས། ཏེ་ཨ་ནཱ་ལུ་ཁོང་གིས་ཡང་ཏེ་གཞུང་ནང་ལས་གནང་བ་གྲུབ་སྟེ་གིས་སྦེ་ཏེ་ང་བཅས་ཀྱི་ནང་ལུ་རི་སརཆ་རྐྱབ་ནི་གི་ཏེ་ཁོང་གིས་གོ་སྐབས་ཅིག་ལེན་ནུག་ལགས། ཨ་ནི་ནང་ལུ་ཡང་ད་ཁོང་གི་དམིགས་གཏད་འདི་ང་བཅས་ར་གི་གུང་དུ་གི་ནང་ལུ་ཏེ་ལེང་གུཨེཇ་ཀྱི་ནང་ལས་ཏེ་གྲ་མར་འདི་ཚུ་ཌི་ཝེ་ལོབ་འབད་ནི་གི་ཨིན་མས་ལགས། ང་བཅས་ཧོང་ལས་འབད་དེ་འབད་རུང་ར་ད་འདི་ནང་ལུ་ མཐུན་རྐྱེན་འདི་ཚུ་རི་སོར་སེསི་འདི་ཚུ་ཏེ་ག་དེ་དྲག་དྲག་ང་བཅས་རྒེད་འོག་བདག་སྐྱོང་ཁོངས་ལས་ཀྱི་འབད་དེ་གིས་འབད་རུང་ར་ཏེ་ཁོང་ནང་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ར། ངེའི་མིང་སངས་རྒྱས་ཚེ་རིང་ཨ་ན། ར་པེང་ལུ་མི་ཐ། ཏེ་ཁ་སྐད་འདི་ཚུ་གི་སྐོར་ལས་ཞིབ་འཚོལ་འབད་མི་འདི་གིས་ཡིག་ཐོག་ལུ་ཐོ་བཀོད་འབད་བཞག་ནི་ནང་ཕན་ཐོགས་ནི་ཨིན་རུང་ཉམས་སྲུང་འབད་དགོ་པ་ཅིན་གཙོ་བོ་ར་ཨ་ལུ་ཚུ་གིས་སླབ་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨ་མོ་ཆུ་གི་ས་གནས་ལྕམ་སྐུ་ནང་ལུ་སྦེ་གནས་སྐབས་ཀྱི་ཟམ་ཅིག་རྐྱབ་ནི་གི་ཐད་ཁར་འབྲུག་མི་སེར་རྒྱུ་ནོར་གཞི་བཟུང་གིས་གནང་བ་མ་བྱིན་པའི་ཤུལ་མ་བཀག་ཆ་འབད་དགོཔ་ཐོན་ཏེ་འདུག། ཏེ་ཟམ་རྐྱབ་ནི་གི་གྲོས་འཆར་འདི་ཡང་ས་གནས་འདི་ནང་ཆུ་རུད་ལས་བརྟེན་སྣུམ་འཁོར་རྒྱུན་འགྲུལ་གྱི་སྟབས་མ་བདེཝ་སེལ་ནི་དང་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་བདའ་སྟེ་ཐོགས་ཆགས་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས་ནི་གི་དོན་ལས་ཕུན་ཚོགས་གླིང་ཁྲོམ་སྡེ་གིས་བཀོད་ཡོདཔ་ཨིན་མས། ས་གནས་ཀྱི་གཏེར་ཁ་ཐུག་ལས་ས་རུད་ཚུ་འཕྲལ་འཕྲལ་ར་ཆད་མི་ལུ་བརྟེན་ཉེ་འདབས་ཀྱི་མི་སེར་དང་དུས་རྒྱུན་གྱི་སྣུམ་འཁོར་རྒྱུན་འགྲུལ་འཐབ་ནི་ནང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་ཚོགས་མི་ཞལ་འཛོམས་ཅིག་བརྒྱུད་དེ་ཁྲོམ་སྡེ་དང་རྒེད་འོག་བདག་སྐྱོང་དེ་ལས་དྲུང་ཁག་དང་ཁྲིམས་སྲུང་འགག་སྡེ་དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་ལས་ངོ་ཚབ་ཚུ་གིས་དཀའ་ངལ་འདི་སེལ་ནི་གི་དོན་ལས་ཟམ་རྐྱབ་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། ཟམ་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་པའི་བསྒང་ཡོད་མི་ཁྲོམ་ཚོགས་གོང་འཕེལ་གྱི་ལས་འགུལ་ནང་འཁོད་ཨིནམ་ད་ཟམ་འདི་གིས་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་དང་གཅིག་ཁར་མཐུད་ཚུགས་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་གྲོས་འཆར་འདི་གི་དོན་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་རྒྱབ་སྐྱོར་ཚུ་ཡང་ཐོབ་སྟེ་ཡོད་ཟེར་བཤད་ཅི། ཨིན་རུང་འབྲུག་མི་སེར་རྒྱུ་ནོར་གཞི་བཟུང་གིས་ལཱ་འདི་གི་དོན་ལུ་གནང་བ་མ་བྱིན་མི་ལུ་བརྟེན་ཟམ་རྐྱབ་ནི་གི་ལཱ་འདི་དེ་སྦེ་ར་ལུས་སོཔ་ཨིན་མས། ད་ལྟོ་ཁོང་མར་པྲོ་ཇེཀཊ་ཀྱི་ཊའིམ་ལའིན་འདི་ཀློ་ཟིང་ནང་ལྷོད་འབད་ནི་འདི་ཁོང་ར་ལཱ་འབད་དགོཔ་ཅིག་ཡོད། ཏེ་ཨ་ནི་འདི་འབད་བའི་མཇུག་བསྡུ་དགོ་ཟེར་མས། ཏེ་ང་བཅས་ཀྱི་བེ་ལི་བྲིཇ་རྐྱབ་ས་འདི་ནང་ལུ་ཁོང་གི་ལཱ་ཨ་ནི་པེ་ཌེ་སི་ཊི་རི་ཡན་བྲིཇ་ཅིག་འབད་ནི་ཡོད་མས། ཨ་ནི་གཅིག་ཁར་ཚུད་ནི་འདི་གིས་ཏེ་དང་པ་ཨ་ནི་པེ་ཌེ་སི་ཊི་རི་ཡན་བྲིཇ་འདི་བཟོ་དགོ་ཟེར། ཏེ་གཉིས་པ་ཟེརཝ་ད་ཁོང་གི་ལས་འགུལ་འདི་ད་ལྟོ་ཨེཀ་ཊིབ་སྦེ་ཡོད་ཟེར་མས། པྲོ་ཇེཀཊ་འདི་ཨ་ནི་འབདཝ་ད་ལུ་ཏེ་ལཱ་འབད་དགོཔ་བཅའ་དགོཔ་ལེ་ཤ་ཡོད་འབད་ནི་འདི་གིས་ང་བཅས་ཀྱིས་ཨ་ནི་ལའིཊ་བེ་ཧི་ཀལ་གྱི་ཊེ་ཕིག་འདི་མར་ལས་ཌའི་ཝརཊ་འབད་ད་པ་ཅིན་ཏེ་ཁོང་གི་ལཱ་འདི་ལུ་ཐོ་ཕོག་ནི་གི་འབད་ནི་འདི་གིས་ཏེ་ཨ་ནི་གིས་ཏེ་ང་བཅས་ལུ་ཨ་ནི་ཀི་ལི་ཡ་རེནསི་ཐོབ་མ་ཚུགས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་བ་ཅིན་ད་ལྟོ་ཕུན་ཚོགས་གླིང་ཁྲོམ་གོང་འཕེལ་གྱི་ལས་འགུལ་གྱི་དོན་ལུ་བཟོ་སྐྲུན་གྱི་ལཱ་ཚུ་དབུ་འབྱེད་འཐབ་པའི་བསྒང་ར་ཡོད་ནི་འདི་གིས་ཟམ་རྐྱབ་ནིའི་ལཱ་འདི་ལས་བརྟེན་ཁྲོམ་གོང་འཕེལ་གྱི་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། དེ་ཡང་ལས་འགུལ་འདི་གི་དོན་ལུ་བཟོ་སྐྲུན་ཅ་ཆས་སྐྱེལ་འདྲེན་དང་བསྐྱར་ཞིབ་འབད་དེ་ཡོད་པའི་ཨེ་ཤི་ཡན་གོང་འཕེལ་དངུལ་ཁང་གི་སྐྱིན་འགྲུལ་ལས་རིམ་སྒོ་བསྡམ་ནིའི་དུས་ཚོད་འདི་མ་རིངམ་པའི་ཧེ་མ་ལས་ལས་འགུལ་འདི་མཇུག་བསྡུ་དགོཔ་ལས་ལཱ་གི་ཞག་འདི་ཡང་ཕར་འགྱངས་འགྱོ་ནིའི་ཉེན་ཁ་ཡོདཔ་སྦེ་ར་འདུག་ཟེར་ཨིན་མས། ཏེ་ལས་འགུལ་འདི་གི་ཞག་དུས་འདི་ཡང་སྤྱི་ལོ་2025འི་སྤྱི་ཟླ་12པ་ལས་སྤྱི་ལོ་2027ལོའི་སྤྱི་ཟླ་12ལུ་ཕར་འགྱངས་འབད་ཡོདཔ་ཨིན་མས། ད་རུང་ལས་སྡེ་འདི་གིས་བཀོད་མི་ནང་ལས་འགུལ་འདི་གི་ནང་གསེས་ས་རུད་དང་ཆུ་རུད་ལས་བརྟེན་པའི་ར་རོ་ཚུ་ལས་ཡང་ཉེན་སྲུང་འབད་ཚུགས་པའི་གཏན་འཇགས་ཀྱི་རྐང་ཟམ་ཅིག་ཡང་རྐྱབ་ནིའི་འཆར་གཞི་ཡོད་ཟེར་བཤད་ཅི། ཏེ་འཕྲལ་འཕྲལ་སྦེ་ར་ཆུ་རུད་ཐོན་དོ་ཡོད་མི་འདི་གིས་སྣུམ་འཁོར་རྒྱུན་འགྲུལ་དང་འཚོ་བ་ལུ་གནོད་སྐྱོན་སྦོམ་སྦེ་ར་བྱུང་བ་གིས་མ་ཚད་བཟོ་སྐྲུན་འབད་ཚར་ཏེ་ཡོད་པའི་ལས་འགུལ་འདི་གིས་ས་ཁོངས་འདི་ཚུ་ནང་ཡང་གནོད་པ་ཚུ་བྱུང་སྟེ་འདུག། དེ་ཡང་རྩི་ས་རྐྱབ་སྟེ་ཡོད་པའི་རྐང་ལམ་དང་གློག་ཐག་དེ་བཟུམ་སྦེ་ར་གླིང་ག་དང་ས་གཞི་གོང་འཕེལ་གྱི་ལཱ་འབད་ཚར་ཏེ་ཡོད་མི་ཚུ་ལུ་གནོད་སྐྱོན་བྱུང་ཡོདཔ་སྦེ་ཨིན་མས། ཨ་ནི་ཙམ་ལྟཝ་ད་འདི་མར་ཊའུན་ཤིཔ་ལུ་འབདན་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད། ཏེ་ཁོང་ལུ་འབདན་ཏེ་ང་བཅས་ཀྱིས་ད་སི་ཊེཀ་འདི་ནང་ཟེར་ཧའི་འདུག་ཟེར་ར་ཏེ་མ་པ་ཁོང་ར་ལུ་ཨིན་ཌི་ཀེཊ་འབད་དེ་ར་ཡོད། ཏེ་ཁོང་རའི་ཁ་ཐུག་ལས་ཐབས་ལམ་ཚུ་ག་དེ་སྦེ་ཨིན་ན་ཏེ་འདི་གི་དོན་ལས་ད་ལྟོ་ཤོཊ་ཊརམ་ཨིན་ཊར་ཝེན་ཤཱན་ག་ཅི་འབད་ནི་ཨིན་ན་ལོང་ཊརམ་ཨིན་ཊར་ཝེན་ཤཱན་ག་ཅི་ཨིན་ན་འདི་ཚུ་ཏེ་ང་བཅས་ལུ་རོགས་ཁོང་ར་ཁ་ཐུག་ལས་འདི་ག་ནི་ཨིན་ཌི་ཀེཊ་མ་འབད། ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟ་འབདཝ་ད་ཁྲོམ་སྡེ་གི་ཁ་ཐུག་ལས་འབད་དགོཔ་བཟུམ་ཅིག་སྦེ་ཏེ་འདི་དེ་སྦེ་ར་དྲུང་ཁག་དང་ཁྲོམ་སྡེ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་དེ་སྦེ་ཨིན་ཌི་ཀེཊ་འབད་དེ། ད་རུང་མོ་གིས་སླབ་མི་ནང་ཁྲོམ་སྡེ་གིས་ཆུ་རུད་ལས་བརྟེན་པའི་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་གསུམ་དེ་ཅིག་འགྲོ་སོང་བཏང་ཡོདཔ་སྦེ་ཨིན་མས། ཨིན་རུང་ས་གནས་རྒྱ་ཆེ་ནི་དེ་གིས་ར་རོ་ཚུ་ལེ་ཤ་སྦེ་ཡོདཔ་ལས་དེ་ཚུ་སེལ་ནི་དང་བཀོ་ནི་དེ་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། ཏེ་ཁྲོམ་སྡེ་དང་འཁྲིལ་བ་ཅིན་ར་རོ་ཚུ་སེལ་ནི་དེ་གཙོ་རིམ་ཅན་གྱི་ལཱ་སྦེ་བརྩི་དོ་ཡོདཔ་ད་ཁྲོམ་སྡེ་གིས་ས་རུད་དང་ས་གཏེར་ལས་ཁུངས་ལུ་ཡང་ཕྱིར་ཚོང་འཐབ་མི་ཚུ་གི་བསམ་འཆར་དང་འཁྲིལ་ཏེ་ཕྱིར་ཚོང་གི་གོ་སྐབས་དང་འོས་འབབ་ཚུ་གི་ཐད་ཁར་ཡི་གུ་ཅིག་ཡང་བཏང་ཡོདཔ་སྦེ་ཨིན་མས། ད་ལྟོ་འབད་བ་ཅིན་ཡུན་བརྟན་གོང་འཕེལ་དང་ཆུ་རུད་བཀག་ཐབས་ཀྱི་ལཱ་ཚུ་ལོག་སྟེ་ར་འགོ་བཙུགས་ནིའི་འཆར་གཞི་ཚུ་གཏན་འཁེལ་མ་བཟོ་བའི་ཧེ་མ་ཁྲོམ་སྡེ་གིས་ར་རོ་དེ་ཚུ་བསྡུ་སྟེ་ལྟ་རྟོག་ཚུ་འབད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་106565སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རང་ཟླ་དྲུག་པའི་ཚེས་5སྤྱི་ཟླ་བདུན་པའི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ནི་དང་རྒྱལ་བློན་འབངས་གསུམ་སྔར་ལས་ལྷག་པའི་གི་བདེ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་བསྟན་ཆོས་ཆོས་གླིང་བཙུན་མའི་མཐོ་རིམ་བཤད་གྲྭ་ནང་ལུ་བཙུན་མ་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་བཞི་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་འཕྲིན་ལས་ཀྱི་ལྷ་མཆོག་རྗེ་བཙུན་སྒྲོལ་མའི་བཀའ་དབང་གནང་ཐོག་ལས་འགོ་བཙུགས་ནི་ཨིནམ་ལས་དད་ཅན་མི་མང་ཡོངས་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ནི་གི་དོན་ལུ་འབྲེལ་གཏོགས་མཛད་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769015དང་18342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལཝ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov། ཌོཊ་BT ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་གོ་ཡང་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། This is the English news segment of the BBS. I'm Bukya. Our main stories tonight. Gifts remain most common form of gratification provided by the latest National Integrity Assessment Report. Up nationwide preparedness as Bhutan braces for possible impacts of Super El Niño. Corruption in Bhutan is changing its face. It is moving away from explicit monetary exchanges to more subtle relational forms and increasingly expressed through gratifications. As per the latest National Integrity Assessment Report, gifts are the most common form of gratification offered to public officials today, While many see it as a gesture of thanking, the Anti-Corruption Commission says such acts raise questions of ethics and public accountability. The Commission warns that gratitude today can become expectation tomorrow, quietly influencing the next decision, as Tashi Deku reports. When people think of corruption, they often picture an envelope stuffed with cash. But that is not always the case. As per the ACC's report, corruption is often woven into social norms so familiar that it goes unrecognized or unreported, and their frequency is increasing. The National Integrity Assessment Report 2025 states that for other forms of gratification, the average frequency increased from 2.68 in 2022 to 3.33 last year. The assessment defines gratification broadly and includes gifts, accommodation, transportation, loans, employment, contracts, services, or any other undue advantage offered to influence a public official in the exercise of his or her duties. Gifts accounted for nearly 69% of all reported forms of gratification provided to public officials. Transportation followed at around 16%, accommodation at 9. A small number of respondents reported lending money without interest. None reported offering holiday trips. The timing tells its own story. More than half of these benefits were offered only after the service had been delivered. On the surface, a simple thank you. But the report warns that such acts can create a sense of obligation or an expectation of favorable treatment in future dealings with the same official. Over time, this can blur professional boundaries and weaken public confidence in fairness and impartiality of public services. Not all of it comes afterwards. Around 17% of these benefits were offered before a service and 15% during, suggesting attempts to influence decisions or speed up official processes. According to the report, people who admitted offering gratification cited several reasons. Some wanted to express gratitude, while others hoped to receive faster services, better treatment, or favorable decisions. On one hand, Bhutan continues to record one of the lowest levels of experienced corruption. On the other, what's more concerning is what hides inside the clean record: gifts, hospitality, and favors exchanged through personal relationships. According to the ACC, preventing corruption is not only about prosecuting offenses, but also about building a culture where both citizens and public servants understand that even well-intentioned gifts can compromise integrity or create the appearance of bias. Overall, the report states that the prevalence of reported corruption declined slightly in some areas. However, the intensity, frequency, and financial size of payments have increased. This, as per the report, is an indication that corruption is also becoming more concentrated and higher value rather than broadly dispersed. As such, there is a need for more targeted, risk-based interventions. Tashi Dekar, BBS News. 40 years of Bhutan-Japan diplomatic relations have translated into hospitals, schools, disaster preparedness and life-saving healthcare technologies across the country. As the two countries marked the milestone, officials met in Thimphu on Thursday to chart the next phase of development partnership during the 21st Bhutan-Japan Annual Consultation on Economic Cooperation. For four decades, Japan has remained one of Bhutan's key development partners, supporting projects that have directly improved the lives of people across the country. The 21st Bhutan-Japan Annual Consultation on Economic Cooperation reviewed the progress of these initiatives and explored new areas of future collaboration. Held annually since 2006, the consultations provide a platform for both countries to review and strengthen their development partnership. Japan has supported Bhutan across key sectors including health, education, hydropower, agriculture, disaster risk reduction, capacity building and assistance, among others. One of the latest milestones is establishment of the Royal Centre for Infectious Diseases in Gydakhom, developed with Japanese support to strengthen Bhutan's public health system. Another significant initiative is the introduction of integral cardiotocography, or ICTG, through JICA in 2021. The technology brought maternal health care closer to women in remote communities and helped save lives during the COVID-19 pandemic. The consultation also served as a platform for both countries to exchange views on shared development priorities and identify new opportunities for collaboration. The consultation concluded with both sides reaffirming their commitment to further strengthening the long-standing friendship and expanding development cooperation in the years ahead as Bhutan and Japan celebrate 40 years of diplomatic relations. Devika Pradhan, BBS News. The Tsirang District Court sentenced a 28-year-old man from Dagana to 9 years and 3 months for raping a 14-year-old girl. The court delivered the verdict on Wednesday. According to the judgment, the offence took place in Tsolingkar Gewog in Tsirang in 2023. The convict, who is the victim's uncle, was arrested in September last year. Under the Penal Code of Bhutan, the rape of a child above 12 years is a second-degree felony punishable by 9 to 15 years in prison. The district court also ordered the convict to pay the victim 67,500 ngultrum in compensation within 3 months of the judgment. Think of the Pacific Ocean as a giant engine that helps control the world's weather. When that engine gets warmer than usual, it changes weather patterns in many countries. This phenomenon is called El Niño. Although it develops thousands of kilometers away from Bhutan, it can disrupt weather patterns, according to the National Centre for Hydrology and Meteorology. The government is stepping up nationwide preparedness as Bhutan braces for the possible impacts of Super El Niño. According to the NCHM, Super El Niño, which started last month, could have higher impacts on communities in November and December. For Bhutan, it often means hotter weather, less rain, drier soil, and a higher chance of drought, water shortages, and forest fires. Agriculture is expected to be one of the most affected sectors. Reduced rainfall during the cropping season could lower crop yields, increase irrigation demand, and place additional pressure on water resources. The Department of Agriculture is encouraging farmers to adopt water-saving and climate-resilient farming practices. A national Super El Niño task force, chaired by the Prime Minister, has been established with members from across ministries and agencies. གཅིག་འདི་ཞིང་ཆུ་གི་དཀའ་ངལ་ཐོན་ནི་ཨིན་པས། གཅིག་འདི་འཐུང་ཆུ་གི་དཀའ་ངལ་ཡང་ཐོན་ནི་མས་པ་ལགས། It is expected to affect both drinking water and irrigation supplies. We have assigned the Infrastructure and Transport Ministry to assess water management measures. The ministry is evaluating the availability of water tanker, feasibility of supplying water by truck, number of trucks that can be deployed, and the cost of tankers in all the 20 dzongkhags. ཨ་ནི་འདི་ཚུ་ཉོ་དགོ་པ་ཅིན་ག་དེམ་ཅིག་འགྱོ་ནི་ཨིན་ན་ཟེར། The NCHM is continuously monitoring weather conditions and will issue regular updates through official platforms. The public is urged to stay informed and remain vigilant. འཁྱེགས་མཚོ་འདི་ཨ་ཙི་ཅིག་ཧ་ལམ་སྔོན་མ་ The number of glacial lakes in Bhutan has increased from 567 to 620. With more glacial lakes across the country and rising temperatures, it is difficult to predict where a flood or a GLOF could occur. ཆུ་རུད་འདྲཝ་ཏེ་གློབ་ཟེར་ག་ཏེ་ལས་ཐོན་འོང་ཨ་ཙི་ཅིག་སླབ་མི་ཤེས་པས། The government says all agencies are working together to minimize the impact of any potential El Niño-related disasters and ensure the country's preparedness. With additional information from Pasang, this is Deki Lhazom for BBS News. With the reconstruction of the Washed-Way Bridge over Amochu delayed by the early monsoon, efforts are underway to secure an alternative route to Denshikhar Gewog in Samtse. One option runs through Puna, the farthest village of Phuentsholing Gewog, but Denchukha's closest neighbor, separated only by a river. The Infrastructure and Transport Minister, along with officials from Samtse and Phuentsholing, visited the area yesterday to assess the route. Puna lies about a 4-hour drive from Phuentsholing town. Although it is among the most remote villages in Phuentsholing Gewog, it sits directly across the Puna River from Demji village in Denshikhar Gewog. They are connected by a suspension bridge over the river. Earlier, Phuentsholing Gewog extended its farm road by 2.5 kilometers towards Demji to improve access to its remote villages and has been maintaining it since. That decision has now made the road a vital link for Dhenshuka's residents. ད་ང་བཅས་ལྕགས་ཟམ་ཅིག་འདི་རོགས་དགོཔ་ངེས་ཏིག་བཟུམ་སྦེ་མཐོང་ཡི་ཟེར་ཞུ་ནི་སྦེ། There's a need for a Bailey bridge here, but people want it immediately. We cannot compromise quality and fulfill the demand. It will be risky and a waste of resources. We informed the same to the public. ཟེར་ལུ་འབད་རུང་ད་གཞུང་གིས་ད་ཟད་འགྲོ་བཏངམ་ད་ལུ་ལེགས་ཤོམ་སྦེ་འཆར་གཞི་ལེགས་ཤོམ་སྦེ་བརྩམས་སྦེ་འབད་གེ་ཟེར་དེ་སྦེ་ཞུ་ཡི་ལགས། While a motorable bridge sits as an option amidst urgency, the existing suspension bridge is already a lifeline for the people of Dhenshuka. पहिला साह्रो पर्न थाल्यो मान्छेहरूलाई। People are suffering as essentials run low. Even the shops are running out of stock, and people have been borrowing from one another to get by. Moreover, we have not been able to take our dairy and farm products to the market like before. Transporting animal feeds is equally challenging. For now, we are trying to manage with this alternative route. गर्दा अलिकति सामानहरू चाहिँ अहिले यता लिएर Dhenshuka Gup, along with some villages, proposed a temporary log bridge over the Purna River as an immediate measure. Officials, however, cautioned that a log bridge could be risky given the current weather conditions. Meanwhile, constructing a permanent bridge in the area could take months. People of Dhenshuka have been struggling since the motorable bridge over Amba Chu, which connected them to the rest of the country, got washed away last October. It was scheduled to be reconstructed by the mid of this year, but the early onset of monsoon disrupted the works. ཇ་ཀེ་འདི་ཚུ་གི་རིགས་ཏེ་ཕར་དང་ཚུར་སྐྱེལ་འདྲེན་འབད་མ་ཚུགས་ལགས། ཏེ་གཉིས་པ་ཟེར། We have been facing problems transporting essential supplies. Also, people here depend on livestock and agriculture, and taking their products to market has become a challenge. The problem has impacted people's economic activities and livelihood. ནང་ན་ལུ་བཙུགས་དགོ་པའི་གི་ད་དཔེ་འབད་བ་ཅིན་ལགས་ང་བཅས་ར་ཇ་ཡི་གི་ཟན་ཨིན་མས། Following the minister's visit, the government has assured continued maintenance of the farm roads linking Dhenshuka Gewog to Phuentsholing via Purna. If the weather holds, the bridge over Amba Chu is expected to be complete by the year end. Until then, Dhenshuka's link to the rest of the country rests on a footbridge over the Purna River and on hopes of a more forgiving monsoon. For Kinley Dema in Phuentsholing, this is Singye Dema, BBS News. Every dry season, residents of Yangtsepam in Martshala Gewog, Samdrup Jongkhar, worried whether there would be enough drinking water for their families. Years of relying on an unreliable water source are now over. A newly constructed water supply system is providing the remote village with a more reliable and sustainable source of drinking water. The sound of clean water flowing from household tap is a welcome change for the people of Yangtsepam. 10 households had been relying on a shared water source from the Tsolingkhar Community Temple since 2004. Over the years, the supply became insufficient, especially during the dry season. To address the problem, the Martshala Gewog administration constructed a new water supply system that draws water from a more dependable source. Earlier, we did not have enough water. Now, with the support of the Gewog, we have a new water supply. I think we'll now be able to grow vegetables and improve our farming. Since the previous water supply was not sufficient, we requested the government to provide a new water supply. The government responded to our request, and now we believe the new supply will be enough to meet our needs. We are very grateful for the new water supply. We faced water shortages for a long time, and we are very happy that we now have enough water for our daily needs. The new water supply system includes about 3 kilometers of pipeline and a 6,000 litre water reservoir tank. Martshala Gewog administration spent 300,000 ngultrum on the project, which was completed in 2 months. According to the National Water and Sanitation Report 2025, Bhutan has achieved near universal access to improved drinking water sources, with only 0.78% of households remaining unserved. Most of these are in remote and water-stressed communities. The completion of the Yangtsipa water supply project is one example of the ongoing efforts to bring reliable drinking water to these remaining communities. For Kinley Wangchuk in Samdrup Jongkhar, this is Kinley Bidha for BBS News. A recap of our main stories. Gifts remain most common form of gratification provided to public officials, according to latest National Integrity Assessment Report. And government steps up nationwide preparedness as Bhutan braces for possible impacts of Super El Niño. In the weather forecast, mostly cloudy to cloudy condition with light to moderate rainfall is expected across the country over the next three days. Isolated places in the southern region could receive heavy rainfall. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 p.m. For further information, please log on to www.sce.edu.bt or call 05365274. Pursuant to Section 178D of the Election Act of the Kingdom of Bhutan 2008, the Election Commission of Bhutan thereby notifies the general public that the Functional Literacy and Possession of Skills Test, FLT, for the aspiring candidates of all gewogs in the country and Samdrup Jongkhar Thromde shall be conducted according to the schedule outlined below. The last date and time for FLT registration is 10th of August 2026 at 5 p.m. The written test will be conducted on 1st of September 2026, while the viva voce will be held from 2nd till 4th of September 2026. Registered voters of the gewogs and dzongkhag thromdes of the 20 dzongkhags, except Phuentsholing and Thimphu thromdes, intending to contest elections to the post of gup, mangmi, thromde ngotsap, and the gewog and thromde tshogpa in upcoming local government elections 2027 are required to register before 5 p.m. of the 10th of August 2026 online through the link given below. While a tentative list of test centers are provided for registration purposes, the venues will be finalized after 10th of August 2026. The final list will be published on www.ecb.bt and also be available for verification at the respective dzongkhag election offices. For further information, contact respective dzongkhag election office. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Only one in three voters turn out for Thromde elections. Bhutan resumes WTO accession negotiations after 18 years. Phuentsholing-Samtse highway connectivity remains disrupted as temporary bridge construction plans stall. Local governments make decisions that affect people's daily lives, from waste management and urban planning to roads and public services. But in Thimphu and Phuentsholing Thromde, Only one in three registered voters took part in choosing their local representatives this year. The Election Commission of Bhutan recorded a voter turnout of about 34%, the lowest in the past three Thromde elections. The Commission says limited public awareness may have contributed to the decline. The elected representatives in Thromde will play an important role in shaping urban development and delivering services for their communities. However, the Thromde election yesterday saw a lower level of participation among eligible voters. Of the more than 10,000 registered voters in Thimphu and Phuentsholing Thromde, only about 3,400 took part in choosing their local representatives. Women made up the majority of those who cast their ballots. Of the total voters who participated, close to 2,000 were women, compared to a little over 1,500 men. In terms of age, voters between 25 and 45 years made up the largest group of participants, with around 1,250 people casting their votes. According to the Election Commission of Bhutan, the turnout marks a decline from previous Thromde elections. Participation stood at 59.46% in 2021 and 37.25% in 2016. The low turnout has raised concerns over voter participation in local government elections. During the official result declaration, the Commission said local government elections have traditionally seen lower participation but acknowledged the need to improve public awareness. སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། We are very concerned and are making efforts to encourage more people to come forward and cast their votes. What is equally important is raising public awareness, and the media has a vital role to play in engaging and informing the public well before polling day. ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་ཞིན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། While the elected representatives now begin their work, the Commission said that meaningful local governance depends not only on those who are elected but also on citizens who participate. It urged people to exercise their right to vote and be part of decisions that shape their communities. With additional information from Deki Lhazom, Tashi Dekar, BBS News. Prices are rising, and they are rising fast. Bhutan's inflation rate has more than doubled in just one year, increasing from 3.4% in May last year to almost 8% this May. According to the National Statistics Bureau, people are paying more for transport, housing, utilities, and even their daily doma. Markets across the country, shoppers and shopkeepers say prices have been rising fast, making everyday purchases more expensive. སོ་ནམ་གྱི་གོང་ཚད་འདི་ཡར་འཛེགས་སྦེ་འབདཝ་ད་ལུ་ཏེ་ད་ང་བཅས་ལུ། Compared to a year or two ago, the prices of goods have increased. The prices of butter, cheese, and eggs have gone up because of GST. Since GST is also imposed on animal feed, production costs have increased, leading to higher prices for these products. ཨིན་དེ་ར་འབད་ས་ཅིག་ར་ཕར་ལས་འགྱོ་མི་ཚུ་གིས་དེ་སྦེ་ཉོ་མི་བཏུབ་པས་ཟེར་ཞུ་ནི་ཨིན་ལགས། According to the National Statistics Bureau's monthly Consumer Price Index report, inflation this May surged to 7.72%. The Consumer Price Index tracks changes in the prices of goods and services that households commonly buy. On the food side, prices rose by 7.8%. The sharpest increase came from alcoholic beverages and betel nuts, with prices in that category surging by more than 23%. Outside the food basket, non-food inflation climbed to 7.7%. Transport recorded the steepest rise at almost 15%. For drivers and daily commuters, that increase is hard to ignore. ཅ་ལའི་ཐད་ཁར་ལྷོད་པ་ཅིན་ད་ལོ་གཅིག་གཉིས་རིང་ཧེ་མ་དང་ཕྱདཔ་ད་ད་ལྟོ་ཡར་སེང་འགྱོ་སྟེ་ཡོད་ལགས། Since fuel prices increased, it has become difficult for us to repay our monthly loans and earn enough to support our families. Taxi fares have remained the same. We haven't raised them despite the increase in fuel prices. Even if we did, passengers would not be willing to pay more. ཏེ་ཁོང་གི་མཐུན་རྐྱེན་མར་ད་ཟེར་དུས་ཚོད་འགོར་སོ་ཡར་སེང་འགྱོ་སྟེ་ཡོད་ལགས། The housing and utilities index also rose by more than 11%. Restaurants and hotels saw prices climb by 8%, adding to the financial pressure on households across the country. Inflation was not felt equally across the country. Districts in western regions such as Punakha, Haa, Paro, Samtse, Chhukha, Gasa, Wangdue Phodrang and Thimphu recorded the highest rate at over 8%. Perhaps the clearest way to understand inflation is through the purchasing power of the ngultrum. A product that cost 51 ngultrum in December 2012 now costs about 100 ngultrum. In simple terms, the same amount of money now buys only about half as much as it did then. Over the past year alone, the purchasing power of the ngultrum fell by 7.17%. With camera person Namgay Wangchu, Deki Lhazom for BBS News. Building a future city takes more than roads, bridges and airports. It also means preparing hotels and businesses to respond when emergencies happen. Across Gelephu, fire extinguishers and first aid kits are becoming a common sight as the GMC administration introduces new hospitality safety standards. Walk into a shop, hotel, guest house or restaurant today and you may notice something new. Near the reception counter or kitchen entrance, many establishments now have fire extinguishers mounted on the walls, a fully stocked first aid kit within easy reach, and in some establishments, feedback boxes for customers to share their experience. These are more than just new additions. They mark the beginning of a new safety culture as the Gelephu Mindfulness City prepares its hospitality industry for international standards. For many business owners, the changes are both practical and reassuring. They say being prepared for emergencies is no longer just good practice, it is becoming an essential part of running a hospitality business. फायरहरू आउट भइहाल्यो भने। In case of a fire or any emergency, having a fire extinguisher and a first aid kit will be very helpful. It will make both business owners and customers feel safer. I hope these benefit everyone. निकै फाइदा छ। कस्टमरहरू यताउता इन्जुरिज भइहाल्यो। In an emergency, a first aid kit allows us to provide immediate basic treatment before patients are taken to the hospital. It is something every business should have. छिटो छिटो हामीले उनीहरूलाई यो गर्नु सक्छ, sir. First aid box, it's really important now. Even everything which GMC is bringing up is very beneficial for us now. According to the Tourism Development Group of the Gelephu Mindfulness City Administration, the requirement is part of the upcoming GMC hospitality standards, which are currently being developed. The standards build on the existing safety and classification requirements of the Department of Tourism and will apply to hospitality accommodation establishments operating within GMC. Businesses will be responsible for providing and maintaining properly stocked first aid kits and functional fire extinguishers. They are also expected to ensure staff are trained in their proper use. The administration says compliance will be monitored through GMC's quality audit process, which will assess establishments, identify areas for improvement, and guide businesses before certification. Along with safety equipment, customer feedback mechanisms such as feedback boxes will also support efforts to improve hospitality services. As Gelephu transforms, GMC says building confidence among visitors begins with safer establishments, better services, and a stronger culture of preparedness. For Karma Wangdi and Pasang Dorji in Gelephu, this is Sonam Yuden for BBS News. Bhutan is formally back at the negotiating table to join the World Trade Organization, WTO, 18 years after talks last stalled. Led by the Minister for Industry, Commerce and Employment, the Bhutanese delegation attended the fifth Working Party meeting on the country's accession in Geneva, Switzerland recently. The Working Party meeting essentially discusses and determines the trade rules, tariff limits, and market access commitment Bhutan may have to accept before becoming a member. Speaking to the WTO members, Minister Namgyal Dorji said the last 18 years enabled Bhutan to learn more, strengthen its institutions, and become better prepared for the WTO membership. He highlighted the reforms undertaken during the period, including improvements to the trade and investment environment, Modernization of laws, stronger public institutions, and efforts to diversify the economy. ད་རེས་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ད་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་གྲ་སྒྲིག་གི་ཞལ་འཛོམས་ཏེ་ད་ཐེངས་ལྔ་པ་འདི་ལེགས་ཤོམ་སྦེ་ར་འགོ་བཙུགས་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ཏེ་ད་གནམ་མེད་ས་མེད་ང་བཅས་ར་རྒྱལ་རབས་ཅན་གྱི་དུས་སྐབས་ཅིག་ཨིན། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་ཕྱག་ལཱ་ཚུ་སྔོན་མ་དབྱིན་ལོ་1999ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་མཇུག་ར་2008ལུ་ཏེ་ད་ཞལ་འཛོམས་ཐེངས་བཞི་པ་འདི་རྐྱབ་ཚར་བའི་གི་ཤུལ་ལས་ཏེ་གཞུང་གིས་ཏེ་ད་ཐུགས་ཐག་བཅད་དེ་གིས་ད་རེས་འཛུལ་ཞུགས་འབད་ནི་གི་ཕྱག་ལཱ་ཚུ་ཏེ་ཕར་འགྱངས་འབད་དེ་བཞག་ནུག། ཏེ་ན་ཧིང་ང་བཅས་ར་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་འབདཝ་ད་ལུ་ཏེ་ལོ་ངོ་18ཀྱི་རྒྱབ་ལས་ཏེ་ལོ་འདི་ར་ང་བཅས་ཀྱིས་ཏེ་འདི་ལཱ་འགོ་བཙུགསཔ་ཨིན་ཟེར་ཞུ་ནི་ལགས། However, the cabinet approved the resumption last year following extensive national preparations. According to the Ministry of Industry, Commerce and Employment, 19 accession-related documents covering Bhutan's trade regime, laws, regulations, institutions and market access commitments were updated, validated and circulated ahead of the meeting. ད་ང་བཅས་ཀྱི་ནཱ་ལས་ཕར་འཛུལ་ཞུགས་ཀྱི་ཏེ་ད་ལས་རིམ་ལཱ་འདི་ནང་ལུ་དམིགས་གཏད་ཁག་ཆེ་ཤོས་འདི་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཏེ་ད་འཆར་སྣང་འདི་ལུ་ལས་འགུལ་འདི་ལུ་ཏེ་ད་ཁེ་ཕན་བྱུང་ཚུགསཔ་ཅིག་སྦེ་ར་ཏེ་ད་བཞག་ནི་འདི་ཏེ་གཙོ་རིམ་ཅིག་ཨིན་ཟེར་ཞུ་ནི་ལགས། ག་ར་ད་འདི་ཚུ་ལས་རིམ་འདི་ཚུ་ང་བཅས་ར་གི་གཞུང་གི་ཆ་འཇོག་གྲུབ་སྟེ་ཡོད་པའི་གི་ཏེ་ད་ལམ་སྟོན་དང་འཁྲིལ་བ་ཅིན་དེ་སྦེ་ར་འགྱོ་ཡང་འགྱོ་ཚུགས་པའི་གི་རེ་བ་ཡོད། ང་བཅས་ར་གི་2028ལོ་མཇུག་བསྡུ་ཁམས་ཅིག་ཁ་ལས་འཆར་གཞི་13འདི་མཇུག་བསྡུ་བའི་སྒང་ལས་འབྲུག་རྒྱལ་ཁབ་འདི་གིས་ཏེ་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་ཏེ་ད་འཛུལ་ཞུགས་འབད་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ལགས། Earlier media reports stated that the process has been slow and calculated due to several factors, including the country's desire to protect its unique economic, cultural, and environmental characteristics while opening up to global trade. During the working party meeting, the minister highlighted Bhutan's structural challenges as a small, landlocked developing country that recently graduated from the least developed country category. As such, members were asked to ensure their expectations and demands reflect the country's development needs as the accession negotiations progress. དེ་སྦེ་འགོ་བཙུགས་དགོ་མི་འདི་ང་བཅས་ར་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་འཆར་གཞི་ཡར་རྒྱས་གོང་འཕེལ་གྱི་མདུན་ལམ་ཚུ་རེ་བ་ཚུ་དམིགས་གཏད་ཚུ་མཐོ་དྲགས་སྦེ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་གྲལ་ཁར་ལུ་བཙུགས་ནི་གི་དམིགས་གཏད་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དང་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་བྱིན་ནི། ང་བཅས་ར་གི་སྤྱིར་བཏང་གི་རྒྱལ་ཁབ་ཀྱི་ནང་ལུ་དཔལ་འབྱོར་དང་ལཱ་གཡོག་གི་གོ་སྐབས་ག་ཅི་གི་ཐད་ལས་འབད་རུང་རྒྱལ་ཁམས་ལུ་ཏེ་ད་ཁེ་ཕན་གྱི་ཏེ་ད་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ཕྱག་ལཱ་ཚུ་འགོ་བཙུགས་དོ་ཟེར་ཞུ་ནི། If everything goes as planned, the government's roadmap targets WTO membership by the end of 2028. For Kamo Wangdi, Pupkhe, BBS News. College students across the country could see their monthly stipend rise for the first time in 7 years. The Royal University of Bhutan has proposed raising the stipend from 2,500 ngultrum to up to 6,500 ngultrum per month amid the rising cost of living. The RUB submitted the proposal to the Finance Ministry in February this year. Currently, the majority of college students receive 2,500 ngultrum as their monthly stipend, except for the students of Paro College of Education and Samtse College of Education, where students get 1,000 ngultrum more. College stipends have not changed since 2019. On the other hand, food prices have. According to the National Statistics Bureau's monthly Consumer Price Index report, inflation this May surged to 7.72%. The index tracks changes in the prices of goods and services that households commonly buy. So we have done an analysis to see, you know, how much prices have gone up and whether the current stipend that the students are receiving from the government is adequate to meet the expenses they're supposed to meet. And as per our analysis, we looked at the market rates, we asked students, we looked at the inflation, consumer price index, et cetera. So the team has studied that, and they found that food alone is costing anywhere between 2,500 to 3,000 plus per month. Under the proposed revision, all students will receive a uniform amount of monthly stipend, which is 4,000 ngultrum for boarding students and 4,800 for day scholars. However, students of Postgraduate Diploma in Education, PGDE, currently receiving 5,000 ngultrum per month, could get 1,500 ngultrum extra if the proposal comes through. When the National Assembly last raised the stipend to 2,500 ngultrum in 2019, lawmakers said the old amount could buy only around 300 calories a day against a requirement of 500 calories per student. 7 years on, the RUB is making much the same case. One reason why we are requesting for the stipend increase is to be able to give good food, nutritious food, balanced diet to our students. And if they receive a little more, obviously they have, you know, enough to hopefully, you know, fulfill their dietary requirements and, yeah, maybe then that leaves some room for also, you know, cater to other needs like stationeries and toiletries, et cetera. While acknowledging the government's resource constraints, the Vice Chancellor said he is optimistic the proposal will be approved. Currently, college menus provide students with meat twice a week. If the revision is approved, colleges hope to improve the quality and variety of meals provided to students across the country. Meanwhile, students in schools are already benefiting from an increase in the stipend allocated for meals beginning this academic year. In boarding schools that provide three meals a day, the monthly stipend is 3,100 ngultrum per student. For schools providing two meals a day, students receive 2,065 ngultrum per month, while those students receiving one meal are allocated 1,035 ngultrum each every month. The Finance Ministry is currently reviewing the proposal, which will have to weigh students' plates against the state of the public purse before submitting it to the cabinet. This is Sonam Yudon for BBS News. In the southern reaches of Mongar Dzongkhag, a quiet crisis is unfolding, not of roads or harvest, but of words. Gondu, a language older than any written record of it, is falling silent. Registered population shrinking and empty households on the rise, they fear that when the older generation falls, the language will go with them. In this quiet valley of Daksa, the heart of Gongdu Gewog, echoes of fading tongue linger in silence. Once the very means of communication, Gongduk is being crowded out by Tshangla, Khengkha, and increasingly English and Hindi. Among the younger generation, this shift is fueled by persistent influence by YouTube and other social media platforms where these languages dominate. The steady exodus of Gongduk speaking community is hollowing out the community as well. As families scatter to towns for work, education and convenience, the villages that sustain the language are emptying. The Gewog's registered population fell from over 1,200 in 2017 to just over 1,000 in 2024, and the largest age group now is 65 and above. 60 gungtongs, or empty households, were also recorded in the Gewog in 2024. Our children do not live here and we mostly communicate in Dzongkha and Tshangla. Besides, only a few young people are interested in learning the dialect. I work. Now our mother tongue is disappearing with our generation. The younger generation is no longer interested in learning it. I always tell my children that if they do not try and learn the dialect, by their children's time, it will go extinct. I remind them that is our identity. It is disheartening to see our Gondukha decline. I tell our youngster that it is their responsibility to preserve and promote the language. What the outside world knows about this language would barely fill a shelf. Gongduk is spoken in just six remote villages of Bakla, Daksa, Pangthang, Damkhar, Pam and Yangbari in the Gewog. Linguists formally documented it in 1991 and remains poorly studied. The dialect is unique with complex grammar and vocabulary different from what is spoken in the neighboring villages, which is Tshangla and Khengkha. And Jain Studies ཟེར་མས་པ་ལགས། ཏེ་ཨ་ནཱ་ལུ། Currently, the Center for Bhutan and Jain Studies has secured the government's approval to research on Gongduk, which is underway. The aim is to develop grammar for the native dialect. We are supporting them in every possible way because the initiative is important to preserve the dialect. ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ། དེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་ནུ་མི་ཐ། Meanwhile, 7-year-old Sangay Tenzin stumbles over the words, but he speaks them. In his hesitant voice lies a fragile hope that the younger generation of Gongduk might still choose to carry its mother tongue forward. After all, a grammar book can only preserve a language on paper, but children like Sangay can keep it alive. For Namgay Wangchuk in Mongar, this is Singye Dema, BBS News. Plans to construct a temporary Bailey bridge at Chamkunna in Omochu have been stalled after the Druk Holding and Investments declined to grant clearance. Phuentsholing Thromde proposed its construction to restore traffic along the Phuentsholing-Samtse highway and as an immediate measure to minimize traffic disruptions caused by recurring flooding in the Chamkunna area. Repeated flooding caused by upstream landslides continues to pose risks to residents, disrupt traffic, and affect daily activities. Representatives from the Thromde, Gewog, Dungkhag, police, and other relevant agencies tabled the bridge construction proposal as a solution to the recurring issue during a stakeholders meeting held a few weeks ago. The bridge was planned within the DHI's Phuentsholing Township Development Project area and would reconnect with the Phuentsholing-Samtse highway beyond the affected section. According to Phuentsholing Thromde officials, the proposal received support from the Ministry of Infrastructure and Transport. However, the project could not proceed after the DHI declined to issue the required clearance. ད་ལྟོ་ཁོང་མ་པྲོ་ཇེཀཊ་གི་ཊའིམ་ལའིན་དེ་ཀློ་ཟིང་ནང་ལྷོད་འབད་ནི་དེ། Firstly, they said that they have to meet their project completion deadline and need to continue their work without interruption. The proposed Bailey Bridge falls within their project area, where they also have to construct a pedestrian bridge. Secondly, they said construction activities are currently in full swing, with many works still underway. They said that diverting light vehicle traffic through the project area would disrupt the ongoing works, and therefore we could not get the clearance. དེ་གིས་ད་ཨ་ནི་གིས་ཏེ་ང་བཅས་ལུ་ཨ་ནི་ཀི་ལི་རེནསི་ཐོབ་མ་སོང་། The DHI, on the other hand, said as the Phuentsholing Township Development Project remains an active construction site, constructing Bailey Bridge for vehicle movement through the area would disrupt ongoing works, restrict equipment and material movement, and risk delaying the project, which has to be completed before the revised ADB loan closing date. The project closing date has been extended to December 2027 after missing the initial December 2025 deadline. The company added that the project will construct a new permanent pedestrian bridge designed to withstand flood and debris flow to restore connectivity. The recurring flooding, aside from affecting traffic flow and livelihoods, has also damaged the developed areas of the Phuentsholing Township Development Project. It damaged infrastructure including concrete pavements, street footpaths, electrical cables in the trench, and greenery and landscape works. ཅིག་གི་གནས་སྟངས་ལྟཝ་ད་འདི་མ་ཊའུན་ཤིཔ་ལུ་འབདན་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད། The flooding has huge effect on Phuentsholing Township Development Project. We have also been indicating them that they have high stake. We have no idea of what short-term and long-term interventions they are putting in or planning, as they have not told us anything. They are indicating that it is the responsibility of Thromde and Dungkhag to do everything. ཏེ་འདི་དེ་སྦེ་ར་དྲུང་ཁག་དང་ཁྲོམ་སྡེ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་དེ་སྦེ་ཨིན་ཌི་ཀེཊ་འབད་དེ། She added that the Thromde has already spent more than 3 million ngultrum on clearing flood debris. However, with a large volume of sediment continuing to accumulate, its removal and disposal have become increasingly challenging. According to the Thromde, sediment management has been identified as a key component of the long-term strategy. The Thromde has also written to the Department of Geology and Mines to explore the possibility of exporting the sediment following suggestions from exporters. For now, the Thromde is monitoring the accumulation of sediment to assess the extent of the deposits before finalizing long-term redevelopment and flood mitigation plans. For Kinley Dem and Anita Chetri, Phupkhe, BBS News. That is all we have for this week. Thank you for joining us. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 PM. For further information, please log on to www.sce.edu.bt or call 05365274. Pursuant to Section 178D of the Election Act of the Kingdom of Bhutan 2008, the Election Commission of Bhutan thereby notifies the general public that the Functional Literacy and Position of Skills Test, FLT, for the aspiring candidates of all gewogs in the country and Samdrup Jongkhar Thromde shall be conducted according to the schedule outlined below. The last date and time for FLT registration is 10th of August 2026 at 5 PM. The written test will be conducted on 1st of September 2026, while the viva voce will be held from 2nd till 4th of September 2026. Registered voters of the gewogs and dzongkhag thromdes of the 20 dzongkhags, except Phuentsholing and Thimphu thromdes, intending to contest elections to the post of gup, mangmi, thromde ngotsap, and the gewog and thromde tshogpa in upcoming local government elections 2027 are required to register before 5 PM of the 10th of August 2026 online through the link given below. While a tentative list of test centers are provided for registration purposes, the venues will be finalized after 10th of August 2026. The final list will be published on www.ecb.bt and also be available for verification at the respective dzongkhag election offices. For further information, contact respective dzongkhag election office. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo la, this is the English news segment of the BBS. I am Pupke. Our main stories tonight. Gifts remain most common form of gratification provided to public officials, according to latest National Integrity Assessment Report. And government steps up nationwide preparedness as Bhutan braces for possible impacts of Super El Niño. Corruption in Bhutan is changing its face. It is moving away from explicit monetary exchanges to more subtle relational forms and increasingly expressed through gratifications. As per the latest National Integrity Assessment Report, gifts are the most common form of gratification offered to public officials today. While many see it as a gesture of thanking, the Anti-Corruption Commission says such acts raise questions of ethics and public accountability. The commission warns that gratitude today can become expectation tomorrow, quietly influencing the next decision, as Tashi Dekar reports. When people think of corruption, they often picture an envelope stuffed with cash. But that is not always the case. As per the ACC's report, corruption is often woven into social norms so familiar that it goes unrecognized or unreported, and their frequency is increasing. The National Integrity Assessment Report 2025 states that for other forms of gratification, The average frequency increased from 2.68 in 2022 to 3.33 last year. The assessment defines gratification broadly and includes gifts, accommodation, transportation, loans, employment, contracts, services, or any other undue advantage offered to influence a public official in the exercise of his or her duties. Gifts accounted for nearly 69% of all reported forms of gratification provided to public officials. Transportation followed at around 16%, accommodation at 9. A small number of respondents reported lending money without interest. None reported offering holiday trips. The timing tells its own story. More than half of these benefits were offered only after the service had been delivered. On the surface, a simple thank you. But the report warns that such acts can create a sense of obligation or an expectation of favorable treatment in future dealings with the same official. Over time, this can blur professional boundaries and weaken public confidence in fairness and impartiality of public services. Not all of it comes afterwards. Around 17% of these benefits were offered before a service and 15% during, suggesting attempts to influence decisions or speed up official processes. According to the report, people who admitted offering gratification cited several reasons. Some wanted to express gratitude, while others hoped to receive faster services, better treatment, or favorable decisions. On one hand, Bhutan continues to record one of the lowest levels of experienced corruption. On the other, what's more concerning is what hides inside the clean record: gifts, hospitality, and favors exchanged through personal relationships. According to the ACC, preventing corruption is not only about prosecuting offenses, but also about building a culture where both citizens and public servants understand that even well-intentioned gifts can compromise integrity or create the appearance of bias. Overall, the report states that the prevalence of reported corruption declined slightly in some areas. However, the intensity, frequency, and financial size of payments have increased. This, as per the report, is an indication that corruption is also becoming more concentrated and higher value rather than broadly dispersed. As such, there is a need for more targeted, risk-based interventions. Tashi Dekar, BBS News. 40 years of Bhutan-Japan diplomatic relations have translated into hospitals, schools, disaster preparedness and life-saving healthcare technologies across the country. As the two countries marked the milestone, officials met in Thimphu on Thursday to chart the next phase of development partnership during the 21st Bhutan-Japan Annual Consultation on Economic Cooperation. For four decades, Japan has remained one of Bhutan's key development partners, supporting projects that have directly improved the lives of people across the country. The 21st Bhutan-Japan Annual Consultation on Economic Cooperation reviewed the progress of these initiatives and explored new areas of future collaboration. Held annually since 2006, the consultations provide a platform for both countries to review and strengthen their development partnership. Japan has supported Bhutan across key sectors including health, education, hydropower, agriculture, disaster risk reduction, capacity building and assistance, among others. One of the latest milestones is the establishment of the Royal Centre for Infectious Diseases in Gedakom, developed with Japanese support to strengthen Bhutan's public health system. Another significant initiative is the introduction of integral cardiotocography, or ICTG, through JICA in 2021. The technology brought maternal health care closer to women in remote communities and helped save lives during the COVID-19 pandemic. The consultation also served as a platform for both countries to exchange views on shared development priorities and identify new opportunities for collaboration. The consultation concluded with both sides reaffirming their commitment to further strengthening the long-standing friendship and expanding development cooperation in the years ahead as Bhutan and Japan celebrate 40 years of diplomatic relations. Devika Pradhan, BBS News. The Tsirang District Court sentenced a 28-year-old man from Dagana to 9 years and 3 months for raping a 14-year-old girl. The court delivered the verdict on Wednesday. According to the judgment, the offence took place in Tsolingkar Gewog in Tsirang in 2023. The convict, who is the victim's uncle, was arrested in September last year. Under the Penal Code of Bhutan, the rape of a child above 12 years is a second-degree felony punishable by 9 to 15 years in prison. The district court also ordered the convict to pay the victim 67,500 ngultrum in compensation within 3 months of the judgment. Think of the Pacific Ocean as a giant engine that helps control the world's weather. When that engine gets warmer than usual, it changes weather patterns in many countries. This phenomenon is called El Niño. Although it develops thousands of kilometers away from Bhutan, it can disrupt weather patterns, according to the National Centre for Hydrology and Meteorology. The government is stepping up nationwide preparedness as Bhutan braces for the possible impacts of Super El Niño. According to the NCHM, Super El Niño, which started last month, could have higher impacts on communities in November and December. For Bhutan, it often means hotter weather, less rain, drier soil, and a higher chance of drought, water shortages, and forest fires. Agriculture is expected to be one of the most affected sectors. Reduced rainfall during the cropping season could lower crop yields, increase irrigation demand, and place additional pressure on water resources. The Department of Agriculture is encouraging farmers to adopt water-saving and climate-resilient farming practices. A National Super El Niño Task Force, chaired by the Prime Minister, has been established with members from across ministries and agencies. གཅིག་འདི་ཞིང་ཆུ་གི་དཀའ་ངལ་ཐོན་ནི་ཨིན་པས། གཅིག་འདི་འཐུང་ཆུ་གི་དཀའ་ངལ་ཡང་ཐོན་ནི་མས་པ་ལགས། It is expected to affect both drinking water and irrigation supplies. We have assigned the Infrastructure and Transport Ministry to assess water management measures. The ministry is evaluating the availability of water tanker, feasibility of supplying water by truck, number of trucks that can be deployed, and the cost of tankers in all the 20 dzongkhags. ཨ་ནི་འདི་ཚུ་ཉོ་དགོ་པ་ཅིན་ག་དེམ་ཅིག་འགྱོ་ནི་ཨིན་ན་ཟེར། The NCHM is continuously monitoring weather conditions and will issue regular updates through official platforms. The public is urged to stay informed and remain vigilant. ཁེག་ཚུ་འདི་ཨ་ཙི་ཅིག་ཧ་ལམ་སྔོན་མ། The number of glacial lakes in Bhutan has increased from 567 to 620. With more glacial lakes across the country and rising temperatures, it is difficult to predict where a flood or a GLOF could occur. ཆུ་རུད་འདྲཝ་ཏེ་གློབ་ཟེར་ག་ཏེ་ལས་ཐོན་འོང་ཨ་ཙི་ཅིག་སླབ་མི་ཤེས་པས། The government says all agencies are working together to minimize the impact of any potential El Niño-related disasters and ensure the country's preparedness. With additional information from Passang, this is Deki Lhazom for BBS News. With the reconstruction of the Washed-Way Bridge over Amochu delayed by the early monsoon, efforts are underway to secure an alternative route to Denshikhar Gewog in Samtse. One option runs through Puna, the farthest village of Phuentsholing Gewog, but Denchukha's closest neighbor, separated only by a river. The Infrastructure and Transport Minister, along with officials from Samtse and Phuentsholing, visited the area yesterday to assess the route. Puna lies about a 4-hour drive from Phuentsholing town. Although it is among the most remote villages in Phuentsholing Gewog, it sits directly across the Puna River from Demji village in Denshikhar Gewog. They are connected by a suspension bridge over the river. Earlier, Phuentsholing Gewog extended its farm road by 2.5 kilometers towards Demji to improve access to its remote villages and has been maintaining it since. That decision has now made the road a vital link for Denchukha's residents. ད་ང་བཅས་ལྕགས་ཟམ་ཅིག་འདི་རོགས་དགོཔ་ངེས་ཏིག་བཟུམ་སྦེ་མཐོང་ཡི་ཟེར་ཞུ་ནི་སྦེ། There's a need for a Bailey bridge here, but people want it immediately. We cannot compromise quality and fulfill the demand. It will be risky and a waste of resources. We informed the same to the public. ཟེར་ལུ་འབད་རུང་ད་གཞུང་གིས་ད་ཟད་འགྲོ་བཏངམ་ད་ལུ་ལེགས་ཤོམ་སྦེ་འཆར་གཞི་ལེགས་ཤོམ་སྦེ་བརྩམས་སྦེ་འབད་གེ་ཟེར་དེ་སྦེ་ཞུ་ཡི་ལགས། While a motorable bridge sits as an option amidst urgency, the existing suspension bridge is already a lifeline for the people of Dhenchukha. पहिला साह्रो पर्न थाल्यो मान्छेहरूलाई। People are suffering as essentials run low. Even the shops are running out of stock, and people have been borrowing from one another to get by. Moreover, we have not been able to take our dairy and farm products to the market like before. Transporting animal feeds is equally challenging. For now, we are trying to manage with this alternative route. ले गर्दा अलिकति सामानहरू चाहिँ अहिले यता लिएर Dhenchukha Gup, along with some villages, proposed a temporary log bridge over the Purna River as an immediate measure. Officials, however, cautioned that a log bridge could be risky given the current weather conditions. Meanwhile, constructing a permanent bridge in the area could take months. People of Dhenchukha have been struggling since the motorable bridge over Amo Chu, which connected them to the rest of the country, got washed away last October. It was scheduled to be reconstructed by the mid of this year, but the early onset of monsoon disrupted the works. ཇ་ཀེ་འདི་ཚུ་གི་རིགས་ཏེ་ཕར་དང་ཚུར་སྐྱེལ་འདྲེན་འབད་མ་ཚུགས་ལགས། ཏེ་གཉིས་པ་We have been facing problems transporting essential supplies. Also, people here depend on livestock and agriculture, and taking their products to market has become a challenge. The problem has impacted people's economic activities and livelihood. ནང་ན་ལུ་བཙུགས་དགོ་པའི་གི་ད་དཔེ་འབད་བ་ཅིན་ལགས་ང་བཅས་ར་ཇ་ཡི་གི་ཟན་ཨིན་མས། Following the minister's visit, the government has assured continued maintenance of the farm roads linking Dhenchukha Gewog to Phuentsholing via Purna. If the weather holds, the bridge over Amo Chu is expected to be complete by the year end. Until then, Dhenchukha's link to the rest of the country rests on a footbridge over the Purna River and on hopes of a more forgiving monsoon. For Kinley Dema in Phuentsholing, this is Singye Dema, BBS News. Every dry season, residents of Yangtsepam in Martshala Gewog, Samdrup Jongkhar, worried whether there would be enough drinking water for their families. Years of relying on an unreliable water source are now over. A newly constructed water supply system is providing the remote village with a more reliable and sustainable source of drinking water. The sound of clean water flowing from household tap is a welcome change for the people of Yangtsepam. 10 households had been relying on a shared water source from the Cholingkhar Community Temple since 2004. Over the years, the supply became insufficient, especially during the dry season. To address the problem, the Martshala Gewog administration constructed a new water supply system that draws water from a more dependable source. Earlier, we did not have enough water. Now, with the support of the Gewog, we have a new water supply. I think we'll now be able to grow vegetables and improve our farming. Since the previous water supply was not sufficient, we requested the government to provide a new water supply. The government responded to our request, and now we believe the new supply will be enough to meet our needs. We are very grateful for the new water supply. We faced water shortages for a long time, and we are very happy that we now have enough water for our daily needs. The new water supply system includes about 3 kilometers of pipeline and a 6,000 litre water reservoir tank. Martshala Gewog administration spent 300,000 ngultrum on the project, which was completed in 2 months. According to the National Water and Sanitation Report 2025, Bhutan has achieved near universal access to improved drinking water sources, with only 0.78% of households remaining unserved. Most of these are in remote and water-stressed communities. The completion of the Yangtsepam water supply project is one example of the ongoing efforts to bring reliable drinking water to these remaining communities. For Kinley Wangchuk in Samdrup Jongkhar, this is Kinley Bidha for BBS News. A recap of our main stories. Gifts remain most common form of gratification provided to public officials, according to latest National Integrity Assessment Report. And government steps up nationwide preparedness as Bhutan braces for possible impacts of Super El Niño. In the weather forecast, mostly cloudy to cloudy condition with light to moderate rainfall is expected across the country over the next 3 days. Isolated places in the southern region could receive heavy rainfall. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 PM. For further information, please log on to www.sce.edu.bt or call 05365274. Pursuant to Section 178D of the Election Act of the Kingdom of Bhutan 2008, the Election Commission of Bhutan thereby notifies the general public that the Functional Literacy and Position of Skills Test, FLT, for the aspiring candidates of all gewogs in the country and Samdrup Jongkhar Thromde shall be conducted according to the schedule outlined below. The last date and time for FLT registration is 10th of August 2026 at 5 PM. The written test will be conducted on 1st of September 2026, while the viva voce will be held from 2nd till 4th of September 2026. Registered voters of the gewogs and dzongkhag thromdes of the 20 dzongkhags, except Phuentsholing and Thimphu thromdes, intending to contest elections to the post of gup, mangmi, thromde ngotsap, and the gewog and thromde tshogpa in upcoming local government elections 2027 are required to register before 5 PM of the 10th of August 2026 online through the link given below. While a tentative list of test centers are provided for registration purposes, the venues will be finalized after 10th of August 2026. The final list will be published on www.ecb.bt and also be available for verification at the respective dzongkhag election offices. For further information, contact respective dzongkhag election office. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Only one in three voters turn out for Thromde elections. Bhutan resumes WTO accession negotiations after 18 years. Phuentsholing-Samtse highway connectivity remains disrupted as temporary bridge construction plans stall. Local governments make decisions that affect people's daily lives, from waste management and urban planning to roads and public services. But in Thimphu and Phuentsholing Thromde, only one in three registered voters took part in choosing their local representatives this year. The Election Commission of Bhutan recorded a voter turnout of about 34%, the lowest in the past three Thromde elections. The Commission says limited public awareness may have contributed to the decline. The elected representatives in Thromde will play an important role in shaping urban development and delivering services for their communities. However, the Thromde election yesterday saw a lower level of participation among eligible voters. Of the more than 10,000 registered voters in Thimphu and Phuentsholing Thromde, only about 3,400 took part in choosing their local representatives. Women made up the majority of those who cast their ballots. Of the total voters who participated, close to 2,000 were women, compared to a little over 1,500 men. In terms of age, voters between 25 and 45 years made up the largest group of participants, with around 1,250 people casting their votes. According to the Election Commission of Bhutan, the turnout marks a decline from previous Thromde elections. Participation stood at 59.46% in 2021 and 37.25% in 2016. The low turnout has raised concerns over voter participation in local government elections. During the official result declaration, the Commission said local government elections have traditionally seen lower participation but acknowledged the need to improve public awareness. སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། We are very concerned and are making efforts to encourage more people to come forward and cast their votes. What is equally important is raising public awareness, and the media has a vital role to play in engaging and informing the public well before polling day. ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། While the elected representatives now begin their work, the Commission said that meaningful local governance depends not only on those who are elected but also on citizens who participate. It urged people to exercise their right to vote and be part of decisions that shape their communities. With additional information from Deki Lhazom, Tashi Dekar, BBS News. Prices are rising, and they are rising fast. Bhutan's inflation rate has more than doubled in just one year, increasing from 3.4% in May last year to almost 8% this May. According to the National Statistics Bureau, people are paying more for transport, housing, utilities, and even their daily dolma. Markets across the country, shoppers and shopkeepers say prices have been rising fast, making everyday purchases more expensive. སོ་ནམ་གྱི་གོང་ཚད་འདི་ཡར་འཛེགས་སྦེ་འབདཝ་ད་ལུ་ཏེ་ད་ང་བཅས་ལུ། Compared to a year or two ago, the prices of goods have increased. The prices of butter, cheese, and eggs have gone up because of GST. Since GST is also imposed on animal feed, production costs have increased, leading to higher prices for these products. ཨིནྡྲ་བེས་ཅི་རེ་ཕར་ལས་འགྱོ་མི་ཚུ་གིས་དེ་སྦེ་ཉོ་མི་བཏུབ་པས་ཟེར་ཞུ་ནི་ཨིན་ལགས། According to the National Statistics Bureau's monthly Consumer Price Index report, inflation this May surged to 7.72%. The Consumer Price Index tracks changes in the prices of goods and services that households commonly buy. On the food side, prices rose by 7.8%. The sharpest increase came from alcoholic beverages and betel nuts, with prices in that category surging by more than 23%. Outside the food basket, non-food inflation climbed to 7.7%. Transport recorded the steepest rise at almost 15%. For drivers and daily commuters, that increase is hard to ignore. ཅ་ལ་ཐད་ཁར་ལྷོད་པ་ཅིན་ད་ལོ་གཅིག་གཉིས་རིང་ཧེ་མ་དང་ཕྱདཔ་ད་ད་ལྟོ་ཡར་སེང་འགྱོ་སྟེ་ཡོད་ལགས། Since fuel prices increased, it has become difficult for us to repay our monthly loans and earn enough to support our families. Taxi fares have remained the same. We haven't raised them despite the increase in fuel prices. Even if we did, passengers would not be willing to pay more. ཏེ་ཁོང་གི་མཐུན་རྐྱེན་མར་ད་ཟེར་དུས་ཚོད་གོ་ཟེར་ཡར་སེང་འགྱོ་སྟེ་ཡོད་ལགས། The housing and utilities index also rose by more than 11%. Restaurants and hotels saw prices climb by 8%, adding to the financial pressure on households across the country. Inflation was not felt equally across the country. Districts in western regions such as Punakha, Haa, Paro, Samtse, Chhukha, Gasa, Wangdue Phodrang, and Thimphu recorded the highest rate at over 8%. Perhaps the clearest way to understand inflation is through the purchasing power of the ngultrum. A product that cost 51 ngultrum in December 2012 now costs about 100 ngultrum. In simple terms, the same amount of money now buys only about half as much as it did then. Over the past year alone, the purchasing power of the ngultrum fell by 7.17%. With camera person Namgay Wangchuk, Deki Lhazom for BBS News. Building a future city takes more than roads, bridges, and airports. It also means preparing hotels and businesses to respond when emergencies happen. Across Gelephu, fire extinguishers and first aid kits are becoming a common sight as the GMC administration introduces new hospitality safety standards. Walk into a shop, hotel, guest house, or restaurant today, and you may notice something new. Near the reception counter or kitchen entrance, many establishments now have fire extinguishers mounted on the walls, a fully stocked first aid kit within easy reach, and in some establishments, feedback boxes for customers to share their experience. These are more than just new additions. They mark the beginning of a new safety culture as the Gelephu Mindfulness City prepares its hospitality industry for international standards. For many business owners, the changes are both practical and reassuring. They say being prepared for emergencies is no longer just good practice, it is becoming an essential part of running a hospitality business. फायरहरू आउट भइहाल्यो भने In case of a fire or any emergency, having a fire extinguisher and a first aid kit will be very helpful. It will make both business owners and customers feel safer. I hope these benefit everyone. निकै फाइदा छ। कस्टमरहरू यताउता इन्जुरिज भइहाल्यो भने In an emergency, a first aid kit allows us to provide immediate basic treatment before patients are taken to the hospital. It is something every business should have. छिटो छिटो हामीले उनीहरूलाई यो गर्नु सक्छ sir. First aid box, it's really important now. Even everything which GMC is bringing up is very beneficial for us now. According to the Tourism Development Group of the Gelephu Mindfulness City Administration, the requirement is part of the upcoming GMC hospitality standards, which are currently being developed. The standards build on the existing safety and classification requirements of the Department of Tourism and will apply to hospitality accommodation establishments operating within GMC. Businesses will be responsible for providing and maintaining properly stocked first aid kits and functional fire extinguishers. They are also expected to ensure staff are trained in their proper use. The administration says compliance will be monitored through GMC's quality audit process, which will assess establishments, identify areas for improvement, and guide businesses before certification. Along with safety equipment, customer feedback mechanisms such as feedback boxes will also support efforts to improve hospitality services. As Gelephu transforms, GMC says building confidence among visitors begins with safer establishments, better services, and a stronger culture of preparedness. For Karma Wangdi and Pasang Dorji in Gelephu, this is Sonam Yuden for BBS News. Bhutan is formally back at the negotiating table to join the World Trade Organization, WTO, 18 years after talks last stalled. Led by the Minister for Industry, Commerce and Employment, the Bhutanese delegation attended the fifth Working Party meeting on the country's accession in Geneva, Switzerland recently. The Working Party meeting essentially discusses and determines the trade rules, tariff limits, and market access commitment Bhutan may have to accept before becoming a member. Speaking to the WTO members, Minister Namgyal Dorji said the last 18 years enabled Bhutan to learn more, strengthen its institutions, and become better prepared for the WTO membership. He highlighted the reforms undertaken during the period, including improvements to the trade and investment environment, modernization of laws, stronger public institutions, and efforts to diversify the economy. ད་ད་རེས་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ད་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་གྲ་སྒྲིག་གི་ཞལ་འཛོམས་ཏེ་ད་ཐེངས་ལྔ་པ་འདི་ལེགས་ཤོམ་སྦེ་ར་འགོ་བཙུགས་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ཏེ་ད་གནམ་མེད་ས་མེད་ང་བཅས་ར་རྒྱལ་རབས་ཅན་གྱི་དུས་སྐབས་ཅིག་ཨིན། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་ཕྱག་ལཱ་ཚུ་སྔོན་མ་དབྱིན་ལོ་1999ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་མཇུག་ར་2008ལུ་ཏེ་ད་ཞལ་འཛོམས་ཐེངས་བཞི་པ་འདི་རྐྱབ་ཚར་བའི་གི་ཤུལ་ལས་ཏེ་གཞུང་གིས་ཏེ་ད་ཐུགས་ཐག་བཅད་དེ་གིས་ད་རེས་འཛུལ་ཞུགས་འབད་ནི་གི་ཕྱག་ལཱ་ཚུ་ཏེ་ཕར་འགྱངས་འབད་དེ་བཞག་ནུག། ཏེ་ན་ཧིང་ང་བཅས་ར་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་འབདཝ་ད་ལུ་ཏེ་ལོ་ངོ་18ཀྱི་རྒྱབ་ལས་ཏེ་ལོག་སྟེ་ར་ང་བཅས་ཀྱིས་ཏེ་འདི་ལཱ་འགོ་བཙུགས་པས་ཟེར་ཞུ་ནི་ལགས། However, the cabinet approved the resumption last year following extensive national preparations. According to the Ministry of Industry, Commerce and Employment, 19 accession-related documents covering Bhutan's trade regime, laws, regulations, institutions and market access commitments were updated, validated and circulated ahead of the meeting. ད་ང་བཅས་ཀྱི་ནཱ་ལས་ཕར་འཛུལ་ཞུགས་ཀྱི་ཏེ་ད་ལས་རིམ་ལཱ་འདི་ནང་ལུ་དམིགས་གཏད་ཁག་ཆེ་ཤོས་འདི་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཏེ་ད་འཆར་སྣང་འདི་ལུ་ལས་འགུལ་འདི་ལུ་ཏེ་ད་ཁེ་ཕན་བྱུང་ཚུགསཔ་ཅིག་སྦེ་ར་ཏེ་ད་བཞག་ནི་འདི་ཏེ་གཙོ་རིམ་ཅིག་ཨིན་ཟེར་ཞུ་ནི་ལགས། ག་ར་ད་འདི་ཚུ་ལས་རིམ་འདི་ཚུ་ང་བཅས་ར་གི་གཞུང་གིས་ཆ་འཇོག་གྲུབ་སྟེ་ཡོད་པའི་གི་ཏེ་ད་ལམ་སྟོན་དང་འཁྲིལ་བ་ཅིན་དེ་སྦེ་ར་འགྱོ་ཡང་འགྱོ་ཚུགས་པའི་གི་རེ་བ་ཡོད། ང་བཅས་ར་གི་2028ལོ་མཇུག་བསྡུ་ཁམས་ཅིག་ཁ་ལས་འཆར་གཞི་བཙུགས་ཚུགསཔ་འདི་མཇུག་བསྡུ་བའི་སྒང་ལས་འབྲུག་རྒྱལ་ཁབ་འདི་གིས་ཏེ་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་ཏེ་ད་འཛུལ་ཞུགས་འབད་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ལགས། Earlier media reports stated that the process has been slow and calculated due to several factors, including the country's desire to protect its unique economic, cultural, and environmental characteristics while opening up to global trade. During the working party meeting, the minister highlighted Bhutan's structural challenges as a small, landlocked developing country that recently graduated from the least developed country category. As such, members were asked to ensure their expectations and demands reflect the country's development needs as the accession negotiations progress. དེ་སྦེ་འགོ་བཙུགས་དགོ་མི་འདི་ང་བཅས་ར་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་འཆར་གཞི་ཡར་རྒྱས་གོང་འཕེལ་གྱི་མདུན་ལམ་ཚུ་རེ་བ་ཚུ་དམིགས་གཏད་ཚུ་མཐོ་དྲགས་སྦེ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་གྲལ་ཁར་ལུ་བཙུགས་ནི་གི་དམིགས་གཏད་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དང་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་བྱིན་ནི། ང་བཅས་ར་གི་སྤྱིར་བཏང་གི་རྒྱལ་ཁབ་ཀྱི་ནང་ལུ་དཔལ་འབྱོར་དང་ལཱ་གཡོག་གི་གོ་སྐབས་ག་ཅི་གི་ཐད་ལས་འབད་རུང་རྒྱལ་ཁམས་ལུ་ཏེ་ད་ཁེ་ཕན་གྱི་ཏེ་ད་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ཕྱག་ལཱ་ཚུ་འགོ་བཙུགས་དོ་ཟེར་ཞུ་ནི། If everything goes as planned, the government's roadmap targets WTO membership by the end of 2028. For Kamo Wangdi, Pup Khen, BBS News. College students across the country could see their monthly stipend rise for the first time in 7 years. The Royal University of Bhutan has proposed raising the stipend from 2,500 ngultrum to up to 6,500 ngultrum per month amid the rising cost of living. The RUB submitted the proposal to the Finance Ministry in February this year. Currently, the majority of college students receive 2,500 ngultrum as their monthly stipend, except for the students of Paro College of Education and Samtse College of Education, where students get 1,000 ngultrum more. College stipends have not changed since 2019. On the other hand, food prices have. According to the National Statistics Bureau's monthly Consumer Price Index report, inflation this May surged to 7.72%. The index tracks changes in the prices of goods and services that households commonly buy. So we have done an analysis to see, you know, how much prices have gone up and whether the current stipend that the students are receiving from the government is adequate to meet the expenses they're supposed to meet. And as per our analysis, we looked at the market rates, we asked students, we looked at the inflation, consumer price index, et cetera. So the team has studied that, and they found that food alone is costing anywhere between 2,500 to 3,000 plus per month. Under the proposed revision, all students will receive a uniform amount of monthly stipend, which is 4,000 ngultrum for boarding students and 4,800 for day scholars. However, students of Postgraduate Diploma in Education, PGDE, currently receiving 5,000 ngultrum per month, could get 1,500 ngultrum extra if the proposal comes through. When the National Assembly last raised the stipend to 2,500 ngultrum in 2019, lawmakers said the old amount could buy only around 300 calories a day against a requirement of 500 calories per student. 7 years on, the RUB is making much the same case. One reason why we are requesting for the stipend increase is to be able to give good food, nutritious food, balanced diet to our students. And if they receive a little more, obviously they have, you know, enough to hopefully, you know, fulfill their dietary requirements. And, yeah, maybe then that leaves some room for also, you know, cater to other needs like stationeries and toiletries, et cetera. While acknowledging the government's resource constraints, the Vice Chancellor said he is optimistic the proposal will be approved. Currently, college menus provide students with meat twice a week. If the revision is approved, colleges hope to improve the quality and variety of meals provided to students across the country. Meanwhile, students in schools are already benefiting from an increase in the stipend allocated for meals beginning this academic year. In boarding schools that provide three meals a day, the monthly stipend is 3,100 ngultrum per student. For schools providing two meals a day, students receive 2,065 ngultrum per month, while those students receiving one meal are allocated 1,035 ngultrum each every month. The Finance Ministry is currently reviewing the proposal, which will have to weigh students' plates against the state of the public purse before submitting it to the cabinet. This is Sonam Yudon for BBS News. In the southern reaches of Mongar Dzongkhag, a quiet crisis is unfolding, not of roads or harvest, but of words. Gongduk, a language older than any written record of it, is falling silent. Registered population shrinking and empty households on the rise, they fear that when the older generation falls, the language will go with them. In this quiet valley of Daksa, the heart of Gongduk Gewog, echoes of fading tongue linger in silence. Once the very means of communication, Gongduk is being crowded out by Tshangla, Khengkha, and increasingly English and Hindi. Among the younger generation, this shift is fueled by persistent influence by YouTube and other social media platforms where these languages dominate. The steady exodus of Gongduk speaking community is hollowing out the community as well. As families scatter to towns for work, education and convenience, the villages that sustain the language are emptying. The Gewog's registered population fell from over 1,200 in 2017 to just over 1,000 in 2024, and the largest age group now is 65 and above. 60 gungtongs, or empty households, were also recorded in the Gewog in 2024. Our children do not live here and we mostly communicate in Dzongkha and Tshangla. Besides, only a few young people are interested in learning the dialect. Now, our mother tongue is disappearing with our generation. The younger generation is no longer interested in learning it. I always tell my children that if they do not try and learn the dialect, by their children's time, it will go extinct. I remind them that is our identity. It is disheartening to see our Gongdukha decline. I tell our youngster that it is their responsibility to preserve and promote the language. What the outside world knows about this language would barely fill a shelf. Gongduk is spoken in just six remote villages of Bakla, Daksa, Pangthang, Damkhar, Pam and Yangbari in the Gewog. Linguists formally documented it in 1991 and remains poorly studied. The dialect is unique with complex grammar and vocabulary different from what is spoken in the neighboring villages, which is Tshangla and Khengkha. And Jainist Studies ཟེར་མས་པ་ལགས། ཏེ་ཨ་ནཱ་ལུ། Currently, the Center for Bhutan and Jainist Studies has secured the government's approval to research on Gongduk, which is underway. The aim is to develop grammar for the native dialect. We are supporting them in every possible way because the initiative is important to preserve the dialect. ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ། ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་དུ་མི་ཐ། Meanwhile, 7-year-old Sangay Tenzin stumbles over the words, but he speaks them. In his hesitant voice lies a fragile hope that the younger generation of Gongduk might still choose to carry its mother tongue forward. After all, a grammar book can only preserve a language on paper, but children like Sangay can keep it alive. For Namgay Wangchuk in Mongar, this is Singye Dema, BBS News. Plans to construct a temporary Bailey bridge at Chamkunna in Omochu have been stalled after the Druk Holding and Investments declined to grant clearance. Phuentsholing Thromde proposed its construction to restore traffic along the Phuentsholing-Samtse highway and as an immediate measure to minimize traffic disruptions caused by recurring flooding in the Chamkuna area. Repeated flooding caused by upstream landslides continues to pose risks to residents, disrupt traffic, and affect daily activities. Representatives from the Thromde, Gewog, Dungkhag, police and other relevant agencies tabled the bridge construction proposal as a solution to the recurring issue during a stakeholders meeting held a few weeks ago. The bridge was planned within the DHI's Phuentsholing Township Development Project area and would reconnect with the Phuentsholing-Samtse highway beyond the affected section. According to Phuentsholing Thromde officials, the proposal received support from the Ministry of Infrastructure and Transport. However, the project could not proceed after the DHI declined to issue the required clearance. ད་ལྟོ་ཁོང་མར་པྲོ་ཇེཀཊ་ཀྱི་ཊའིམ་ལའིན་དེ་ཀློ་ཟིང་ལུ་ལྷོད་འབད་ནི་དེ། Firstly, they said that they have to meet their project completion deadline and need to continue their work without interruption. The proposed Bailey Bridge falls within their project area, where they also have to construct a pedestrian bridge. Secondly, they said construction activities are currently in full swing, with many works still underway. They said that diverting light vehicle traffic through the project area would disrupt the ongoing works, and therefore we could not get the clearance. དེ་གིས་ད་ཨ་ནི་གིས་ཏེ་ང་བཅས་ལུ་ཨ་ནི་ཀི་ལི་རེནསི་ཐོབ་མ་སོང་། The DHI, on the other hand, said as the Phuentsholing Township Development Project remains an active construction site, constructing Bailey Bridge for vehicle movement through the area would disrupt ongoing works, restrict equipment and material movement, and risk delaying the project, which has to be completed before the revised ADB loan closing date. The project closing date has been extended to December 2027 after missing the initial December 2025 deadline. The company added that the project will construct a new permanent pedestrian bridge designed to withstand flood and debris flow to restore connectivity. The recurring flooding, aside from affecting traffic flow and livelihoods, has also damaged the developed areas of the Phuentsholing Township Development Project. It damaged infrastructure including concrete pavements, street footpaths, electrical cables in the trench, and greenery and landscape works. ཅིག་གི་གནས་སྟངས་ལྟཝ་ད་འདི་མར་ཊའུན་ཤིཔ་ལུ་འབདན་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད། The flooding has huge effect on Phuentsholing Township Development Project. We have also been indicating them that they have high stake. We have no idea of what short-term and long-term interventions they are putting in or planning, as they have not told us anything. They are indicating that it is the responsibility of Thromde and Dungkhag to do everything. ཏེ་འདི་དེ་སྦེ་ར་དྲུང་ཁག་དང་ཁྲོམ་སྡེ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་དེ་སྦེ་ཨིན་ཌི་ཀེཊ་འབད་དེ། She added that the Thromde has already spent more than 3 million ngultrum on clearing flood debris. However, with a large volume of sediment continuing to accumulate, its removal and disposal have become increasingly challenging. According to the Thromde, sediment management has been identified as a key component of the long-term strategy. The Thromde has also written to the Department of Geology and Mines to explore the possibility of exporting the sediment following suggestions from exporters. For now, the Thromde is monitoring the accumulation of sediment to assess the extent of the deposits before finalizing long-term redevelopment and flood mitigation plans. For Kinley Dem and Anita Chetri, Phupkhe, BBS News. That is all we have for this week. Thank you for joining us. Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 PM. For further information, please log on to www.sce.edu.bt or call 05365274. Pursuant to Section 178D of the Election Act of the Kingdom of Bhutan 2008, the Election Commission of Bhutan thereby notifies the general public that the Functional Literacy and Position of Skills Test, FLT, for the aspiring candidates of all gewogs in the country and Samdrup Jongkhar Thromde shall be conducted according to the schedule outlined below. The last date and time for FLT registration is 10th of August 2026 at 5 PM. The written test will be conducted on 1st of September 2026, while the viva voce will be held from 2nd till 4th of September 2026. Registered voters of the gewogs and dzongkhag thromdes of the 20 dzongkhags, except Phuentsholing and Thimphu thromdes, intending to contest elections to the post of gup, mangmi, thromde ngotsap, and the gewog and thromde tshogpa in upcoming local government elections 2027 are required to register before 5 PM of the 10th of August 2026 online through the link given below. While a tentative list of test centers are provided for registration purposes, the venues will be finalized after 10th of August 2026. The final list will be published on www.ecb.bt and also be available for verification at the respective dzongkhag election offices. For further information, contact respective dzongkhag election office. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 AM at the BBS office complex. Interested bidders are requested to deposit an earnest money along with the registration fee within 10 AM on the day of the auction. For inspection and further details, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཤཱ་རིའི་བུ་བུད་མེད་ཀྱི་མགོ་གནོད་པའི་ནང་ན་སྲིན་པོའི་ཚོགས་འཕྲོག་བྱེད་ཅེས་བྱ་བ་དེ་ནི་བུད་མེད་ཀྱི་ཀླད་པ་ལ་ཟ་བར་བྱེད། ཤཱ་རིའི་བུ་བུད་མེད་ནང་ན་ཡིན་ན་སྲིན་པོའི་ཚོགས་ཁ་དོག་ཅེས་བྱ་བ་དེ་ནི་བུད་མེད་ཀྱི་ཁ་སྤུ་ལ་ཟ་སྟེ། དེ་ན་བུད་མེད་ལ་ཁ་སྤུ་མི་སྐྱེ་བ། ཤཱ་རིའི་བུ་བུད་མེད་ཀྱི་སྣ་ཁུང་ན་སྲིན་པོའི་ཚོགས་ཟ་བར་བྱེད་པ་ཞེས་པ་དང་དེ་ནི་བུད་མེད་ཀྱི་རྣ་བ་ལ། བུད་མེད་རྣ་བ་འབིགས་པར་བྱེད། ཤཱ་རིའི་བུ་དེ་བུད་མེད་དྲན་པའི་རྟགས་སུ་བཀོད་དེ་དེ་ནི་བུད་མེད་ཀྱི་རྣ་བ་ཟ་བུད་མེད་རྣ་བ་འབིགས་པར་བྱེད། མིག་ཀྱང་རྣ་བ་ཤཱ་རིའི་བུ་རྒྱལ་པོའི་རྣ་བ་ལ་མི་འབིགས། བུད་མེད་རྣ་བ་ལ་འབིགས་སོ། ཤཱ་རིའི་བུ་བུད་མེད་སྲིན་པོའི་ཚོགས་ཨ་ར་པ་ན་ཞེས་བྱ་བ་དང་བུད་མེད་སྟོབས་ཆེན་པོ་བྱེད་པའི་ཁ་ལ་ཤ་དེ་བྱུང་བའི་ཁ་ནི་ཀུན་ཏུ་སྨྲ་བ་ཡིན་ཏེ། སྐྱེ་བ་དེ་ལྟ་བུ་དེ་བ་དང་བཅས་པ་ཁ་ཅིག་པ་དེ་ལྟ་བུ་དེ་ལྟ་བུ་དེ་ལྟ་ཉིད་ལ་བུད་མེད་དུ་མེད་ནང་ཚུལ་དུ་མེད་ཅིང་ན་མ་ཅང་བུད་མེད་གྲུམ་པར་བྱེད་པ་དེ་ཅན་སྲིན་པོ་དེ་གྲུམ་པར་བྱེད་དེ་བུད་མེད་དུ་སྨྲ་བ་ཞེས་བྱ་བ་དེ་སྔར་གྱི་ནང་ན་སྔར་ལས་པའི་ཕྱོགས་དེ་ནས་སྲིན་པོ་ཟ་བར་བྱེད་པ་དཔའ་བ་ཞེས་བྱ་བ་དེ་དེ་ལྟར་སྲིན་པོ་རབ་ཏུ་བདག་ཅེས་བྱ་བ་དང་བསད་ནས་ཟའོ། དེ་ལྟར་སྲིན་པོ་རབ་ཏུ་བདག་ཅེས་བྱ་བ་ཉིད་ན། འཆིའོ། དེ་ནས་སྲིན་པོའི་ཚོགས་གཉིས་ཀ་ཞེས་དེ་མེད་པ་དང་མ་དེ་མ་ལ་ང་བྱ་བར་བྱ་ཤཱ་རིའི་བུ་བུད་མེད་ཀྱི་ནང་ནས་ཀྱི་ནི་གང་དག་སྲིན་པོའི་ཚོགས་ཆེན་པོ་ཆུ་ཆུ་ཆུ་གོམ་པ་ཅི་དང་སོ་ཅི་དང་དེ་ནས་ཅི་དང་དེ་དང་དེ་མེད་ཅིང་བུད་མེད་ཀྱི་ལུས་སྲིན་བུད་མེད་ཀྱི་མ་ནུ་མ་ཅི་དང་བར་དེ་མེད་ཅིང་བུད་མེད་ཀྱི་ལུས་སྲིན་བུད་མེད་ཀྱི་ཚོགས་ཆེན་པོ་ཡང་དང་ཡང་དུ་ཁ་ཅིག་པ་ཏིང་འཛིན་ཅན་མེད་པ་ནི་མར་ཅི་མ་ཅི་མ་དེ་མེད་པ་ནི་མར་ཅི་མ་ཅི་མ་ཅི་མ་དེ་ནི་ལུས་དང་སེམས་ཅན་ཤཱ་རིའི་བུ་དེ་ལྟ་བས་ན་ལུས་འདི་ལ་ངན་པར་བཀའ་བར་བྱེད་དོ། ཅི་མ་ཅི་མ་དེ་ནི་ཁ་ཅིག་པ་ཅི་མ་དེ་ནི་གཟུགས་ནི་དེ་ཅི་མ་ཅི་མ་དེ་ནི་མི་གཙང་དང་ལས་བྱུང་དེ་དག་ཏུ་སུ་རྣམ་ཤེས་ནི་ཅི་ན་འདུག་པ་རབ་དགོངས་ནི་རེ་བ་ར་དགེ་སློང་པ་དང་དགེ་སློང་མ་དགེ་བསྙེན་པ་དང་དགེ་བསྙེན་མ་དེ་དུས་ནི་ནི་འདོད་ཆགས་རེ་འདོད་ཆགས་རེ་རྣམ་པར་ཤེས་དང་ལྡན་པ་རྣམས་ལ་ནི་ཉེས་པ་དེ་དག་ངེས་པ་ནི་གང་དག་ཏུ་རིང་དུ་བྱ་བ་དེ་ལ་ནི་ཆོས་རྣམས་ཀྱི་སངས་རྒྱས་ཀྱིས་ནི་བདེན་པ་ཉིད་པའི་དོན་སུ་རྟོགས་ཏེ་ཡང་དག་པར་བྱ་བ་ནི་མཁས་པ་དེ་དག་ཏུ་བཅོམ་ལྡན་འདས་ཀྱིས་དེ་སྐད་ཅེས་བྱ་བ་ལ་སོགས་པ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 ་རྣམ་པར་རྒྱལ་བ་ཞེས་བྱ་ཐེག་པ་ཆེན་པོའི་མདོ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཕྱག་འཚལ་ལོ། དེ་སྐད་དུ་བཅོམ་ལྡན་འདས་ཀྱིས་མ་ཐུབ་པ་སངས་རྒྱས་རིམ་པ་མ་ལུས་པ་དང་དགེ་སློང་མ་འདྲེན་པར་དཀའ་བའི་རིགས་ལ་དགེ་སློང་ངེས་པར་འབྱུང་ངེས་པར་ཞུགས་པ་རྣམས་ལ་བྱང་ཆུབ་སེམས་དཔའི་སྤྱོད་པ་ལ་བཀོད་པ་ཐམས་ཅད་ལྷན་ཅིག་ཏུ་ཇི་ལྟར་བྱ་བ་དྲག་ཅེས་བརྩོན། དགེ་སློང་དང་དགེ་སློང་དགེ་བསྙེན་དང་དགེ་བསྙེན་མ་ཇི་ལྟར་བྱ་བ་དེ་ལྟར་བྱ་བ་དྲག་ཅེས་བརྩོན་ནས་རང་བྱུང་གི་སེམས་ལྔ་དང་མཚུངས་པ་ལྔའི་ཡན་ལག་གཅིག་པ་ལྔ་བྱ་བ་ཡིན་ན་གང་ཟག་མེད་ཅིང་ལུས་པོ་པགས་པ་ལྟོ་ཞར་ཞིང་སྐྲ་ཡི་ཁུར་གྱིས་ལུས་པོ་གཡང་ཆེ་དང་ཤིང་ཤིང་གིས་པ། ལག་ན་དྲིལ་བུ་དང་བརྒྱད་ཁྲི་བཞི་སྟོང་ཐབས་ཅིག་པ། ལག་གར་བདུན་པ་དང་ཐབས་ཅིག་པ། བདེ་མཆོག་ནི་རི་ནག་པོ་རྣམས་ནི་རིའི་རྒྱལ་པོ་རི་རབ་ལྟར་དྲང་སྲོང་རྣམས་ནི་ལྷ་མེ་ལྷ་ནི་ལྷ་ལྔ་བཅུ་པོ་རྣམས་ནི་གླང་པོ་ཆེ་རྒྱལ་པོ་མཆེ་བ་དྲུག་པོ་དང་སྲིན་པོ་མེ་ཁྱེར་དང་ཉི་ཟླ་དང་མཚུངས་ཤིང་རྩྭ་ཁ་ཅིག་ ཆར་འབེབས་པ་ནི་རྐྱེན་ཐམས་ཅད་བར་གྱི་ཆར་འབེབས་སོ། དེ་ནས་བཅོམ་ལྡན་འདས་རིན་པོ་ཆེ་ཏོག་ཏིང་ངེ་འཛིན་ཅན་དེ་སེང་གེའི་རྒྱལ་པོས་ཕྱོགས་བཅུར་རྣམ་པར་གཟིགས་སོ། བཅོམ་ལྡན་འདས་ཀྱིས་ཕྱོགས་རྣམས་སུ་བཅོམ་ལྡན་འདས་